པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་རེས་གཟའ་ཉིམ་གི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། མི་འདི་ཚུ་གིས་eDNA་ཟེར་མཐའ་འཁོར་དང་འབྲེལ་བའི་གི་ཚན་རིག་བརྟག་དཔྱད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བའི་གི་ཤུལ་ལུ་མཐའ་འཁོར་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། དེ་འབྲུག་ལུ་eDNA་གི་འཕྲུལ་རིག་འདི་གསརཔ་ཅིག་ཨིན་མི་དང་བསྟུན་ད་ལས་ཕར་ཚན་རིག་མཁས་མཆོག་འདི་ཚུ་གིས་ཐབས་ལམ་འདི་བརྒྱུད་དེ་སྦེ་རི་དྭགས་སེམས་ཅན་འདི་ཚུ་བརྟག་དཔྱད་འབད་ཚུགས་ནི་ཨིན་མས། དེ་གིས་སྦེ་ཐབས་ལམ་འདི་གི་སྐོར་ལས་གོ་བརྡ་སྤེལ་ནི་གི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་ཅིག་གིས་སྦེ་སྤུ་ན་ཁ་གི་མི་སྡེ་འདི་ཚུ་དང་གཅིག་ཁར་ཕྱད་དེ་སྦེ་eDNA་འདི་རི་དྭགས་སེམས་ཅན་ཉམས་སྲུང་འབད་ནི་ནང་ལུ་ཁེ་ཕན་ཡོད་པའི་གི་སྐོར་ལས་བཤདཔ་ཞུ་དོ་ཡོདཔ་ཨིན་པས། ཕུན་ཚོགས་གླིང་ལུ་ཨ་མོ་ཆུ་གི་ལུང་ཤུར་འདི་ཆུ་རུད་ཀྱི་ཉེན་ཁ་འདི་ཚུ་ཉིན་ནུབ་ཟླ་བརྗེ་སྟེ་སྦེ་ལྟ་རྟོག་འབད་ནི་གི་དོན་ལས་ཚད་འཛིན་ཁང་མིག་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་གནད་དོན་དེ་སྤ་རོ་ལུ་སྦེ་ཚོགས་ཡོད་མི་གི་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་མཁས་མཆོག་སྡེ་ཚན་གྱི་ཞལ་འཛོམས་ཐེངས་39་པའི་གི་ནང་ལུ་གྲོས་བསྡུར་འབད་ཡོདཔ་ཨིནམ་ད་ཞལ་འཛོམས་དེ་གཟའ་པ་སངས་ཀྱི་ཚེ་མཇུག་བསྡུ་ནུག། ཉིནམ་གཉིས་ཀྱི་ཞལ་འཛོམས་ནང་ལུ་རྒྱལ་ཁབ་ཀྱི་ཧོངས་ལས་གཙང་ཆུ་འདི་གི་དོན་ལས་ཆུ་རུད་སྔོན་བརྡ་གི་ལམ་ལུགས་འདི་ཚུ་བསྐྱར་ཞིབ་འབད་ཡོདཔ་མ་ཚད་ཤུལ་མའི་ལོ་ཡི་གི་དོན་ལས་ལས་སྣ་འདི་ཚུ་ཆ་འཇོག་འབད་ཡོདཔ་ཨིན་པས། འཕྲུལ་རིག་འདི་ཚུ་གིས་ནང་ཆོས་དར་ཁྱབ་བཏང་ནི་ནང་ལུ་ཁེ་ཕན་ཡོད་མི་དང་བསྟུན་ཏེ་སྦེ་ཁ་ཙ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ནང་ཆོས་འདི་དེང་སང་གི་གནས་སྟངས་དང་མཐུནམ་སྦེ་བཟོ་ནི་གི་དོན་ལས་གྲོས་འཛོམས་ཅིག་ཚོགས་ཡོདཔ་ཨིན་པས། ཏེ་གྲོས་འཛོམས་འདི་ནང་ལུ་དགེ་སློང་དང་ཤེས་ཡོན་མཁས་མཆོག་དེ་ལས་སློབ་ཕྲུག་འདི་ཚུ་གིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་དང་འཁྲིལཝ་ད་ལུ་ད་རེས་ནངས་པའི་གི་འཕྲུལ་རིག་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་དམ་པའི་ཆོས་ཀྱི་བསྟན་པ་དར་ནི་ནང་ལུ་ཁེ་ཕན་སྦོམ་སྦེ་ར་བྱུང་ཟེར་བཤད་ཅི། གྲོས་འཛོམས་དེ་ནང་རྒྱལ་ཁབ་ནང་འཁོད་ལས་བཅའ་མར་གཏོགས་མི་ཚུ་གིས་དེང་སང་དུས་ཀྱི་འགྱུར་བ་དང་བསྟུན་ནང་པའི་ཆོས་ཀྱི་བརྩི་མཐོང་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གྲོས་བསྡུར་ཚུ་འབད་ནུག། ཏེ་གྲོས་འཛོམས་དེ་ནང་གསལ་བཤད་འབད་མི་ཚུ་གིས་ནང་པའི་ཆོས་ཀྱིས་སེམས་ཁམས་དང་མི་སྡེ་ལུ་ཕན་ཐོགས་ཡོདཔ་ལས་འབྲུག་པའི་ལམ་སྲོལ་དང་ངོ་རྟགས་ལུ་མེད་ཐབས་མེདཔ་ཅིག་ཨིན་ཟེར་བཤད་ནུག། ད་རུང་ཁོང་ཆ་ཁྱབ་ཀྱིས་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཚུ་བརྩིས་ཏེ་དེང་སང་གི་འཕྲུལ་རིག་ཚུ་ནང་པའི་ཆོས་ཀྱི་བསྟན་པ་དར་ནི་དང་ཉམས་སྲུང་འབད་ནི་ནང་ཁེ་ཕན་ཡོད་ལུགས་ཚུ་གི་ཐད་ཁར་ཡང་གྲོས་བསྡུར་འབད་ནུག། ད་ད་རེས་ནངས་པ་ང་བཅས་ར་དུས་དང་བསྟུན་ནང་ཆོས་དང་འབྲེལ་བའི་གི་ཏེ་དཔལ་འབྱོར་འདི་ཚུ་ག་དེ་སྦེ་འཛིན་སྐྱོང་འབད་དགོ་ག། ནང་ཆོས་དང་འབྲེལ་བའི་ང་བཅས་ར་གི་མི་ཚེ་འདི་ག་དེ་སྦེ་སྐྱོང་དགོ་ག། ནང་ཆོས་དང་འབྲེལ་བའི་གི་དེ་ལས་ད་ང་བཅས་ར་གི་མི་རིགས་འདི་ག་དེ་སྦེ་བདག་འཛིན་འབད་དགོ་ག། ནང་ཆོས་དང་འབྲེལ་བའི་ང་བཅས་ར་གི་སེམས་ཁམས་འདི་ག་དེ་སྦེ་བདག་འཛིན་འབད་དགོ་ག། ཨ་ནི་ཚུ་གི་སྐོར་ལས་ཏེ་ད་རེས་ང་བཅས་ནཱ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་ང་བཟུམ་ཅིག་འབད་བ་ཅིན་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ། ཏེ་ང་ར་ལུ་ཡོན་ཏན་གསར་པའི་རྒྱ་ཚད་ཅིག་ར་ཐོབ་སྦེ་ཏེ་གནམ་མེད་ས་མེད་སྐལ་བ་བཟང་ཡི། དེ་བཟུམ་སྦེ་ནང་ཆོས་དང་རྫོང་ཁ་གི་བར་ན་འབྲེལ་བ་སྦོམ་སྦེ་ར་ཡོདཔ་ལས་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་ཡང་གྲོས་བསྡུར་ཚུ་འབད་ཡོདཔ་ཨིན་མས། ང་བཅས་ར་འགྲུལ་འཕྲིན་དང་ཕོན་བཟུམ་ཅིག་འབད་རུང་དེ་ལས་ད་མི་སྡེ་གི་ནང་ལུ་ད་ང་བཅས་ར་ཊིཀ་ཊོཀ་ཕེསི་བུཀ་འདི་ཚུ་ཚ་ཆུ་བ་ཚ་ཆུ་ཡོད་ང་ལས་ང་བཅས་ར་མི་སྡེ་གི་སེམས་འདི་མངམ་ཅིག་ཨ་ནི་ནང་ལུ་ཏེ་ད་སྤྲོ་བ་སྐྱེས་ཏེ་འགྱོཝ་མས། ཏེ་མ་པ་དེ་ཚུ་ལུ་བརྟེན་ཞིནམ་ལས་སྦེ་ང་བཅས་ར་གིས་ཉམས་སུ་ལེན་ཤེསཔ་འདྲཝ་ཅིག་འབད་བ་ཅིན་ཏེ་དམ་པའི་ཆོས་ཀྱི་གོ་བརྡ་འདི་ཚུ་ཏེ་ད་དེ་ཚུ་ལས་བརྟེན་ཏེ་ཐོབ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ཕྱིའི་དཔལ་འབྱོར་འདི་མ་བཞགཔ་ཅིག་དེ་ལས་ང་བཅས་ར་གི་ནང་ཆོས་ཀྱི་ལྟ་བ་འདི་མ་ཉམསཔ་ཅིག་སྦེ་ཟུང་འབྲེལ་སྦེ་འགྱོ་ཚུགས་པ་ཅིན་ཏེ་ད་ནང་ཆོས་ཀྱི་ད་གདོང་ལེན་ཟེར་སླབ་སྟེ་འབད་ས་ཅིག་རུང་ར་ཏེ་དེ་ཚུ་གིས་འབད་འགྱོ་ཚུགས་ནི་མས་ཟེར་མནོཝ་མས་ལགས། ཏེ་འགོ་འདྲེན་པ་ཚུ་གིས་སླབ་མི་ནང་གྲོས་འཛོམས་འདི་ཡང་ན་གཞོན་ཚུ་གི་ནང་འཁོད་རྒྱལ་ཡོངས་སྐད་ཡིག་རྫོང་ཁ་ལག་ལེན་འཐབ་མི་འདི་མར་ཕབ་འགྱོ་དོ་ཡོད་མི་ལུ་གདོང་ལེན་འབད་ཐབས་ལུ་ཚོགས་ཅི་ཟེར་ཨིན་མས། ཁོང་ཆ་ཁྱབ་ཀྱིས་འབད་བ་ཅིན་གྲོས་བསྡུར་དང་སློབ་སྟོན་ཚུ་རྫོང་ཁ་ནང་འབད་མི་འདི་གིས་རྫོང་ཁའི་སྐད་ཡིག་ཉམས་གསོ་དང་ནང་ཆོས་ཤེས་ཡོན་སྤེལ་ནི་ནང་ཁེ་ཕན་འབྱུང་འོང་ཟེར་བཤད་ཅི། ང་བཅས་ཀྱི་ནང་ཆོས་ཟེར་རུང་གཙོ་བོ་འདི་ང་བཅས་མཐར་ཐུག་ས་འདི་ག་ཅི་གོ་སྨོ་ཟེར་བ་ཅིན་རྫོང་ཁའི་སྐད་ཡིག་འདི་ར་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ནང་ལུ་ཏེ་རྫོང་ཁ་གི་སློབ་སྦྱོང་འབད་མི་ཏེ་ལེ་ཤ་ཡོད་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་ནང་ཆོས་དང་འབྲེལ་བའི་གི་ཤེས་ཡོན་འདི་ཚུ་ཁོང་ལུ་སྤེལ་ཚུགས་པ་ཅིན་འདི་ཚུ་ཏེ་ནཱ་ལས་ཕར་མཐར་འཁྱོལ་ཏེ་འགྱོ་བའི་སྒང་ལས་ཁོང་འགྱོ་ས་འདི་ག་ར་སློབ་གྲྭ་ནང་འབད་བའི་སྒང་ལས་ཏེ་སློབ་གྲྭ་གིས་ཨ་ལུ་སྟོང་ཕྲག་སྟོང་ཕྲག་ལུ་ཕན་ཐོགས་ནི་གི་གོ་སྐབས་ཏེ་སྦོམ་སྦེ་ར་འདུག་ཟེར། དེ་འབད་ནི་འདི་ང་བཅས་ཀྱིས་ཏེ་དུས་ཅི་འགོ་བཙུགས་སྦེ་སང་ཕོད་ལས་ཨིན་པ་ཅིན་ཏེ་ང་བཅས་ཀྱིས་ལོ་ལྟར་བཞིན་དུ་སློབ་གྲྭ་གི་སློབ་དཔོན་ཚུ་ལུ་གོ་སྐབས་ཕུལ་སྦེ་ང་བཅས་ཀྱིས་ལོ་ལྟར་བཞིན་དུ་འགོ་འདྲེན་འཐབ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ཏེ་འགོ་འདྲེན་འཐབ་མི་ཚུ་གིས་འབད་བ་ཅིན་རྫོང་ཁའི་སྐད་ཡིག་ཉམས་སྲུང་དང་ནང་ཆོས་ཤེས་ཡོན་སྤེལ་ཐབས་ལུ་མ་འོངས་པའི་ནང་དེ་བཟུམ་གྱི་གྲོས་འཛོམས་ཚུ་མང་སུ་སྦེ་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་རུང་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་རྩིས་ནི་ལས་འབད་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་22་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཨ་ལུ་གི་རྩོད་སྟོན་འབད་ནི་དང་ཨ་ལུ་གསར་སྐྱེས་ཕྱི་ཁར་ཕྱི་སྟོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མ་གི་ཆུ་ཚོད་2་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། རྗེ་བཙུན་དང་ང་བཅས་ཨ་ལུ་ཚུ་ཏེ་ག་ར་ནཱ་ཨོསི་ཊྲེ་ལི་ཡ་ལུ་འོང་དགོ་མི་གི་དོན་དག་གཙོ་བོ་འདི་ར་ང་བཅས་ར་འབྲུག་ཕོ་སྐྱེས་དང་ཨམ་སྲུ་ཨ་ལུ་བུ་ཚུ་ཚུ་ཕྱད་པར་འོང་མི་ཟེར། Take care, sir. Thank you very much. བཏུབ་ག་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེག་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེག་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་17884057དང་77764602ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་རིན་པོ་ཆེ་མཆོག་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་འབངས་མི་སེར་ཡོངས་ཀྱི་སྐུ་རིམ་དང་ལྷག་པར་དུ་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་8པའི་ཚེས་20ལས་28ཚུན་གདུང་སེམས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་དགེ་སློང་དང་སྒོམ་ཆེན་ཞལ་གྲངས་40ལྷགཔ་ཅིག་གིས་ཧཱ་བདུད་འཇོམས་མཆོད་ཁང་ནང་ལུ་སྦེ་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་དགུ་པ་འདི་གནང་ནི་དང་28ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་དངོས་གྲུབ་བླང་བའི་དབང་ཞུ་བར་བྱོན་གནང་ཟེར་ཧཱ་ཁྲོས་མ་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13 འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་ཀྱི་ཐོག་ལས་1713130000དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་ཉ་གི་འགྲན་བསྡུར་འགོ་འདྲེན་འཐབ་ནི་ཨིན། དེ་ཡང་འགོ་འདྲེན་འཐབ་ནི་ཨིན་པའི་སྐབས་ཐོག་གི་ཚེས་གྲངས་དང་རྫོང་ཁག་ཚུ་ཡང་སྤྱི་ཟླ་10པའི་སྤྱི་ཚེས་13ལུ་གཞལམ་སྒང་། སྤྱི་ཚེས་15ལུ་གསར་སྤང་། སྤྱི་ཚེས་17ལུ་རྩི་རང་། སྤྱི་ཚེས་19ལུ་དར་དཀར་ན། སྤྱི་ཚེས་21ལུ་དབང་འདུས། སྤྱི་ཚེས་23ལུ་སྤུ་ན་ཁ། སྤྱི་ཚེས་25ལུ་མགར་ས། སྤྱི་ཚེས་27ལུ་ཧཱ། སྤྱི་ཚེས་29ལུ་སྤ་རོ། དེ་ལས་སྤྱི་ཟླ་11པའི་སྤྱི་ཚེས་6ལུ་བུམ་ཐང་། སྤྱི་ཚེས་8ལུ་ལྷུན་རྩེ། སྤྱི་ཚེས་10ལུ་མོང་སྒར། སྤྱི་ཚེས་12ལུ་བཀྲ་ཤིས་གཡང་རྩེ། སྤྱི་ཚེས་14ལུ་བཀྲ་ཤིས་སྒང་། སྤྱི་ཚེས་16ལུ་པདྨ་དགའ་ཚལ། སྤྱི་ཚེས་18ལུ་བསམ་གྲུབ་ལྗོངས་མཁར། སྤྱི་ཚེས་21ལུ་བསམ་རྩེ། དེ་ལས་སྤྱི་ཚེས་22ལུ་ཆུ་ཁ་དང་མཇུག་ར། སྤྱི་ཚེས་24ལུ་ཐིམ་ཕུག་རྫོང་ཁག་ནང་ལུ་སྦེ་འགོ་འདྲེན་འཐབ་ནི་གི་རིམ་པ་བསྒྲིགས་ཏེ་ཡོད་ཟེར་ཞུ་ནི། ཉ་གི་འགྲན་བསྡུར་གྱི་དུས་ཚོད་འདི་ཡང་རྟག་བུ་ར་ཉིནམ་ཆུ་ཚོད་2ལས་འགོ་བཙུགས་ནི་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ལམ་ལུགས་དང་སྒྲིག་གཞི་གནས་ཐོག་ལས་གློག་ཤུགས་སྣུམ་འཁོར་གློག་ནུས་བླུགས་ས་བཟོ་ཐག་ཆོད་ཡི་ཟེར་མས། རྒྱབ་སྐྱོར་ལས་རིམ་འདི་སྤྱི་ལོ་2029མཇུག་མ་བསྡུ་ཚུན་རྐྱངམ་ཅིག་ཨིནམ་ད་ག་དེ་ཅིག་སྦེ་སྒེར་གྱི་མི་ངོམ་ཚུ་གིས་གཞུང་ལས་གྲོགས་རམ་ལེན་ཐོག་ལས་གློག་ནུས་བླུགས་ས་བཟོ་སྐྲུན་འབད་བ་ཅིན་ད་རིམ་བཞིན་དུ་ས་ཁོངས་གཅིག་གི་ནང་ལུ་རྒྱབ་སྐྱོར་གྱི་མ་དངུལ་16,955.26ཐོབ་ནི་ཨིན་རུང་ཞབས་ཏོག་ཚུ་རིན་མེད་སྟོང་པ་སྦེ་ཕུལ་དགོ་ཟེར་མས། ཁ་གསལ་གྱི་དོན་ལུ་unorbu@moit.gov.bt དང་ཚེ་རིང་དོན་གྲུབ་@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་སོའི་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2025ལོའི་ཇོ་མོ་ལྷ་རིའི་དགའ་སྟོན་ཐེངས་11པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་དེ་ནང་ལུ་བཅའ་མར་གཏོགས་པར་མཇལ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་དེ་ལས་རང་ལུ་ཡང་ཐོབ་ནི་གི་ཉེན་ཁ་ལགས། དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་པའི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ཡི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20 ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་ཅིག་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་གནང་ཟེར། ད་ ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁྱད་ཁོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁྱད་ཁོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI འདི་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་། འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས། གཟེར་ནད་ཟེར། སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པ་ཅིན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟེརཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད། ལཱ་འབད་འུ་སྡུག་ནི་མེད། ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ད་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོཔ་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་ཕྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་འདི་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་ བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོངས་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་བཞེད་སྲོལ་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་འགྱོ་ས་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདའ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ར་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེགས་ཟེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་ཡང་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱི་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོ་པ་ཅིག་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་ཕྱདཔ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོག་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་ཡ་པ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེའི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚང་མ་འདི་ནཱ་སྨོ་ལགས། ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ། བཀའ་དྲིན་ཆེ། ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་བའི་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་དོན་དག་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་བའི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་ལགས་སོ། བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13 འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་ཀྱི་ཐོག་ལས་1713130000དང་ www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་ཉ་གི་འགྲན་བསྡུར་འགོ་འདྲེན་འཐབ་ནི་ཨིན། དེ་ཡང་འགོ་འདྲེན་འཐབ་ནི་ཨིན་པའི་སྐབས་ཐོག་གི་ཚེས་གྲངས་དང་རྫོང་ཁག་ཚུ་ཡང་སྤྱི་ཟླ་10པའི་སྤྱི་ཚེས་13ལུ་གཞལམ་སྒང་། སྤྱི་ཚེས་15ལུ་གསར་སྤང་། སྤྱི་ཚེས་17ལུ་རྩི་རང་། སྤྱི་ཚེས་19ལུ་དར་དཀར་ན། སྤྱི་ཚེས་21ལུ་དབང་འདུས། སྤྱི་ཚེས་23ལུ་སྤུ་ན་ཁ། སྤྱི་ཚེས་25ལུ་མགར་ས། སྤྱི་ཚེས་27ལུ་ཧཱ། སྤྱི་ཚེས་29ལུ་སྤ་རོ། དེ་ལས་སྤྱི་ཟླ་11པའི་སྤྱི་ཚེས་6ལུ་བུམ་ཐང་། སྤྱི་ཚེས་8ལུ་ལྷུན་རྩེ། སྤྱི་ཚེས་10ལུ་མོང་སྒར། སྤྱི་ཚེས་12ལུ་བཀྲ་ཤིས་གཡང་རྩེ། སྤྱི་ཚེས་14ལུ་བཀྲ་ཤིས་སྒང་། སྤྱི་ཚེས་16ལུ་པདྨ་དགའ་ཚལ། སྤྱི་ཚེས་18ལུ་བསམ་གྲུབ་ལྗོངས་མཁར། སྤྱི་ཚེས་21ལུ་བསམ་རྩེ། དེ་ལས་སྤྱི་ཚེས་22ལུ་ཆུ་ཁ་དང་མཇུག་ར། སྤྱི་ཚེས་24ལུ་ཐིམ་ཕུག་རྫོང་ཁག་ནང་ལུ་སྦེ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། ཉ་གི་འགྲན་བསྡུར་གྱི་དུས་ཚོད་འདི་ཡང་རྟག་བུ་ར་ཉི་མ་ཆུ་ཚོད་2ལས་འགོ་བཙུགས་ནི་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ལམ་ལུགས་དང་སྒྲིག་གཞི་གནས་ཐོག་ལས་གློག་ཤུགས་སྣུམ་འཁོར་གློག་ནུས་བླུགས་ས་བཟོ་ཐག་ཆོད་ཡི་ཟེར་མས། རྒྱབ་སྐྱོར་ལས་རིམ་འདི་སྤྱི་ལོ་2029མཇུག་མ་བསྡུ་ཚུན་རྐྱངམ་ཅིག་ཨིནམ་ད་ག་དེ་ཅིག་སྦེ་སྒེར་གྱི་མི་ངོམ་ཚུ་གིས་གཞུང་ལས་གྲོགས་རམ་ལེན་ཐོག་ལས་གློག་ནུས་བླུགས་ས་བཟོ་སྐྲུན་འབད་བ་ཅིན་ད་རིམ་བཞིན་དུ་ས་ཁོངས་གཅིག་གི་ནང་ལུ་རྒྱབ་སྐྱོར་གྱི་མ་དངུལ་ 66955དང་ཚག་26ཐོབ་ནི་ཨིན་རུང་ཞབས་ཏོག་ཚུ་རིན་མེད་སྟོང་པ་སྦེ་ཕུལ་དགོ་ཟེར་མས། ཁ་གསལ་གྱི་དོན་ལུ་unorbu@moit.gov.bt དང་ཚེ་རིང་དོན་གྲུབ@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་བསིའི་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2025ལོའི་ཇོ་མོ་ལྷ་རིའི་དགའ་སྟོན་ཐེངས་11པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་དེ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1763དང་171723ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་ལུ་པདྨ་ཐང་གི་རྒྱལ་གཟུགས་དང་དགེ་ལེགས་ཕུག་གི་དཔལ་གཟུགས་འདི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ལྷོད་མི་གི་བདུན་ཕྲག་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ས་རུད་དང་ཆུ་རུད་འདི་ཚུ་ཐོན་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ཟམ་དང་འཁོར་ལམ་དེ་ལས་སྡོད་ཁྱིམ་དང་ས་གཞི་འདི་ཚུ་ལུ་སྟབས་མ་བདེཝ་འདི་ཚུ་ཐོན་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་བསམ་གྲུབ་ལྗོངས་མཁར་ལུ་ཡོད་མི་གི་པདྨ་ཐང་རྒྱལ་སྲུང་ལྟེ་བའི་གི་ནང་ལུ་གཟིགས་ཞིབ་གནང་སྟེ་སྦེ་སྤྱི་ལོ་2025་ལོའི་རྒྱལ་སྲུང་ཤོག་ཐེངས་གཉིས་པའི་གི་ནང་གྲལ་ཁར་གཏོགས་མི་འདི་ཚུ་ལུ་མཇལ་འཕྲད་གནང་ནུག། དེ་ལས་ཉིནམ་ཁམས་ཅིག་ཁར་ལུ་མི་དབང་མངའ་ཞབས་མཆོག་གིས་དགེ་ལེགས་ཕུག་ལུ་དཔལ་སྲུང་སྒོ་འབྱེད་ནང་གྲལ་ཁར་གཏོགས་མི་འདི་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན་མས། ཏེ་དཔལ་གཟུགས་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་དམིགས་བསལ་གྱི་ལས་རིམ་ཅིག་ཨིནམ་ད་ལས་རིམ་འདི་གིས་ན་གཞོན་འདི་ཚུ་གྲལ་གཏོགས་འབད་དེ་སྦེ་ཁྲོམ་ཚོགས་གོང་འཕེལ་གཏང་ནི་ནང་ལུ་གསར་གཏོད་དང་ཐབས་ལམ་འདི་ཚུ་སྟོན་ནི་ཨིན་པས། ཏེ་ལས་རིམ་འདི་གིས་སྦྱོང་བརྡར་དང་བསླབ་སྟོན་དེ་ལས་འགོ་ཁྲིདཔ་གི་རིག་རྩལ་དང་གསར་གཏོད་དེ་བཟུམ་སྦེ་གྲལ་ཁར་གཏོགས་མི་འདི་ཚུ་གི་ནང་འཁོད་ལུ་མཉམ་འབྲེལ་འདི་ཚུ་ཡར་དྲག་གཏང་དོ་ཡོདཔ་ཨིན་པས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་རྒྱལ་ཡོངས་གཙོ་བསྟེན་སྨན་ཁང་གཉིས་ཀྱིས་ཨེ་ཤེ་ཡ་གི་ལས་སྡེ་ཅིག་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ད་རེས་ཐིམ་ཕུག་ལུ་ན་ཟུག་འཇོམས་ནི་གི་ཉིནམ་ཅིག་བརྩི་སྲུང་འབད་ནུག། ཏེ་ད་རེས་སྨན་ཁང་དེ་ནང་ལུ་ནདཔ་160་ལྷགཔ་ཅིག་ལུ་སྨན་བཅོས་ཀྱི་ཞབས་ཏོག་དེ་ཚུ་བྱིན་དོ་ཡོདཔ་ཨིན་པས། ཀརྨ་ལྷ་འབྲུག་གི་ཚེ་འདས་ཨའི་འདི་ཁྲག་གི་ཀེན་སར་ཅིག་ཐོབ་པའི་ཤུལ་ལུ་དྲུང་འཚོ་དང་གསོ་བའི་ལས་བྱེདཔ་འདི་ཚུ་གིས་སྨན་བཅོས་ཀྱི་ཞབས་ཏོག་ཚུ་ག་དེ་དྲག་དྲག་བྱིན་ཏེ་རྒྱབ་སྐྱོར་ཚུ་འབད་ཡི་ཟེར་བཤད་ཅི། པེ་ལི་ཨེ་ཊིབ་ཀེར་ཟེརཝ་ད་འདི་ང་བཅས་ཀྱིས་དགོ་ནི་འདི་ཝརཌ་དགོ་ཡི་པ། ཕར་ཀོལ་ཀ་ཏ་ལུ་ཌོག་ཊར་གྱིས་ད་ནེགསིཊ་པེ་ལི་ཨེ་ཊིབ་ཀེར་ནང་ལུ་ཊེ་རན་སི་ཕར་འབད་དགོ་ཟེརཝ་ད། དེ་འབདཝ་ད་ང་བཅས་ཀྱིས་ནཱ་ཨ་ནི་བཟུམ་གྱི་ཀེར་ཡོད་ཟེར་མ་དགོ་ལགས། པེ་ལི་ཨེ་ཊིབ་ཀེར་འདི་ང་བཅས་ར་ད་ཕེ་མི་ལི་གིས་སྦེ་བྱིན་ནི་གི་ཨིན་ན་ཟེར་དགོ་ཡི་པ་ལགས། སོ་ཨ་ནི་འབདཝ་ད་ནཱ་ང་བཅས་ཀྱི་ནཱ་ཌོག་ཊར་ཀུན་ལེགས་དང་ཏེ་ཁོང་གི་ཊིམ་གྱིས་སྦེ་ཏེ་པེ་ལི་ཨེ་ཊིབ་ཀེར་ཨ་ནི་བཟུམ་ཡོད་ཟེར། ཏེ་སྤྱི་ལོ་2018་ལུ་གཞི་བཙུགས་འབད་བའི་ཤུལ་ན་ཟུག་འཇོམས་ནིའི་སྨན་བཅོས་ཞབས་ཏོག་འདི་གིས་ནདཔ་900་ལྷགཔ་ཅིག་ལུ་ཁེ་ཕན་བྱུང་ཡོདཔ་ད་ཨེ་ཤེ་ཡ་གི་ལས་སྡེ་འདི་གིས་གསོ་བའི་ལས་བྱེདཔ་འདི་ཚུ་ལུ་གཞི་རྟེན་སྦྱོང་བརྡར་ཚུ་ཡང་བྱིན་ནུག། ཏེ་འབྲུག་ལུ་འབད་བ་ཅིན་དེ་བཟུམ་མའི་ཞབས་ཏོག་འདི་ནདཔ་ཁོང་རའི་ཁྱིམ་ནང་ཚུན་ཚོད་ར་བྱིན་དོ་ཡོདཔ་ཨིན་མས། ཏེ་ཨེ་ཤེ་ཡ་པེ་སི་ཕིག་ལུང་ཕྱོགས་ཀྱི་ཐོ་དང་འཁྲིལ་བ་ཅིན་འབྲུག་ལུ་ཞབས་ཏོག་འདི་ད་ལྟོ་འགོ་བཙུགསཔ་ཅིག་འབདཝ་ལས་ཁྱབ་སྤེལ་དང་མི་སྡེ་ནང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་ལཱ་ཚུ་ལེ་ཤ་ཅིག་ར་འབད་དགོཔ་འདུག་ཟེར་ཨིན་མས། At this point, there's a slight gap at the end to make sure ནདཔ་ཚུ་ལུ་ཁོང་རའི་ཁྱིམ་ནང་ལུ་སྦེ་ཞབས་ཏོག་འདི་ཚུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་དགོཔ་འདུག། ཏེ་དེ་ཡང་ཁོང་ཆ་ཁྱབ་ལུ་སྨན་བཅོས་ཀྱི་ཞབས་ཏོག་འདི་ཚུ་ག་དེ་དྲག་དྲག་བྱིན་ཐབས་ལུ་ཨིན། Where they want to be in the last days of their lives. ང་བཅས་ཞབས་ཏོག་འདི་ཚུ་ཁྱིམ་ནང་ཕུལ་ཁོང་ར་གི་སྡོད་ས་གི་ས་གོ་ནང་ལུ་སྨོ་ལགས། ཀམ་ཕོརཊ་ཛོན་ཟེར་ཞུ་མི་སྨོ་ལགས། ཨ་ནི་ནང་ལུ་ག་དེམ་ཅིག་འཚོ་བ་ལེགས་ཤོམ་སྦེ་སྐྱོང་ཚུགས་ཚུགསཔ་ཅིག་ལགས། ཨ་ནི་ད་ནད་གཞི་ཁོ་ལ་རུང་ཕན་མི་གི་སྨན་བཅོས་འདི་ཕུལ་མ་ཚུགས་ཏེ་འབད་རུང་ནད་གཞི་ལས་བརྟེན་མི་གི་མ་བདེཝ་འདི་ཚུ་ག་ར་ང་བཅས་ཀྱིས་སེལ་ཏེ་འདི་རྐྱངམ་ཅིག་མེན་པར་ང་བཅས་ར་གི་སེམས་ཁམས་ཀྱི་ད་སེམས་ཁམས་ཀྱི་ཨི་ཤུ་ཟེར་འདུག་པ་ཏེ་སྨོ་ལགས། འདི་ཚུ་ང་བཅས་ཀྱིས་ད་ཐད་ཀར་དུ་སྦེ་ཨ་ནི་སྦེ་སེལ་ཆ་རོགས་སྦེ་མེན་པར་ང་བཅས་ཀྱིས་ཨ་ནི་མི་ཊི་གེཊ་འབད་ནི་གི་ལགས། ཏེ་དེ་བཟུམ་མའི་གདོང་ལེན་ཚུ་བྱུང་སྟེ་ར་འབད་རུང་སྨན་བཅོས་ཞབས་ཏོག་ཡར་དྲག་བཏང་སྟེ་ས་གནས་ཁག་ལས་ཕར་ཁྱབ་ཚུགསཔ་སྦེ་བཟོ་ནི་གི་དོན་ལས་རྒྱལ་ཁབ་ཀྱི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར་ཚུ་བྱིན་ཏེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ལྷོད་མིའི་བདུན་ཕྲག་ངལ་གསོ་གི་སྐབས་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ས་རུད་དང་ཆུ་རུད་འདི་ཚུ་ཐོན་འོང་མི་འདི་གིས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་ཟམ་དང་འཁོར་ལམ་དེ་ལས་སྡོད་ཁྱིམ་དང་ས་གཞི་འདི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཡོདཔ་ཨིན་པས། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ལུ་སྟབས་མ་བདེཝ་སྦོམ་ཤོས་ར་བསམ་རྩེ་དང་ཆུ་ཁ་དེ་ལས་ཧཱ་དང་དར་དཀར་ན་རྫོང་ཁག་འདི་ཚུ་བརྩིས་ཏེ་སྦེ་ལྷོ་ཕྱོགས་དང་ནུབ་ཕྱོགས་ཀྱི་ལུང་ཕྱོགས་འདི་ཚུ་ནང་ལུ་ཐོན་ནུག་ཟེར་ཨིན་པས། ཕུན་ཚོགས་གླིང་ལུ་ཨ་མོ་ཆུ་གི་ལུང་ཤུར་འདི་ཆུ་རུད་ཀྱི་ཉེན་ཁ་ལུ་ཉིན་ནུབ་ཟླཝ་བརྗེ་སྟེ་སྦེ་ལྟ་རྟོག་འབད་ནི་གི་དོན་ལས་ཚད་འཛིན་ཁང་མིག་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་གནད་དོན་དེ་སྤ་རོ་ལུ་སྦེ་ཚོགས་མི་གི་བྱ་སྒྲོ་གཉིས་ཀྱི་བར་ན་ལུ་མཁས་མཆོག་སྡེ་ཚན་གྱི་ཞལ་འཛོམས་ཐེངས་ 39 པའི་གི་ནང་ལུ་གྲོས་བསྡུར་འབད་ཡོདཔ་ཨིན་པས། ཏེ་ཞལ་འཛོམས་དེ་གཟའ་པ་སངས་ཀྱི་ཚེ་མཇུག་བསྡུ་ནུག། ཉིནམ་གཉིས་ཀྱི་ཞལ་འཛོམས་དེ་ནང་ལུ་རྒྱལ་ཁབ་ཀྱི་ཧོངས་ལས་གཙང་ཆུ་དེ་གི་དོན་ལུ་ཆུ་རིགས་སྔོན་བརྟག་གི་ལམ་ལུགས་དེ་ཚུ་བསྐྱར་ཞིབ་འབད་དོ་ཡོདཔ་མ་ཚད་ཤུལ་མའི་གི་ལོའི་གི་དོན་ལས་ལས་སྣ་གསརཔ་དེ་ཚུ་ཡང་ཆ་འཇོག་འབད་ཡོདཔ་ཨིན་པས། མི་དེ་ཚུ་གིས་eDNA་ཟེར་མཐའ་འཁོར་དང་འབྲེལ་བའི་གི་ཚན་རིག་གི་བརྟག་དཔྱད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བའི་གི་ཤུལ་ལུ་མཐའ་འཁོར་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། དེ་འབྲུག་ལུ་eDNA་གི་འཕྲུལ་རིག་དེ་གསརཔ་ཅིག་ཨིན་མི་དང་བསྟུན་ད་ལས་ཕར་ཚན་རིག་མཁས་མཆོག་དེ་ཚུ་གིས་ཐབས་ལམ་དེ་བརྒྱུད་དེ་སྦེ་རི་དྭགས་སེམས་ཅན་དེ་ཚུ་བརྟག་དཔྱད་འབད་ཚུགས་ནི་ཨིན་པས། དེ་གིས་སྦེ་ཐབས་ལམ་དེ་གི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་ཅིག་གིས་སྦེ་སྤུ་ན་ཁ་གི་མི་སྡེ་དེ་ཚུ་དང་ཕྱད་དེ་སྦེ་eDNA་དེ་རི་དྭགས་ཉམས་སྲུང་འབད་ནི་ནང་ལུ་ཁེ་ཕན་ཡོད་པའི་གི་སྐོར་ལས་བཤདཔ་བྱིན་དོ་ཡོདཔ་ཨིན་པས། དགོན་ཆ་རི་རྒེད་འོག་ཡོ་བུར་སྤྱི་འོག་གི་མི་སེར་ཚུ་གིས་ཆུ་གི་སྤུས་ཚད་བསྡུ་ལེན་འབད་ཐངས་ཀྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ཏེ་རང་བྱུང་ཐོན་སྐྱེད་སློབ་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་མི་ཀརྨ་ཤེས་རབ་ཀྱིས་སླབ་མི་ནང་ད་རེས་ཀྱི་ཆུ་གི་སྤུས་ཚད་བསྡུ་ཐངས་འདི་སྤྱིར་བཏང་གི་སྤུས་ཚད་དང་མི་འདྲ་ཟེར་ཨིན་མས། ད་རེས་ཀརྨ་ཡང་སུའི་ཛར་ལེནཌ་ལུ་མཁས་དབང་གི་ཤེས་ཡོན་སྦྱང་པའི་བསྒང་ར་འདུག། དེ་ཡང་ཁོ་གིས་འབད་བ་ཅིན་སྤུས་ཚད་འདི་ལེགས་ཤོམ་སྦེ་བསྡུ་ནི་གི་དོན་ལས་འཕྲུལ་ཆས་པམཔ་དང་ཊིའུབ་དེ་ལས་ཀེབ་སུལ་དང་མཁྲིས་ཏོག་ཚུ་ལག་ལེན་འཐབ་དགོ་ཟེར་བཤད་ཅི། ཏེ་eDNA་བརྟག་དཔྱད་འབད་ནི་གི་དོན་ལུ་ཆུ་ལག་ལེན་འཐབ་ནི་འདི་ཐབས་ལམ་དྲག་ཤོས་ཅིག་ཨིན་མས། སྤུས་ཚད་འདི་ཀེབ་སུལ་ནང་བསྡུ་ལེན་འབད་ཚར་བའི་ཤུལ་མ་eDNA་འདི་ཉམས་སྲུང་འབད་ནི་གི་དོན་ལས་དམིགས་བསལ་གྱི་རྫས་སྦྱོར་ཅིག་བླུག་དགོཔ་ཨིན་མས། ཏེ་ཀརྨ་ཤེས་རབ་དང་འཁྲིལཝ་ད་སྤུས་ཚད་ཚུ་ལས་གྲུབ་འབྲས་ཚུ་འཛོལ་བ་མེདཔ་སྦེ་ཐོན་ནི་གི་དོན་ལས་བཙོག་པ་ཚུ་བཞུ་བཅུག་ནི་མི་འོང་ཟེར་བཤད་ཅི། དེ་ལས་སྤུས་ཚད་ཚུ་དབྱེ་དཔྱད་འབད་ནི་གི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭའི་ཚན་རིག་བརྟག་དཔྱད་ཁང་ནང་བཏང་དོ་ཡོདཔ་ད་བརྟག་དཔྱད་ཁང་ནང་ལྷོད་པའི་ཤུལ་མ་PCR་ལག་ལེན་འཐབ་སྟེ་སྤུས་ཚད་ཀྱི་གྲོལ་ས་ཡར་སྦེ་བཟོ་དོ་ཡོདཔ་ཨིན་མས། དེ་གི་ཤུལ་ལས་ས་ཁོངས་དེ་ནང་སེམས་ཅན་ག་ཅི་བཟུམ་ཅིག་ར་འཁྱམ་དོ་ཡོདཔ་ཨིན་ན་ཚུ་ངོས་འཛིན་འབད་ནི་གི་དོན་ལས་སྤུས་ཚད་ཚུ་སུའི་ཛར་ལེནཌ་ལུ་བཏང་དོ་ཡོདཔ་ཨིན་མས། མ་གཞི་པར་ཆས་དང་ས་ཁོངས་ཚུ་ནང་བརྟག་ཞིབ་འབད་བའི་སྐབས་དུས་ཚོད་འགོར་དོ་ཡོད་རུང་eDNA་གི་གྲུབ་འབྲས་འདི་འབད་བ་ཅིན་མགྱོགས་སུ་ཅིག་སྦེ་ཐོན་དོ་ཡོདཔ་ཨིན་མས། ད་ང་བཟུམ་ཅིག་འབད་བ་ཅིན་ང་གིས་འབད་ང་ར་གིས་ཨ་ནི་ཐོག་ཁར་ལཱ་འབད་འབད་ལོ་གསུམ་ཡར་སོ་ཡི་ལགས། ད་ལོ་གསུམ་འབདཝ་ད་ལུ་ད་ལྟོ་ཚུན་ཚོད་གྲུབ་འབྲས་འདི་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ལགས། སེམས་ཅན་འབད་རུང་ཚལ་མ་ནང་ཡོད་མི་སེམས་ཅན་མངམ་ར་ཐོན་ཏེ་ཡོད་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་90་དེ་ཅིག་ང་བཅས་ཨ་ནི་ཆུ་ཕིལ་ཊར་རྐྱབ་ད་ལུ་ག་ར་ཐོབ་སྟེ་ཡོད་ཟེར་ཞུ་ནི་ལགས། ད་ལས་ཕར་ཏེ་གལ་སྲིད་ག་དེམ་ཅིག་སྦེ་ད་རུང་ཨ་ནི་ཆུ་བཙག་འབག་འོང་ན་ཟེར་ཨ་ནི་སྦེ་གསུངས་པ་ཅིན་ཏེ་ང་བཅས་ཀྱིས་ཧེ་མ་ད་རེས་ལག་ལེན་འཐབ་འཐབ་འབད་ནི་དེ་གིས་ལོག་ཤུལ་ལས་ད་རུང་ཆུ་བཙག་ཐངས་ག་དེ་སྦེ་ཨིན་ན་ཧ་གོ་ནི་མས་ལགས། ལོག་བཙག་བཀལ་ན་སླབ་པ་ཅིན་འབག་བཀལ་ཚུགས་ནི་མས་ཟེར་ཞུ་ནི་ལགས། ང་བཅས་གཅན་གཟན་བཙག་སྟེ་མི་མཐོང་མས་ཟེར་ཞུ་ནི་ལགས། ད་རུང་གཞུང་གི་ཁ་ཐུག་ལས་ཨ་ནི་སྦེ་འཕྲུལ་ཆས་ལག་ལེན་འཐབ་སྦེ་འབདཝ་ད་འབད་ཞིནམ་ད་ལུ་ང་བཅས་ཀྱིས་མིག་གིས་མ་མཐོང་སྟེ་འབད་དེ་འབད་ཞིནམ་ལས་འཕྲུལ་ཆས་ཀྱི་ཁ་ཐུག་ལས་སྦེ་གསལ་རི་རི་ཆུ་དྭངས་མ་ཉན་གསལ་སྦེ་མཐོང་ནི་དེ་གིས་ང་བཅས་ལུ་ཡང་ཉམས་མྱོང་ཆུང་ཀུ་ཅིག་ཐོབ་ཅི་ཟེར་ཞུ་ནི་ལགས། འདི་དང་འབྲེལ་ཏེ་གིས་སྦེ་འདི་ནང་ལུ་ང་བཅས་ནཱ་རི་མགུ་ལུ་གནས་དེ་ལས་ཡར་ལུ་ནག་ནང་འགྱོ་སའི་གི་མི་བརྒྱ་དང་སྟོང་འགྱོ་བ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ལུ་ཚེ་སྲོག་ལུ་ང་བཅས་ནཱ་ལུ་ཨ་ནི་བཟུམ་ཅིག་ཡོད་སྨ་རེ། གནམ་བྱཱར་འགྱོ་བ་ཅིན་ཨ་ནི་སྦེ་དགུན་འགྱོ་བ་ཅིན་ཨ་ནི་སྦེ་ཨིན་ཟེར་མི་འདི་ང་བཅས་ཀྱིས་ཁོང་ལུ་ཨ་ཙི་རེ་མི་ཕྱེ་འབདཝ་ད་ལུ་ཏེ་ཨ་ཙི་རེ་གོ་བརྡ་སྤྲོད་ལས་སྤེལ་ཚུགས་ནི་གི་གོ་སྐབས་ཡང་སྦོམ་འདུག་ཟེར་ཞུ་ནི་ལགས། འབྲུག་ལུ་eDNA་གི་ཚན་རིག་བརྟག་དཔྱད་ཁང་འགོ་དང་པ་ར་དུས་ཅི་སྤྱི་ཟླ་4་པའི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་སྒོ་ཕྱེ་མི་དང་བསྟུན་རི་དྭགས་སེམས་ཅན་གྱི་དབྱེ་དཔྱད་ཚུ་རྒྱལ་ཁབ་ནང་འཁོད་ནང་ར་འབད་ནི་ནང་ཕན་ཐོགས་ཏེ་འདུག། ཏེ་བརྟག་དཔྱད་ཁང་འདི་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་Bhutan for Life དེ་ལས་འབྲུག་བློ་གཏད་མ་དངུལ་ལས་རྒྱབ་སྐྱོར་ལེན་ཏེ་ETH ཛུ་རིག་གིས་གཞི་བཙུགས་འབད་ནུག། བརྟག་དཔྱད་ཁང་འདི་གིས་གྲུབ་འབྲས་ཚུ་བཏོན་ནི་དང་ཟད་འགྲོ་དང་དུས་ཚོད་ཀྱི་ཁེ་ཕན་གྱིས་མ་དོ་བར་ནང་འཁོད་ཀྱི་ལྕོགས་གྲུབ་གོང་འཕེལ་བཏང་ནི་དང་འབྲུག་དང་ལུང་ཕྱོགས་འདི་ནང་སྐྱེ་ལྡན་རིགས་སྣ་ལྟ་རྟོག་འབད་ནི་ནང་ཡང་ཕན་ཐོགས་ནི་ཨིན་མས། ད་ལྟོ་གི་འབད་བ་ཅིན་ང་བཅས་ད་eDNA སེམ་པཱལ་ཀ་ལེཀཊ་འབད་སྦེ་ཏེ་ལེབ་ནང་ར་འབག་དགོ་ཟེར་ཞུ་ནི་ལགས། ལེབ་ནང་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཕར་CA་ནང་ལུ་College of Natural Resources་ནང་ལུ་འབད་བ་ཅིན་ང་བཅས་ཨེགསི་ཊེག་ཤཱན་དང་PCR་ཟེར་མི་འདི་འབད་ཚུགས་ཟེར་ཞུ་ནི་ལགས། ད་སི་ཀུ་ཨེན་སིང་ཟེར་འབད་ནི་ཡོད་ལགས། ཨ་ནི་སེམས་ཅན་ངོས་འཛིན་འབད་ནི་གི་དོན་ལུ་སི་ཀུ་ཨེན་སིང་། ཨ་ནི་སི་ཀུ་ཨེན་སིང་འདི་ད་ལྟོ་ང་བཅས་ཕྱི་ཁར་ར་བཏང་དོ་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ང་མར་སུའི་ཛར་ལེནཌ་ནང་སྡོད་དེ་མར་ར་འབག་འགྱོ་བས་ལགས། དེ་ལས་མར་ལས་སྦེ་ཀམ་པ་ནི་ནང་བཏང་མི་ལགས། ཀམ་པ་ནི་ནང་ལས་ཧབ་ཏ་གསུམ་ནང་ཁོང་གིས་རི་ཛལཊ་བྱིན་མས་ཟེར་ཞུ་ནི་ལགས། ཞིབ་འཚོལ་འབད་མི་ཚུ་དང་འཁྲིལཝ་ད་དེ་བཟུམ་གྱི་མི་མང་སྦྱོང་བརྡར་ལས་རིམ་ལས་བརྟེན་སེམས་ཅན་ག་ཅི་བཟུམ་ཅིག་ར་འཁྱམ་དོ་ཡོདཔ་ཨིན་ན་དང་མི་སྡེ་ནང་ཉེན་སྲུང་གི་ཐབས་ལམ་ཚུ་བཏོན་ནི་ནང་ཕན་ཐོགས་ཟེར་བཤད་ཅི། དེ་བཟུམ་སྦེ་ས་གནས་ཀྱི་མི་སེར་ཚུ་ལུ་སྤུས་ཚད་བསྡུ་ལེན་འབད་ཐངས་ཚུ་ཡང་སྟོན་བྱིན་ཚུགས་ཟེར་ཨིན་མས། དེ་དང་གཅིག་ཁར་ཀརྨ་གིས་དེ་བཟུམ་གྱི་སྦྱོང་བརྡར་ཚུ་ག་ས་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཕྲུལ་རིག་འདི་ཚུ་གིས་ནང་ཆོས་དར་ཁྱབ་གཏང་ནི་ནང་ལུ་ཁེ་ཕན་ཡོད་མི་དང་བསྟུན་ཏེ་སྦེ་ཁ་ཙ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ནང་ཆོས་འདི་དེང་སང་གི་གནས་སྟངས་དང་མཐུནམ་སྦེ་བཟོ་ནི་གི་དོན་ལས་གྲོས་འཛོམས་ཅིག་ཚོགས་ཡོདཔ་ཨིན་པས། ཏེ་གྲོས་འཛོམས་འདི་ནང་ལུ་དགེ་སློང་དང་ཤེས་ཡོན་མཁས་མཆོག་དེ་ལས་སློབ་ཕྲུག་འདི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་དང་འཁྲིལཝ་ད་ལུ་ད་རེས་ནངས་པའི་གི་འཕྲུལ་རིག་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་དམ་པའི་ཆོས་ཀྱི་བསྟན་པ་དར་ནི་ནང་ལུ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར་བཤད་ཅི། གྲོས་འཛོམས་དེ་ནང་རྒྱལ་ཁབ་ནང་འཁོད་ལས་བཅའ་མར་གཏོགས་མི་ཚུ་གིས་དེང་སང་དུས་ཀྱི་འགྱུར་བ་དང་བསྟུན་ནང་པའི་ཆོས་ཀྱི་བརྩི་མཐོང་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གྲོས་བསྡུར་ཚུ་འབད་ནུག། ཏེ་གྲོས་འཛོམས་དེ་ནང་གསལ་བཤད་འབད་མི་ཚུ་གིས་ནང་པའི་ཆོས་ཀྱིས་སེམས་ཁམས་དང་མི་སྡེ་ལུ་ཕན་ཐོགས་ཡོདཔ་ལས་འབྲུག་པའི་ལམ་སྲོལ་དང་ངོ་རྟགས་ལུ་མེད་ཐབས་མེདཔ་ཅིག་ཨིན་ཟེར་བཤད་ནུག། ད་རུང་ཁོང་ཆ་ཁྱབ་ཀྱིས་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཚུ་བརྩིས་ཏེ་དེང་སང་གི་འཕྲུལ་རིག་ཚུ་ནང་པའི་ཆོས་ཀྱི་བསྟན་པ་དར་ནི་དང་ཉམས་སྲུང་འབད་ནི་ནང་ཁེ་ཕན་ཡོད་ལུགས་ཚུ་གི་ཐད་ཁར་ཡང་གྲོས་བསྡུར་འབད་ནུག། ད་ད་རེས་ནངས་པ་ང་བཅས་ར་དུས་དང་བསྟུན་ནང་ཆོས་དང་འབྲེལ་བའི་གི་ཏེ་དཔལ་འབྱོར་འདི་ཚུ་ག་དེ་སྦེ་འཛིན་སྐྱོང་འབད་དགོ་ག། ནང་ཆོས་དང་འབྲེལ་བའི་ང་བཅས་ར་གི་མི་ཚེ་འདི་ག་དེ་སྦེ་སྐྱོང་དགོ་ག། ནང་ཆོས་དང་འབྲེལ་བའི་གི་ཏེ་ནཱ་ད་ང་བཅས་ར་གི་མི་རིགས་འདི་ག་དེ་སྦེ་བདག་འཛིན་འབད་དགོ་ག། ནང་ཆོས་དང་འབྲེལ་བའི་ང་བཅས་ར་གི་སེམས་ཁམས་འདི་ག་དེ་སྦེ་བདག་འཛིན་འབད་དགོ་ག། ཨ་ནི་ཚུ་གི་སྐོར་ལས་ཏེ་ད་རེས་ང་བཅས་ནཱ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་ང་བཟུམ་ཅིག་འབད་བ་ཅིན་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ། ཏེ་ང་ར་ལུ་ཡོན་ཏན་གསར་པའི་རྒྱ་ཚད་ཅིག་ར་ཐོབ་སྦེ་ཏེ་གནམ་མེད་ས་མེད་སྐལ་བ་བཟང་ཡི། དེ་བཟུམ་སྦེ་ནང་ཆོས་དང་རྫོང་ཁ་གི་བར་ན་འབྲེལ་བ་སྦོམ་སྦེ་ར་ཡོདཔ་ལས་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་ཡང་གྲོས་བསྡུར་ཚུ་འབད་ཡོདཔ་ཨིན་མས། ང་བཅས་ར་འགྲུལ་འཕྲིན་དང་ཕོན་བཟུམ་ཅིག་འབད་རུང་དེ་ལས་ད་མི་སྡེ་གི་ནང་ལུ་ད་ང་བཅས་ར་ཊིཀ་ཊོཀ་ཕེསི་བུཀ་འདི་ཚུ་ཚ་ཆུ་བ་ཚ་ཆུ་ཡོད་ང་ལས་ང་བཅས་ར་མི་སྡེ་གི་སེམས་འདི་མངམ་ཅིག་ཨ་ནི་ནང་ལུ་ཏེ་ད་སྤྲོ་བ་སྐྱེས་ཏེ་འགྱོཝ་མས། ཏེ་མ་པ་དེ་ཚུ་ལུ་བརྟེན་ཞིནམ་ལས་སྦེ་ང་བཅས་ར་གིས་ཉམས་སུ་ལེན་ཤེསཔ་འདྲཝ་ཅིག་འབད་བ་ཅིན་ཏེ་དམ་པའི་ཆོས་ཀྱི་གོ་བརྡ་འདི་ཚུ་ཏེ་ད་དེ་ཚུ་ལས་བརྟེན་ཏེ་ཐོབ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ཕྱིའི་དཔལ་འབྱོར་འདི་མ་བཞགཔ་ཅིག་དེ་ལས་ང་བཅས་ར་གི་ནང་ཆོས་ཀྱི་ལྟ་བ་འདི་མ་ཉམསཔ་ཅིག་སྦེ་ཟུང་འབྲེལ་སྦེ་འགྱོ་ཚུགས་པ་ཅིན་ཏེ་ད་ནང་ཆོས་ཀྱི་ད་གདོང་ལེན་ཟེར་སླབ་སྟེ་འབད་ས་ཅི་རུང་ར་ཏེ་དེ་ཚུ་གིས་འབད་འགྱོ་ཚུགས་ནི་མས་ཟེར་མནོཝ་མས་ལགས། ཏེ་འགོ་འདྲེན་པ་ཚུ་གིས་སླབ་མི་ནང་གྲོས་འཛོམས་འདི་ཡང་ན་གཞོན་ཚུ་གི་ནང་འཁོད་རྒྱལ་ཡོངས་སྐད་ཡིག་རྫོང་ཁ་ལག་ལེན་འཐབ་མི་འདི་མར་ཕབ་འགྱོ་དོ་ཡོད་མི་ལུ་གདོང་ལེན་འབད་ཐབས་ལུ་ཚོགས་ཅི་ཟེར་ཨིན་མས། ཁོང་ཆ་ཁྱབ་ཀྱིས་འབད་བ་ཅིན་གྲོས་བསྡུར་དང་སློབ་སྟོན་ཚུ་རྫོང་ཁ་ནང་འབད་མི་འདི་གིས་རྫོང་ཁའི་སྐད་ཡིག་ཉམས་གསོ་དང་ནང་ཆོས་ཤེས་ཡོན་སྤེལ་ནི་ནང་ཁེ་ཕན་འབྱུང་འོང་ཟེར་བཤད་ཅི། ང་བཅས་ཀྱི་ནང་ཆོས་ཟེར་རུང་གཙོ་བོ་འདི་ང་བཅས་མཐར་ཐུག་ས་འདི་ག་ཅི་སྨོ་ཟེར་བ་ཅིན་རྫོང་ཁའི་སྐད་ཡིག་འདི་ར་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ནཱ་ལུ་ཏེ་རྫོང་ཁ་གི་སློབ་སྦྱོང་འབད་མི་ཏེ་ལེ་ཤ་ཡོད་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་ནང་ཆོས་དང་འབྲེལ་བའི་གི་ཤེས་ཡོན་འདི་ཚུ་ཁོང་ལུ་སྤེལ་ཚུགས་པ་ཅིན་འདི་ཚུ་ཏེ་ནཱ་ལས་ཕར་མཐར་འཁྱོལ་ཏེ་འགྱོ་བའི་སྒང་ལས་ཁོང་འགྱོ་ས་འདི་ག་ར་སློབ་གྲྭ་ནང་འབད་བའི་སྒང་ལས་ཏེ་སློབ་གྲྭ་གིས་ཨ་ལུ་སྟོང་ཕྲག་སྟོང་ཕྲག་ལུ་ཕན་ཐོགས་ནི་གི་གོ་སྐབས་ཏེ་སྦོམ་སྦེ་ར་འདུག་ཟེར། དེ་འབད་ནི་འདི་ང་བཅས་ཀྱིས་ཏེ་དུས་ཅི་འགོ་བཙུགས་སྦེ་སང་ཕོད་ལས་ཨིན་པ་ཅིན་ཏེ་ང་བཅས་ཀྱིས་ལོ་ལྟར་བཞིན་དུ་སློབ་གྲྭ་གི་སློབ་དཔོན་ཚུ་ལུ་གོ་སྐབས་ཕུལ་སྦེ་ང་བཅས་ཀྱིས་ལོ་ལྟར་བཞིན་དུ་འགོ་འདྲེན་འཐབ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ཏེ་འགོ་འདྲེན་འཐབ་མི་ཚུ་གིས་འབད་བ་ཅིན་རྫོང་ཁའི་སྐད་ཡིག་ཉམས་སྲུང་དང་ནང་ཆོས་ཤེས་ཡོན་སྤེལ་ཐབས་ལུ་མ་འོངས་པའི་ནང་དེ་བཟུམ་གྱི་གྲོས་འཛོམས་ཚུ་མང་སུ་སྦེ་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་ལུ་པདྨ་ཐང་གི་རྒྱལ་གསུམ་དང་དགེ་ལེགས་ཕུག་གི་དཔལ་གསུམ་འདི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ལྷོད་མེད་ཀྱི་བདུན་ཕྲག་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ས་རུད་དང་ཆུ་རུད་འདི་ཚུ་ཐོན་འོང་མི་འདི་གིས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ཟམ་དང་འཁོར་ལམ་དེ་ལས་སྡོད་ཁྱིམ་དང་ས་གཞི་འདི་ཚུ་ལུ་སྟབས་མ་བདེཝ་འདི་ཚུ་ཐོན་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུངས་ནི་བཟུམ་ཅིག་ཡོདཔ་ཨིན་རུང་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་ཚད་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་རྟེན་འབྲེལ་འབད་ནི་ལམ་འགྲུལ་འབད་ནི་དང་ཚོང་ལས་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་ གཞན་རིག་གནས་ཡིག་ཚད་ལྷབ་ནི་དང་གོ་གནས་གསརཔ་བཀོད་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི། སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ཨ་ལུ་གི་རྩོད་དོན་འབད་ནི་དང་ཨ་ལོ་གསར་སྐྱེས་ཕྱིར་ཐོན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མ་གི་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྗེ་བཙུན་དང་ང་བཅས་ཨ་ལུ་ཚུ་ཏེ་ག་ར་ནཱ་ཨོསི་ཊྲེ་ལི་ཡ་ལུ་འོང་དགོ་མི་གི་དོན་དག་གཙོ་བོ་འདི་ར་ང་བཅས་ར་འབྲུག་ཕོ་སྐྱེས་དང་ཨམ་སྲུ་ཨ་ལུ་བུ་ཚུ་ཚུ་ཁྱབ་འོང་མི་ས། Take care, sir. Thank you very much. བཏུབ་ག་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2323600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་10གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་17884057 དང་77764602ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569 ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་ སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་8:30 ལས་ཕྱི་རུ་ཆུ་ཚོད་7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18 ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13 གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་རིན་པོ་ཆེ་མཆོག་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་འབངས་མི་སེར་ཡོངས་ཀྱི་སྐུ་རིམ་དང་ལྷག་པར་དུ་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་8 པའི་ཚེས་20 ལས་28 ཚུན་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་དགེ་སློང་དང་སྒོམ་ཆེན་ཞལ་གྲངས་40 ལྷགཔ་ཅིག་གིས་ཧཱ་བདུད་འཇོམས་མཆོད་ཁང་ནང་ལུ་སྦེ་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་དགུ་པ་འདི་གནང་ནི་དང་28 ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་ནི་དང་དངོས་གྲུབ་བླང་བའི་དབང་ཞུ་བར་བྱོན་གནང་ཟེར་ཧཱ་ཁྲོས་མ་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཆ་ལི་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་རྒེད་འོག་གི་གནས་སྟངས་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་ད་འཆར་དངུལ་གུ་ཏེ་རྒེད་འོག་གི་ཁ་ཐུག་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ཏེ་ག་ཅི་ར་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་ཚུ་འབད་དེ་གིས་སྦེ་ཏེ་ལས་རིམ་འདི་ཚུ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ཆ་ལི་རྒེད་འོག་གི་རྒཔོ་ཏེ་བཀྲ་ཤིས་དོན་གྲུབ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་ད་རྒཔོ་ལུ་དང་པ་ར་དྲི་བ་ཟེར་བ་འདི་ཞུ་དགོ་པས་ལགས། ཏེ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་ཚད་ནང་ལུ་རྒེད་འོག་གི་གནས་སྟངས་ཅིག་ལགས། ད་རྒེད་འོག་གི་གནས་སྟངས་ཟེར་ད་ལུ་འདི་ནང་ལུ་ད་རྒེད་འོག་ནང་ལུ་ང་བཅས་ར་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་དེ་ལས་ལམ་འཐུང་ཆུ་གློག་མེ་འདི་ཚུ་ད་འདི་ཚུ་གི་མཐུན་རྐྱེན་ཚུ་ཏེ་ནཱ་རྒེད་འོག་གི་གནས་སྟངས་ནང་ལུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར་ད་ ནཱ་གི་འགོ་འདྲེན་ཐོག་ལས་སྦེ་ད་འབྲུག་རྒྱང་བསྒྲགས་ལས་འཛིན་གྱིས་ད་རེས་ང་བཅས་ནཱ་ལུ་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་གསུང་མི་འདི་གུ་ཞུ་བ་ཅིན་ད་ང་བཅས་ཆ་ལི་རྒེད་འོག་འདི་ནང་ལུ་འབད་བ་ཅིན་ད་ཧ་ལམ་ཁྱིམ་གུང་པ་འབད་བ་ཅིན་272དེ་ཅིག། ཏེ་འདི་ནང་དུ་ཉིད་ལས་དོ་རུང་གུང་པ་གུང་སྟོང་རྩིས་རྐྱབ་སྟེ་འབད་བ་ཅིན་ད་ཧ་ལམ་312དེ་ཅིག་འདུག་ཟེར་ཞུ་ནི་ཨིན་ལགས། འདི་ནང་ལུ་ད་མི་རློབས་ཀྱི་རྩིས་ལས་འབད་བ་ཅིན་ད་མི་རློབས་མི་རྩིས་ཐོ་ཡིག་དང་འཁྲིལ་ཏེ་གིས་འབད་བ་ཅིན་ད་2400ལྷགཔ་ཅིག་འདུག་ཟེར། ཨིན་རུང་ད་ང་བཅས་ན་ཧིང་གི་ལོ་ནང་ལུ་ད་ང་བཅས་ནཱ་གཡུས་ཁ་ངོ་མ་སྡོད་མི་ག་དེམ་ཅིག་འདུག་ག་རྩིས་རྐྱབ་བལྟཝ་ད་ལུ་ཧ་ལམ་ཅིག་སྟོང་ཕྲག་ལངམ་མ་ལངམ་ཅིག་ར་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ཐོག་ཁ་ལུ་ང་བཅས་ཆ་ལི་རྒེད་འོག་འདི་ད་མོང་སྒར་རྫོང་ཁག་ལས་ཐག་ཉེ་ཤོས་ཅིག་སྦེ་འབདཝ་ད་ལུ་ད་མཐུན་རྐྱེན་གྱི་ཐད་ལས་འབད་རུང་ད་གཞན་མི་རྒེད་འོག་ལས་མ་ལྕོགས་ཅིག་ག་ར་ཆ་ཚང་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ད་སློབ་གྲྭ་ད་ཡོད་རུང་མེད་རུང་ང་བཅས་སློབ་གྲྭ་གཅིག་ལས་བརྒལ་མེད། དེ་ཡང་ད་སློབ་རིམ་ཆུང་བ་སློབ་རིམ་ཆུང་བའི་གི་ནང་ལུ་སློབ་ཕྲུག་འབད་བ་ཅིན་161དེ་ཅིག། ཏེ་སློབ་དཔོན་ད་དེ་ཚུ་ག་ར་ད་ལྷམ་ཚངམ་སྦེ་ར་ཡོད་ཟེར། དེ་ལས་ཅིག་ད་ང་བཅས་གསོ་བའི་གི་ཐད་ལས་འབད་དེ་ར་འབད་རུང་ད་གསོ་བའི་གི་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་ར་ཡོད། དེ་གུ་ལས་བྱེདཔ་འདི་ཚུ་ཡང་ཆ་ཚང་སྦེ་ར་ཡོད། དེ་ནི་ནང་ལུ་ད་རུང་རང་བཞིན་ལས་བྱུང་ཐོན་སྐྱེད་ཀྱི་ད་འགོ་དཔོན་དང་འདི་ཚུ་ད་ག་ར་ཆ་ཚང་། ཏེ་ཨ་ནི་འབད་ནི་འདི་ང་བཅས་རྒེད་འོག་ནང་ལུ་ལཱ་འབད་རུང་སྟབས་བདེ་ཏོག་ཏོ་ཅིག་སྦེ་ད་ཡོད་ཟེར་ཞུ་ནི་ཨིན་ལགས། ལགས་ལགས་བླམ་ཟེར་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ཏེ་ད་རིས་ནཱ་ཆ་ལི་རྒེད་འོག་གི་ད་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ག་ཅི་ར་ཚང་མ་ཚངམ་འདི་ཚུ་ག་ཅི་སྦེ་ན་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་དང་ཞག་ཏེ་ང་བཅས་ར་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གྲོས་གཞི་ཅིག་ག་ཅི་ཐོན་ཏེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་གསར་སྒྲུབ་མ་དངུལ་འདི་ནང་ལུ་ག་དེམ་ཅིག་ཏེ་རང་རང་སོ་སོ་རྒེད་འོག་གིས་ཏེ་ག་དེམ་ཅིག་ལག་ལེན་འཐབ་ནུག་ག་འདི་ཚུ་ཁྱད་དེ་གི་སྦེ་འདུག་ཟེར་ཞུ་ནི་ལགས། ད་དེ་བ་ང་བཅས་ར་རྩིས་ལོ་2024དང་25གི་ཏེ་འཆར་དངུལ་འདི་མས་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་ཆ་ལི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་བརྒྱ་ཆ་47དེ་ཅིག་ཏེ་ལག་ལེན་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བརྒྱ་ཆ་53དེ་ཅིག་ལག་ལེན་འཐབ་མ་ཚུགས་པར་ད་འདི་ནང་ལུ་དེ་སྦེ་ཁྱད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ད་ལག་ལེན་འཐབ་མ་ཚུགསཔ་ཨིན་ན། ཨ་ནི་གི་གནད་དོན་འདི་ད་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་རྫོང་ཁག་ཚོགས་འདུ་གི་རྫོང་ཁག་བདག་སྐྱོང་གིས་སྦེ་རྫོང་ཁག་ཚོགས་འདུ་ལུ་ད་འཆར་དངུལ་གྱི་ད་སྙན་ཞུ་འདི་ཚུ་ཕུལ་བའི་སྐབས་ཀྱི་གྲུབ་འབྲས་ཨིན་པས་ཟེར་ཞུ་ནི་ཨིན་ལགས། ད་རྫོང་ཁག་ཚོགས་འདུ་ལུ་རྫོང་ཁག་ཚོགས་འདུ་རྫོང་ཁག་བདག་སྐྱོང་གིས་སྦེ་དེ་སྦེ་ཕུལ་སོ་ཡོད་ཟེར་ཞུ་ནི་ཨིན། ད་དེ་ཨིན་ད་དང་ཞག་ཨིན་ད་གསུམ་པ་སྐོར་ཆ་ཅིག་ཁར་ཨིན་པས་ཟེར། གསུམ་པ་ཏ་རིག་བརྒྱད་དང་དགུ་དེ་ཅིག་ཁར་གྱི་རྩིས་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་འབད་བ་ཅིན་ཏེ་ང་བཅས་རྒེད་འོག་17གྱི་གྲས་ལས་ད་མ་དངུལ་ཟད་འགྲོ་བཏང་མི་གི་ད་མཐོ་ཤོས་ཨང་གསུམ་པ་ཆ་ལི་རྒེད་འོག་ཅིག་ཨིནམ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨང་གསུམ་པ་ཨིན་དེ་ར་འབད་རུང་བརྒྱ་ཆ་གི་ཐད་ལས་འབད་བ་ཅིན་47ལས་མིན་འདུག་ཟེར། 53དེ་ཅིག་ཏེ་ལག་ལེན་མ་འཐབ་པར་དེ་སྦེ་ལུས་སོཔ་ཨིན་ན་ཟེར་བ་ཅིན་ད་ང་བཅས་ལཱ་འདི་ཚུ་འདི་ད་དེ་སྦེ་ངོ་མ་སྦེ་འབད་ན་བལྟ་བ་ཅིན་འདི་ལཱ་ག་ར་མཇུག་བསྡུ་ད་ཡི་ཟེར་ཞུ་ནི་ཨིན་ལགས། ད་ཧ་ལམ་ཨིན་ཟླ་བཞི་པ་ལྔ་པ་དྲུག་པ་ད་ཧ་ལམ་གོང་འཕེལ་གྱི་ལཱ་འཆར་དངུལ་དང་འབྲེལ་བའི་གི་ལཱ་འདི་ཚུ་འདི་ཧ་ལམ་ཅིག་རྫོགས་ར་རྫོགས་སོ་ཡི་ཟེར་ཞུ་ནི་ཨིན། ད་སྐྱིད་ཏོག་ཏོ་ཙམ་ཅིག་སྦེ་ཨིན་ཟེར། ད་ཨིན་རུང་དེ་ཚེ་སྐབས་ཅིག་ཁར་དེ་སྦེ་ད་ཐོན་གནས་འདི་དེ་སྦེ་ཐོན་དགོ་མི་འདི་ང་བཅས་སོ་ནམ་ཞིང་ལམ་དང་འདི་ཚུ་ལཱ་འདི་ཚུ་འབད་བའི་སྒང་ཡོད། ཏེ་ཁག་འབགཔ་ཚུ་གིས་ཏེ་ཁོང་ར་ལཱ་མཇུག་བསྡུ་སོང་རུང་ཏེ་མ་དངུལ་འདི་ཚུ་ཁོང་གིས་བིལ་རྩིས་འདི་ཚུ་ཁོང་རྐྱབ་ནི་མེད་པ་ལས་བརྟེན་ཏེ་གིས་སྦེ་ཏེ་ལུས་སོཔ་ཅིག་ལུས་སོཔ་མ་གཏོགས་ཏེ་ཨིན་ཟླ་གསུམ་པ་མཇུག་བསྡུ་ཁམས་ཅིག་ལུ་ཏེ་ང་བཅས་མ་དངུལ་ཡོད་ཚད་ཅིག་ག་ར་རྫོགས་སྦེ་སྦེ་ད་ཧ་ལམ་ལཱ་ཡོད་ལཱ་མེདཔ་བཟུམ་ཅིག་ར་ཐལ་སོ་ཡི་ཟེར་ཞུ། ལགས་སོ་ལགས་སོ། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒེད་འོག་གི་གནས་ཚད་ནང་ལུ་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དེ་གི་སྦེ་དེ་སྦེ་ཞུ་རུང་ད་རྒེད་འོག་ནང་ལུ་ ཕྱག་ལཱ་མཛད་ནི་ཨིནམ་ལས་བརྟེན་ཏེ་གིས་སྦེ་སྤྱིར་བཏང་མི་སེར་འདི་ཚུ་ལས་སྦེ་འོང་དགོ་པས་ལགས། གཙོ་རིམ་འདི་ཚུ་གི་དོན་ལས། ད་ཨ་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་རེ་ད་གཙོ་རིམ་སྒྲིག་ནི་གི་ནང་ལུ་ཕྱག་ལཱ་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ད་རྒེད་འོག་ནང་ལུ་ད་ཐག་བཅད་ས་གི་འདུས་ཚོགས་མཐོ་ཤོས་ཅིག་ད་རྒེད་འོག་ཚོགས་སྡེ་ཨིན་ཟེར་ཨིན་པས་ཟེར་ཞུ་ནི་ཨིན་ལགས། ད་རྒེད་འོག་ཚོགས་སྡེ་ཨིན་ཏེ་ར་འབད་རུང་རྒེད་འོག་ཚོགས་སྡེ་ཚོགས་ནི་གི་རིམ་པ་ལས་འབད་བ་ཅིན་ད་ང་བཅས་དང་པ་ར་སྤྱི་འོག་གི་ཚོགས་པ་གིས་འགོ་འདྲེན་འཐབ་སྟེ་གིས་སྦེ་མི་སེར་དང་གཅིག་ཁར་ཏེ་གྲོས་བསྟུན་འབད་ར་འབད་དགོ་ཟེར་ཞུ་ནི་ཨིན་ལགས། གནད་དོན་ག་ཅི་གི་ཐད་ལས་ར་འབད་དགོ་པའི་ཁར་ལུ་ལྷག་པར་དུ་འཆར་གཞི་གི་ལས་སྣ་འདི་ཚུ་གི་ཐོག་ལུ་འདི་ངེས་པར་དུ་ར་ད་སྤྱི་འོག་དང་གཅིག་ཁར་གྲོས་བསྟུན་འབད་དགོ་ཟེར་ཞུ་ནི་ཨིན་ལགས། ད་སྤྱི་འོག་ནང་ལུ་གྲོས་བསྟུན་འབད་ཞིནམ་ད་ལས་རྐྱངམ་ཅིག་རྒེད་འོག་ཚོགས་སྡེ་གིས་སྦེ་ད་ཐག་བཅད་པས་ཟེར་ཞུ་ནི་ཨིན། ད་དེ་རུང་སྤྱི་འོག་ལས་ག་ལྷོད་ཚད་ཅིག་འདི་རྒེད་འོག་ཚོགས་སྡེ་ནང་ལུ་ད་མི་སེར་གྱི་དགོས་མཁོ་ཨིན་པས་མི་སེར་གྱི་ཞུ་བ་འབད་མི་ཨིན་པས་ཟེར་མི་ཅིག་འདི་ཡོད་ག་ར་ཆ་འཇོག་འདི་ད་འབད་ཚུགས་པར་ལཱ་ཁག་ཡོད་ཟེར། ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་མ་དངུལ་འདི་ཚུ་ལས་རག་ལས་དགོ་པས། གཞུང་གི་སྲིད་བྱུས་དང་འདི་ཚུ་ལས་རག་ལས་དགོ་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ད་ཡོད་ཚད་ཅིག་འདི་ཐག་བཅད་པ་ལུ་ལཱ་ཁག་འདུག་ཟེར། ཨིན་རུང་ཡང་ད་ན་ཧིང་གི་རྩིས་ལོ་ལས་འགོ་བཙུགས་ཏེ་གིས་སྦེ་ང་བཅས་ཆ་ལི་རྒེད་འོག་ནང་ལུ་མ་འདྲཝ་ཅིག་ག་ཅི་སྦེ་ག་དེ་སྦེ་འབད་དགོ་ཟེར་བ་ཅིན་ད་རྒེད་འོག་གི་གནང་སྦྱིན་འདི་བགོ་བཤའ་རྐྱབ་ད་ལུ་ད་སྔོན་མ་གི་འདི་ཚུ་གིས་ག་དེ་སྦེ་ཡར་སོ་ཡི་ག་ང་གིས་ཞུ་ནི་མིན་འདུག། ད་སྔོན་མ་ང་ར་གིས་འབད་དེ་ར་འབད་རུང་ཁྲལ་ཁྲལ་འདི་ད་ཧ་ལམ་འདྲ་མཉམ་ཡར་སོངམ་བཟུམ་ཅིག་མཐོངམ་མས་ལགས། ལགས། དེ་འབདཝ་ད་ལུ་ད་ནཱ་ཏེ་སྦེ་ར་མནོ་བསམ་བཏང་པ་ཅིན་ད་རུང་འདྲ་མཉམ་ཅིག་མ་འགྱོཝ་བཟུམ་ཅིག་དྲང་བདེན་ཅིག་མ་འགྱོཝ་བཟུམ་ཅིག་སྦེ་མཇལཝ་མས། འདི་ག་ཅི་སྨོ་ཟེར་བ་ཅིན་རྒེད་འོག་ཚོགས་སྡེ་གིས་ཐག་བཅད་སྦེ་འབདཝ་ད་ལུ་ཁྲལ་ཁྲལ་འདི་མི་སེར་སྤྱི་འོག་གི་མང་ཉུང་དང་འཁྲིལ་ཏེ་གིས་སྦེ་མ་དངུལ་འདི་ཚུ་ཐོབ་ཚད་འདི་ར་ཨ་ཙི་ཅིག་མ་འགྱོཝ་བཟུམ་སྦེ་མཇལཝ་མས་ཟེར། ད་ན་ཧིང་ལས་འགོ་བཙུགས་ཏེ་གིས་སྦེ་ག་དེ་སྦེ་འབད་དགོ་ཟེར་བ་ཅིན་སྤྱི་འོག་ཆུང་ཀུ་ལུ་མ་དངུལ་ཆུང་ཀུ། ཏེ་སྤྱི་འོག་སྦོམ་ལུ་མ་དངུལ་སྦོམ་སྦེ་ད་ང་བཅས་བརྒྱ་ཆ་ལས་ཕབ་སྟེ་གིས་སྦེ་ཨ་ནི་སྦེ་ཅིག་བགོ་བཀྲམ་འབད་ཡི་ཟེར། དེ་ཡང་ག་ཅི་ལས་བརྟེན་ཏེ་གིས་སྦེ་འབད་དགོཔ་སྨོ་ཟེར་བ་ཅིན་ད་ང་བཅས་ཀྱིས་མནོ་བསམ་ཅིག་དེ་སྦེ་བཏང་ལྟཝ་ད་ལུ་དཀའ་ངལ་འབད་རུང་སྤྱི་འོག་སྦོམ་ཤོས་ད་ནང་ར་དཀའ་ངལ་སྦོམ་ཐོནམ་མས་ཟེར། གཞི་རྟེན་མཁོ་ཆས་སྒྲུབ་དགོཔ་ཡོད་རུང་སྤྱི་འོག་སྦོམ་ནང་ལུ་མངམ་སྦེ་ར་སྒྲུབ་དགོཔ་ཐོནམ་མས་ཟེར། ཏེ་དབུལ་ཕོངས་ཀྱི་དཀའ་ངལ་ར་འབད་དེ་ར་འབད་རུང་སྤྱི་འོག་སྦོམ་ནང་ལུ་དཀའ་ངལ་སྦོམ་ར་འོངམ་མས་ཟེར། ཨ་ནི་འབད་ནི་འདི་གིས་ད་སྤྱི་འོག་ནང་ལས་བགོ་བཤའ་རྐྱབ་སྟེ་གིས་སྦེ་གཅིག་འདི་ད་མ་དངུལ་གྱི་དབང་ཚད་འདི་ཐད་ཀར་དུ་མི་སེར་ལུ་སྤྲོད་ནི་གི་གོ་སྐབས་ཅིག་ཡང་ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་ན་ཁྲལ་ཁྲལ་འདི་མི་སེར་འཛོམས་འདུ་བཀུག་ཅི་ར་འཆར་གཞི་གི་དོན་ལས་འཛོམས་འདུ་བཀུག་ཅི་ར་དེ་འབདཝ་ད་ལུ་ཁོང་གིས་མནོ་བསམ་བཏང་ཚད་ཅིག་རྒེད་འོག་ཚོགས་སྡེ་ནང་ལུ་ལྷོད་སྦེ་འབདཝ་ད་ལུ་ད་ཁྲལ་ཁྲལ་ཆ་འཇོག་མ་གྲུབ་པར་སྦེ་ཐོན་སོཔ་མས། ཨ་ནི་འབདཝ་ད་ལུ་གཅིག་ལས་བརྟེན་ད་གོང་འཕེལ་གྱི་འཆར་གཞི་གོང་འཕེལ་གྱི་མ་དངུལ་འདི་ཚུ་འདི་ཁོང་གི་ཨིན་ཟེར་མི་གི་ད་ཚོར་སྣང་ཅིག་འབྱུང་ནི་གི་འབྱུང་བཅུག་ནི་གི་དོན་ལས་ད་གཞུང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར་དེ་འབདཝ་ད་ལུ་ཨ་ནི་སྦེ་ཅིག་ལགས། བགོ་བཀྲམ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་གནས་ཚུལ་ནང་ལས་ཕར་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་སྙན་ཞུ་ནང་ལུ་ཅིག་ག་ཅི་ཐོན་ཏེ་འདུག་ཟེར་བ་ཅིན་ཏེ་ས་གནས་གཞུང་གི་གནས་སྟངས་ནང་ལུ་ད་ང་བཅས་ར་གི་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་མང་ཤོས་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་གུ་དེ་ལས་སོ་ནམ་ཞིང་ལམ་གུ་བཏང་སྟེ་གིས་སྦེ་འདུག་ཟེར། ཏེ་སྒྲིག་གཞི་དང་ལམ་ལུགས་ལས་ཏེ་འགལ་བ་ཨིན་ཟེར་ཏེ་མ་གནས་པར་འབད་ཞིནམ་ལས་ཏེ་ཕྱག་ལཱ་མཛད་ནུག་ཟེརཝ་ད་ལུ་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ལགས་ལགས། ད་འདི་མ་པ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ང་བཅས་ག་ར་གིས་མར་ས་གནས་གཞུང་ནང་ལུ་ཕྱག་ལཱ་གནང་མི་ཚུ་གིས་ཏེ་མཁྱེན་ར་མཁྱེན་དགོ་ལགས། ཏེ་འདི་ནང་དོན་ཉིད་ལས་གཞུང་གིས་ཡང་མཁྱེན་ར་མཁྱེན་དགོ། ད་འདི་དཀའ་ངལ་ངོ་མ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ཁྲལ་ཁྲལ་ད་ང་བཅས་ཀྱིས་མི་སེར་དང་གཅིག་ཁར་གྲོས་བསྟུན་འབད་དགོ་ཟེར་ར་གསུངམ་མས། ད་མི་སེར་ལུ་གྲོས་བསྟུན་འབདཝ་ད་ད་མི་སེར་ལུ་གྲོས་བསྟུན་འབདཝ་ད་ཁོང་མི་སེར་གྱིས་ད་གནམ་མེད་ས་མེད་གཞུང་གིས་མཛད་ཐུགས་བསམ་བཞེས་དོ་བཟུམ་སྦེ་ད་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་ད་མནོ་བསམ་བཏང་ཚུགས་ནི་འདི་ཨ་ཙི་ཅིག་ལཱ་ཁག་འདུག་ཟེར། ད་ལྷ་ཁང་དང་ སོ་ནམ་ཞིང་ལམ་གྱི་ནང་ལུ་ད་ང་བཅས་ཀྱིས་བལྟ་སྟེ་ར་འབད་རུང་དེ་སྦེ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒེད་འོག་ནང་ལུ་འབད་རུང་དེ་སྦེ་ར་བཏང་སྟེ་ཡོད་ཟེར། གཞན་མི་རྒེད་འོག་ཐེམ་ཐེ་ཁ་ལས་ཕར་ར་ད་མང་ཤོས་ཅིག་དེ་སྦེ་ར་འདུག་ཟེར། ད་དེ་སྦེ་བཏང་དགོ་མི་འདི་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ལྷ་ཁང་དང་ལམ་ལྷ་ཁང་དང་འདི་ཚུ་ལུ་བཏང་ནུག་མང་ཤོས་ཅིག་བཏང་ནུག་ཟེར་བ་ཅིན་འདི་བདེན་ཟེར་ཞུ་ནི་སྦེ་ཨིན་ལགས། བཏང་དགོཔ་ཐོན་ཏེ་གི་སྦེ་ཡོད། དེ་འབདཝ་ད་ལུ་ཆོས་དང་ལམ་སྲོལ་གྱི་ནང་ལུ་མང་ཤོས་ཅིག་བཏང་ནུག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་ཆོས་དང་ལམ་སྲོལ་ཟེརཝ་ད་ལུ་ལྷ་ཁང་རྐྱངམ་ཅིག་བཞེངས་ནི་ལྷ་ཁང་ཉམས་བཅོས་རྐྱངམ་ཅིག་རྐྱབ་ནི་མེན་པས་ཟེར་ཞུ་ནི་སྦེ་ཨིན་ལགས། ད་དངོས་ཅན་དང་དངོས་མེད་ཀྱི་ལམ་སྲོལ་ཡོད་པའི་གི་ནང་ལས་ད་ལྷ་ཁང་བཞེངས་ནི་དང་ཉམས་བཅོས་འབད་ནི་དང་འདི་ཚུ་དངོས་ཅན་གྱི་ནང་ལུ་ཚུདཔ་མས། ད་དེ་འབདཝ་ད་ལུ་མི་འདི་ཚུ་གིས་མཐོང་མི་འདི་དངོས་ཅན་གྱི་རྐྱངམ་ཅིག་མཐོངམ་ཨིན་པས་ཟེར། འདི་ནང་ལུ་མ་དངུལ་འདི་ཚུ་ཡང་དེ་སྦེ་བཏང་སྟེ་འདུག་ཟེར་མི་ཅིག་མཁྱེན་ཚུགས་པས་ལགས། དེ་འབདཝ་ད་ལུ་ང་བཅས་ཀྱི་དངོས་ཅན་གྱི་ལམ་སྲོལ་འདི་བདག་འཛིན་འབད་ཡོད་ཟེརཝ་ད་ལུ་དངོས་མེད་ཀྱི་ལམ་སྲོལ་འདི་ཚུ་འདི་ང་བཅས་མ་དངུལ་བཏང་ར་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ནུས་ཤུགས་ལས་བཏང་དཔ་འདྲཝ་འབད་བ་ཅིན་འདི་ཧེང་སྐལ་སྦེ་ར་མངམ་ཐོན་ནི་ཨིན་པས་ཟེར། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལྷ་ཁང་འདི་ལམ་སྲོལ་དང་བདག་འཛིན་འབད་ནི་ཟེརཝ་ད་ལུ་ལྷ་ཁང་རྐྱངམ་ཅིག་རྐྱབ་བཞགཔ་ད་པ་གིས་མི་བཏུབ་པས་ལགས། ལྷ་ཁང་གི་ཕྱི་ཁ་གི་ལྷ་ཁང་རྐྱངམ་ཅིག་རྐྱབ་བཞག། འདི་དང་བསྟུན་པའི་གི་ད་ནང་ན་ལུ་ཡང་དགོ་པས། འདི་དང་བསྟུན་པའི་གི་ད་རུང་གཞན་མི་མཐུན་རྐྱེན་འདི་ཚུ་ཡང་དགོ་པས། ད་ཨ་ནི་ནང་ལུ་འདི་ད་ལང་ཡང་མ་ལང་པར་ཡོད་པའི་ཁར་ལུ་ད་འདི་མང་ཤོས་ཅིག་དེ་སྦེ་བཏང་ནུག་ཟེརཝ་ད་ལུ་ཡང་ད་གཅིག་ལས་བལྟ་བ་ཅིན་སྒྲིག་གཞི་ནང་ལུ་འདི་ད་ལྟོ་ད་རེས་ནངས་པ་གི་སྒྲིག་གཞི་ནང་ལུ་འབད་བ་ཅིན་ད་བརྒྱ་ཆ་10ལས་ལྷག་སྟེ་གི་སྦེ་བཏང་ད་མ་ཆོགཔ་སྦེ་ཅིག་ཡོད་ལགས། ཨ་ནི་ལགས་ངོ་མ་ང་ཞུ་དགོ་མི་འདི་ར་ད་སྒྲིག་གཞི་ལམ་ལུགས་ལས་ཏེ་འགལ་ཏེ་གི་སྦེ་སྒྲིག་གཞི་ལམ་ལུགས་མ་འཁྲིལ་བར་སྦེ་ནཱ་བུ་གི་ཁ་ཐུག་ལས་ཕྱག་ལཱ་དེ་སྦེ་མཛད་ནི་འོང་ཟེརཝ་ད་ལུ་ཏེ་ག་དེ་སྦེ་མཛད་ཅི་ག་ཟེར་མི་ཅིག་ཨིན་ལགས། ད་ད་རེས་ནངས་པ་གི་སྒྲིག་གཞི་ནང་ལུ་རྐྱངམ་ཅིག་བརྒྱ་ཆ་10བཏང་མ་ཆོགཔ་སྦེ་ཡོད་ཟེར་ཞུ་ནི་སྦེ་ལགས། ད་དེ་སྦེ་གི་ཨ་ནི་སྒྲིག་གཞི་འདི་ཚུ་ནང་ལུ་ཕར་འདི་ང་གིས་འདི་ཐད་རི་བ་རི་བརྒྱ་ཆ་10ལས་ལྷག་སྟེ་གི་སྦེ་བཏང་ད་མ་ཆོགཔ་ཟེར་མི་འདི་ད་གསལ་རི་རི་ཅིག་མེད་ཟེར་ཞུ་ནི་སྦེ་ལགས། ད་མེད་ཟེར་ཞུ་དགོ་མི་འདི་ད་མ་གཞི་ལམ་སྲོལ་དང་སྲོལ་འཛིན་གྱི་ནང་ལུ་ད་དེ་སྦེ་ད་མངམ་བཏང་ནི་མི་འོང་ཟེར་མི་ཅིག་ཡོད། བརྒྱ་ཆ་ལས་ཨ་ནེམ་ཅིག་ལྷག་སྟེ་གི་སྦེ་བཏང་ནི་མི་འོང་ཟེར་མི་ཅིག་གསལ་རི་རི་ཅིག་མེད། འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། སྐབས་ལུ་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འབད་བ་ཅིན་ད་རྒེད་འོག་གི་གནས་སྟངས་ནང་ལུ་གཙོ་རིམ་འདི་ཕྱག་ལཱ་མཛད་ནི་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་ནང་ལུ་དབང་ཚད་འདི་ཧྲིལ་བུ་སྦེ་ཏེ་ས་གནས་གཞུང་གི་ཏེ་ང་བཅས་ར་སྐབས་འདི་ཚུ་ལུ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་སྒྲིག་གཞི་ལམ་ལུགས་ལས་བརྟེན་ཏེ་གི་སྦེ་ད་འདི་ནང་ལུ་དོ་རུང་ང་བཅས་ར་གི་སྒྲིག་གཞི་ལམ་ལུགས་སོ་སོ་ཅིག་བརྟེན་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་ལུ་ཡང་ཆུད་ནི་འདུག་ག་ལགས། ག་དེ་སྦེ་འདུག་ལགས། དེ་ལས་ནཱ་བུ་གི་ཁ་ཐུག་ལས་ད་རེས་ས་གནས་གཞུང་གི་རྒཔོ་འདི་ཚུ་གི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གི་ཡོད་མི་གི་དབང་ཚད་འདི་ཚུ་ཡང་ཏེ་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། ལགས། ད་ས་གནས་གཞུང་གི་བཅའ་ཁྲིམས་ནང་ལུ་འབད་རུང་ད་ཆོས་དང་ལམ་སྲོལ་ང་བཅས་ར་གི་རྒེད་འོག་ནང་ལུ་ད་བདག་འཛིན་འཐབ་དགོཔ་དང་འདི་ཚུ་ཉམས་སྲུང་འབད་དགོཔ་འདི་བཅའ་ཁྲིམས་ཀྱི་སྦེ་དབང་ཆ་བྱིན་མི་ཟེར་ཞུ་ནི་སྦེ། ཨིན་རུང་ད་ཅི་ཞུ་དོ་བཟུམ་སྦེ་ད་དང་པ་ཅིག་ལུ་དམངས་གཙོའི་རིང་ལུགས་དང་འཁྲིལ་སྦེ་འབདཝ་ད་ལུ་མི་སེར་གྱི་བསམ་འཆར་འདི་ཚུ་ཡང་བསྡུ་ལེན་འབད་དགོ། དེ་འབདཝ་ད་ལུ་མི་སེར་གྱི་བསམ་འཆར་ཅིག་བསྡུ་ལེན་འབད། ཏེ་ས་གནས་གཞུང་གི་བཅའ་ཁྲིམས་ནང་ལུ་ཡོད་མི་ཅིག་ལག་ལེན་འཐབ་སྦེ་འབདཝ་ད་ལུ་ཏེ་ཧ་ལམ་ཅིག་ལས་ད་གཞུང་གི་ཁོངས་གཏོགས་ལས་ཏེ་རྩིས་ཞིབ་ཀྱི་ཧོངས་ལས་འབད་རུང་འདི་ད་འདི་དངུལ་རྩིས་ཀྱི་བཅའ་ཁྲིམས་དང་འགལ་བ་ལོ། དེ་ལས་འདི་སྒྲིག་གཞི་ཨ་ནི་བཟུམ་དང་འགལ་བ་ལོ། སྒྲིག་གཞི་དང་འདི་ཚུ་འབད་བ་ཅིན་ང་གིས་འབད་བ་ཅིན་བཅའ་ཁྲིམས་འདི་ལུ་ཏེ་ངོས་ལེན་མངམ་མཛད་དགོ་ནི་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ནངས་པ་མང་ཤོས་ཅིག་སྒྲིག་གཞི་གི་ཐོག་ཁ་ལས་ད་སྲིད་བྱུས་འཛིན་སྒྲིག་ཐོག་ཁ་ལས་སྦེ་ལག་ལེན་འཐབ་སྟེ་གི་སྦེ་འགྱོ་སྦེ་འབདཝ་ད་ལུ་ད་བཅའ་ཁྲིམས་དང་འདི་ཚུ་འདི་ལག་ལེན་འཐབ་ནི་གི་ནང་ལུ་ཧ་ལམ་ཅིག་ད་མགུ་འཐོམ་སི་སི་ཅིག་འགྱོཝ་མས་ཟེར། ཡང་བཅའ་ཁྲིམས་འདི་ར་ལྗིད་ཆེ་སུ་ཅིག་ཨིན་ན་ཡང་སྒྲིག་གཞི་འདི་ར་ད་ཁག་ཆེ་ཏོག་ཏོ་ཡོད་ག། ཨ་ནི་འདི་ཚུ་ཡང་མགུ་འཐོམ་སི་སི་ཅིག་འགྱོཝ་མས། ལགས་སོ་ལགས་སོ་ལགས་སོ། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཞུ་ནི་ལགས། ཏེ་ང་བཅས་ར་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་འབྲི་ལྷག་ཤེས་ཡོན་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ང་བཅས་ར་དུས་རབས་21པའི་གི་ནང་ལུ་ད་འཕྲུལ་རིག་གི་འགྱུར་བ་འདི་ཚུ་འོང་མི་འབདཝ་ད་ལུ་ཏེ་ཕྱག་ལཱ་འདི་ཚུ་མང་ཤོས་ཅིག་ད་རིས་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་མཛད་དགོཔ་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་འབད་བ་ཅིན་བསམ་འཆར་ཅིག་ད་རིས་འབྲི་ལྷག་ཤེས་ཡོན་ཡོད་མི་ཅིག་གིས་བཏུབ་པས་ག་ཡང་ཤེས་ཚད་ཅིག་ར་དགོ་པས་ག་ཟེར་མི་ཅིག་ལགས། ཨ་ནི་གི་གནད་དོན་གྱི་ཐོག་ཁར་ལུ་ལྷོདཔ་ད་ལུ་ད་ག་ར་གིས་གྲོས་བསྡུར་འབད་བའི་བསྒང་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ར་ད་བཙུགས་ཏེ་གཞན་མི་ཚུ་གིས་ད་ཕྱག་ལཱ་གནང་མི་ག་ར་ཨིནམ་བཟུམ་སྦེ་མཇལ་ཡི་ཟེར་ཞུ་ནི། ད་ཨིན་རུང་ང་ར་གིས་ག་མནོ་བསམ་བཏང་མི་ཅིག་ཞུ་བ་ཅིན་ད་ང་ར་འདི་སློབ་རིམ་12ཀྱི་ཤེས་ཚད་ལས་བརྒལ་མེད་ཟེར་ཞུ་ནི་སྦེ་ཨིན། ད་ས་གནས་གཞུང་གཉིས་པ་ལས་འགོ་བཙུགས་ཏེ་གི་སྦེ་ད་གསུམ་པ་ཚུན་ཚོད་ཕྱག་ཞུ་སྦེ་འབདཝ་ད་ལུ་ད་ང་ར་ལུ་དཀའ་ངལ་ང་ར་ལུ་ད་ཚོར་སྣང་བྱུང་མི་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ལུ་ང་བཅས་ཀྱི་འབྲི་ལྷག་ཤེས་ཡོན་གྱི་སྤུས་ཚད་འདི་ག་དེ་སྦེ་འདུག་ག་ཟེར་བ་ཅིན་ད་ཧ་ལམ་སློབ་རིམ་བཞི་པ་དང་ལྔ་པ་གི་སྤུས་ཚད་ལས་བརྒལ་མ་མཐོང་ཟེར་ཞུ་ནི་སྦེ་ཨིན། དེ་རྫོང་ཁག་རྐྱངམ་ཅིག་ཨིན་པས་ལགས། ད་དེང་སང་གི་དུས་ཀྱི་འགྱུར་བ་དང་བསྟུནམ་ད་ལུ་ད་རྫོང་ཁག་རྐྱངམ་ཅིག་གིས་བཏུབ་པས་ག་ཟེར་བ་ཅིན་ད་མི་བཏུབ་པས་ཟེར་ཞུ་ནི་སྦེ་ལགས། དེ་འབདཝ་ད་ལུ་ཨིང་སྐད་འདི་གནམ་མེད་ས་མེད་ཤུགས་བཏོན་དགོ་ག་ཟེར་བ་ཅིན་འདི་མི་བདེན་ཟེར་ལགས། ཏེ་ཟུང་འབྲེལ་སྦེ་འགྱོ་དགོ་པ་ཅིན་འབྲི་ལྷག་ཤེས་ཡོན་གྱི་གནས་ཚད་སྤུས་ཚད་འདི་ར་ཨ་ཙི་ཅིག་ཡར་སེང་ཅིག་རྐྱབ་དགོ་པས། དེ་མ་ཡིན་པ་ཅིན་ད་སྤྱིར་བཏང་གི་ས་གནས་གཞུང་གི་ནང་ལུ་འདི་སྤྱིར་བཏང་གི་འབད་བ་ཅིན་ཤེས་ཚད་འདི་ཁག་ཆེཝ་སྦེ་ར་འགྱོཝ་མས་ཟེར། ཨིན་རུང་ད་ས་གནས་གཞུང་གི་ནང་ལུ་ཕྱག་ཞུ་མི་རྒཔོ་དམངས་མི་ཚོགས་པ་ཟེར་འདུག། ད་ཚོགས་པ་གི་ཤེས་ཚད་ར་འབད་རུང་ད་དགོ་པས་ཟེར་ཞུ་ནི་སྦེ་ལགས། ཁག་ཆེ་ཟེར་ལགས། དེ་ནང་དོན་ཉིད་ལས་རྒཔོ་དང་དམངས་མི་གི་འདི་ཤེས་ཚད་སྦོམ་སྦེ་ར་ཁག་ཆེ་ནི་བཟུམ་སྦེ་འགྱོཝ་མས་ལགས། དེ་ག་ཅི་སྨོ་ཟེར་བ་ཅིན་ང་ར་གི་ཉམས་མྱོང་ཨིན་ལགས། དཔྱེ་འབད་བ་ཅིན་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་འདི་ཡིག་ཚང་གི་དུས་རྒྱུན་གྱི་ཡིག་ཚང་གི་ལཱ་འདི་ད་ཉིནམ་དག་པ་ཅིག་སྦྱོང་བརྡར་ཅིག་རྐྱབ་སྦེ་འབད་རུང་ད་ཐོབ་ཚུགས་པས་ཟེར་ཤེས་ཚུགས་པས་ལགས། དེ་ལག་ལེན་འཐབ་ཚུགས་པས། ད་དེ་འབདཝ་ད་སྲིད་བྱུས་དང་འཁྲིལ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འགན་འཁྲི་དཔྱེ་འབད་བ་ཅིན་རྫོང་ཁག་ཚོགས་འདུ་དང་འབྲེལ་བའི་གི་འགན་འཁྲི་རེ་འབག་དགོཔ་འགན་ཁུར་རེ་འབག་དགོ་པ་ཅིན་འདི་ང་བཅས་ད་ད་ལྟོ་གི་ཤེས་ཚད་འདི་ཚུ་གིས་ང་ལུ་འབད་བ་ཅིན་མ་པ་ལས་མི་བཏུབ་པས་ཟེར། ད་ང་ར་ཤེས་ཡོན་འཕྲོ་མཐུད་སྦེ་སྦྱང་སྦེ་སྦེ་ད་ལོགས་སུ་སྦེ་ར་ད་ཤེས་ཚད་ཅིག་སྦོམ་སྦེ་ར་དགོ་པས་ཟེར་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་རྒེད་འོག་ནང་ལས་ཕར་འོང་སྦེ་བལྟ་སྦེ་འབདཝ་ད་ལུ་ཏེ་མ་བཏུབ་བཏུབ་སྦེ་གཞུང་གི་ཁ་ཐུག་ལས་ད་ང་བཅས་ར་ཏེ་མཐུན་རྐྱེན་འདི་ཚུ་ད་ང་བཅས་ར་དང་པ་སྣུམ་འཁོར་ལམ་ཨིན་མས་ལགས། སྣུམ་འཁོར་ལམ་འདི་ད་བཙུགས་ནང་བཏང་སྟེ་གི་སྦེ་ར་རྒེད་འོག་གི་གདོང་ཁར་ར་བཀལ་ཏེ་གི་སྦེ་འདུག་ལགས། དེ་ལས་ཞིང་ཆུ་སློབ་གྲྭ་གསོ་བའི་གི་སྨན་ཁང་གློག་མེ་འདི་ཚུ་མ་བཏུབ་བཏུབ་སྦེ་ད་རྒེད་འོག་ག་ཏེ་འགྱོ་རུང་ར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་འབད་ནི་མི་འདི་ཚུ་འདི་རྒྱབ་སྐྱོར་འདི་ཚུ་འདི་མ་བཏུབ་བཏུབ་སྦེ་ར་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ང་བཅས་ཀྱིས་ལེགས་ཤོམ་སྦེ་ར་མཐོང་མས་ལགས། ཨིནམ་ད་ལུ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་རུང་ད་རྒེད་འོག་རེ་རེ་ནང་ལུ་རང་གི་ཁ་ཐུག་ལས་ད་སོ་ནམ་གྱི་ལཱ་འབད་རུང་འབབ་ཁུངས་བཟོ་ཚུགས་པའི་གི་ད་ལཱ་འབད་རུང་ག་ཅི་འབད་རུང་ད་འབད་ནི་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་གནས་སྟངས་ནང་ལུ་ད་གུང་སྟོང་ཐོན་མི་གི་ལོ་རྒྱུས་འདྲཝ་ཡང་ཅིན་ད་ང་བཅས་ར་ན་གཞོན་འདི་ཚུ་ཏེ་ད་ལྟོ་ཚུན་ཚོད་གྲོང་གསེབ་གཡུས་ཚུ་ནང་ལས་ཏེ་ཁྲོམ་ཁ་ལུ་འགྱོ་བའི་གི་གནས་སྟངས་ནང་ཨིན་མས། ད་རིས་འབད་བའི་སྒང་ལས་དེ་བཟུམ་སྦེ་ད་ང་བཅས་ར་ཏེ་ལོག་སྟེ་ར་ཏེ་ན་གཞོན་འདི་ཚུ་ཡང་གཡུས་སྒོ་ནང་ལུ་སྡོད་མི་རེ་རེ་གཉིས་གཉིས་རེ་ག་ཐོན་དོ་ག། དེ་ཚུ་གནས་སྟངས་ག་དེ་སྦེ་ཅིག་འདུག་ལགས། ལགས། མ་གཞི་ད་གཞུང་གི་ཧོངས་ལས་འདི་ད་མ་བཏུབ་བཏུབ་སྦེ་ར་མཛད་དེ་གི་སྦེ་ར་ཡོད་ཟེར་ཞུ་ནི་ཨིན་མས། དེ་ནང་དོན་ཉིད་ལས་ང་བཅས་ཆ་ལི་རྒེད་འོག་ནང་ལུ་འབད་བ་ཅིན་ད་སོ་ནམ་ཞིང་ལམ་གྱི་ཁྱབ་ཚད་ར་འབད་དེ་ར་འབད་རུང་ད་སྐར་མ་10ལས་མཐོ་སྦེ་ལམ་འགྱོ་དགོ་པའི་གི་ས་གོ་ཅིག་གུང་པ་ཅིག་ཡང་མེདཔ་བཟུམ་ཅིག་མཐོངམ་མས་ཟེར། དེ་བཟུམ་སྦེ་ར་འཐུང་ཆུ་དང་ཞིང་ཆུ་གསོ་བ་ཤེས་རིག་གི་མཐུན་རྐྱེན་ག་ཅི་ཡང་ཚང་སྦེ་ཡོད་ཟེར། དེ་བཟུམ་སྦེ་ར་ད་ཚོང་འབྲེལ་གྱི་ཐད་ལས་འབད་རུང་ད་ས་གནས་གང་གོ་ལ་ལུ་ད་ དང་མོང་སྒར་རྒྱལ་པོ་ཤིང་ཐ་ན་ད་རུང་ཐིམ་ཕུག་དང་བུམ་ཐང་ལས་ཡང་ཚོང་འབྲེལ་སོ་ནམ་གྱི་ཚོང་འབྲེལ་འདི་ཚུ་ཡང་དེ་སྦེ་ར་འཐབ་སྟེ་གི་སྦེ་འདུག་ལགས། ད་ཨིན་རུང་འདི་ཚུ་ད་ང་བཅས་ཀྱི་རྒེད་འོག་ནང་ལུ་བལྟ་སྟེ་གི་སྦེ་འབད་རུང་འདི་ཚུ་མཐུན་རྐྱེན་འདི་ལག་ལེན་འཐབ་སྟེ་གི་སྦེ་ད་གནམ་མེད་ས་མེད་མི་སེར་གྱི་གོང་འཕེལ་བཏང་མས་ག་ཟེར་བ་ཅིན་འདི་ཁྲེ་ཁྲེ་ཅིག་འདི་ད་མནོ་བསམ་བཏང་དགོཔ་འདུག་ཟེར་ཐོནམ་མས་ཟེར། ད་ཅི་ག་ཅི་ནང་གི་འདི་ག་ཅི་གི་དཀའ་ངལ་ལས་བརྟེན་ཏེ་གི་སྦེ་ཨིན་ན་ཟེར་ད་མནོ་བསམ་རེ་ཁྲེ་ཁྲེ་བཏངམ་ད་ལུ་འདི་གཞུང་གི་ཧོངས་ལས་དེ་ཅིག་ར་འབད་རུང་ད་མི་སེར་གྱི་ཧོངས་ལས་དེ་སྦེ་འགྱོ་མི་འདི་ད་གཅིག་འདི་ད་རྒེད་འོག་གི་ནང་ལུ་ང་བཅས་རྒེད་འོག་ནང་ལུ་འབད་བ་ཅིན་ད་རི་དྭགས་སེམས་ཅན་གྱི་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། དེ་ནང་དོན་ཉིད་ལས་ད་གཞན་མི་གློག་མེ་རཝ་ལྕགས་ཀྱི་དྲ་མིག་ག་བཟུམ་ཅིག་དགོ་ད་རུང་འབད་མ་ཚུགས་མི་ཅིག་ད་སོ་ནམ་གྱི་ནང་ལུ་གནོད་པ་བཀལ་མི་འབད་བ་ཅིན་རི་དྭགས་སེམས་ཅན་སྤྱ་འདི་ཨིན་པས་ཟེར་ཞུ་ནི། ཨ་ནི་ལུ་འབད་བ་ཅིན་ད་ག་དེ་སྦེ་ད་ཐབས་ཤེས་ཅིག་བཏོན་ཏེ་ར་འབད་རུང་འདི་ཐབས་ཤེས་བཏོན་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལས་བརྟེན་ཏེ་གི་སྦེ་གུང་པ་རེམ་ཉིནམ་ཅིག་འདི་ད་ལོ་འདས་པའི་གི་ལོ་དག་ཅིག་གི་ནང་ལུ་ད་རོགས་སོ་ནམ་གྱི་ལཱ་བཀོ་བཞག་སྦེ་དེ་སྦེ་འབད་མི་ཡང་ཐོན་ཅི་ཟེར་ཞུ་ནི། གཅིག་འདི་ད་དཀའ་ངལ་སྦོམ་ཤོས་འདི་ད་ང་བཅས་ནཱ་གཡུས་སྒོ་ནང་ལུ་འབད་བ་ཅིན་མི་རློབས་ཀྱི་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། ང་གིས་ན་ཧིང་གི་རྩིས་དང་འཁྲིལ་ཏེ་གི་སྦེ་འབད་བ་ཅིན་ད་ཧ་ལམ་ང་བཅས་ཀྱི་མི་རྩིས་ནང་ལུ་2400ལྷགཔ་ཅིག་འདུག་ལགས། དེ་འབདཝ་ད་ལུ་གཡུས་ཁར་སྡོད་མི་900ལྷགཔ་ཅིག་ཨིན་པས་ལགས། 900ལྷགཔ་ཅིག་གི་གྲས་ལས་ད་སོ་ནམ་གྱི་ལཱ་ལུ་བརྩོན་ཤུགས་སྦོམ་སྦེ་བསྐྱེད་མི་འདི་500 600ཅིག་ལས་བརྒལ་མིན་ནུག། དེ་ནང་900གི་ནང་ལུ་རྒན་རྒན་ཤོས་ལ་ལུ་ཅིག་ད་སློབ་གྲྭ་ནང་འགྱོ་མི་སྦེ་འབདཝ་ད་ལུ་ད་མི་གིས་མ་ལང་མི་དཀའ་ངལ་འདི་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལས་བརྟེན་ཏེ་ཁྲེ་ཁྲེ་གུང་སྟོང་ཨ་ནི་རྒན་རྒན་ཤོས་དང་འདི་ཚུ་མང་སུ་མང་སུ་ཐོནམ་ད་ལུ་ར་དེ་ལས་གུང་སྟོང་མངམ་ཐོནམ་ཨིན་པས་ཟེར། ད་ཁོང་ཨ་ལུ་འདི་ཚུ་གི་དོན་ལས་ཨ་ལུ་འདི་ཚུ་གི་ད་གཅིག་ཁར་ལུ་ད་རོགས་ཁོང་ཕམ་རྐྱངམ་ཅིག་ནཱ་དཀའཝ་སྤྱད་པས་ཟེར་མནོ། ད་གཞན་ཁ་ལས་འཁྱིད་འབག། དེ་ལས་ནཱ་གུང་སྟོང་འདི་མ་ལུས་པར་ཐབས་ར་མིན་ནུག་ཟེར། ཏེ་གུང་སྟོང་གི་དབྱེ་བ་ཡང་ལེ་ཤ་ཅིག་ར་འདུག་ལགས། ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་སྦེ་ད་དབྱེ་བ་དཔྱད་སྦེ་ད་རུང་གུང་སྟོང་ནང་ལུ་ཡང་དབྱེ་བ་ད་ཧ་ལམ་གསུམ་བཞི་དེ་ཅིག་ར་འདུག་ཟེར། མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་རྒེད་འོག་རེ་རེ་ནང་ལས་ང་བཅས་ར་གི་ཐོན་ཁུངས་རེ་རེ་གི་ད་སྲིད་བྱུས་འདི་ཚུ་ཡང་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ག་ཅི་ཟེར་མི་ཅིག་ད་ཐོན་ཁུངས་ག་ཅི་འདྲཝ་ར་ད་འདི་ནང་ལུ་གཙོ་བཏོན་དོ་ག་ཟེར་མི་ཅིག་ལགས། ད་ང་བཅས་མ་གཞི་ཆ་ལི་རྒེད་འོག་ནང་ལུ་འབད་བ་ཅིན་འབྲུ་སྣ་དགུ་ག་ར་འཚོ་སའི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། འབྲུ་སྣ་དགུ་འཚོ་མི་འདི་ད་དང་པ་ཅིག་ལུ་ས་གོ་ས་གནས་ས་གོ་གི་ཏེ་གནམ་གཤིས་ཀྱི་སྦེ་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར། དེ་ནང་དོན་ཉིད་ལས་ད་རུང་ད་འཚོ་བ་རྐྱངམ་ཅིག་གིས་མི་བཏུབ་པས། ད་རུང་ཡང་དེ་དང་བསྟུན་པའི་གི་ཚོང་འབྲེལ་དང་འདི་ཚུ་ཡང་དགོ་པས་ཟེར། ད་ཨ་ནི་ཚོང་ལམ་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ད་གཞན་མི་དང་ཕྱདཔ་ད་ལུ་ལེ་ཤ་གིས་དྲག་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་རྒེད་འོག་རེ་ལས་ཐོན་ཁུངས་རེ་ཟེརཝ་ད་ལུ་ད་ཅི་ལས་བལྟ་བ་ཅིན་ང་བཅས་རྒེད་འོག་ལས་འདི་ཐོན་ཁུངས་མངམ་ཐོན་སའི་གི་ས་གོ་ཅིག་འབདཝ་ད་ལུ་ད་ག་ཅི་ལུ་གཙོ་བོ་བཏོནམ་དྲག་ག་ཟེར་ཅིག་མགུ་འཐོམ་སུ་ཡར་སོ་ཡི་ལགས། ཨིན་རུང་ང་བཅས་ཀྱིས་ཞིབ་དཔྱད་རེ་འབད་ད་གྲོས་བསྟུན་རེ་འབད་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ལུ་འདི་གེ་ཛ་གུ་ཤུགས་བཏོནམ་ཨིན་པས་ལགས། ཨ་ནི་བཟུམ་སྦེ་ང་བཅས་རྒེད་འོག་ནང་ལུ་འབད་རུང་གེ་ཛ་ཚར་གཉིས་གཉིས་དེ་རེ་བཏབ། ཏེ་ས་ཁ་དམའ་ས་ཚུ་གི་འདི་རུ་ཀོ་ཟེར་ཡི་ར་རྐྱབ་སྦེ་འབདཝ་ད་ལུ་ཚར་གསུམ་རེ་བསྡུ་ཚུགས་པས། ད་ཨ་ནི་འབདཝ་ད་ལུ་གེ་ཛ་གི་ད་མཐུན་རྐྱེན་ཐོན་ཁུངས་གཞན་མི་གནམ་མེད་ས་མེད་ཅིག་ད་ལྟོ་ཡར་དྲག་འགྱོ་མ་ཚུགས་ལགས། ཨིན་རུང་དང་ཕུ་གི་ལུགས་སྲོལ་བཟུམ་སྦེ་ར་གེ་ཛ་སིབ་འདི་གེ་ཛ་སིབ་འདི་གི་འབབ་ཁུངས་སྦོམ་སྦེ་ར་བཟོ་ཚུགས་པས་ཟེར། ཨ་ནི་འབདཝ་ད་ལུ་ང་བཅས་དུས་ཅི་གི་སང་ཕོད་ཀྱི་རྩིས་ལོ་ནང་ལུ་འབད་རུང་ད་གེ་ཛ་སིབ་འདི་ང་བཅས་ཆ་ལི་གི་ཐོན་ཁུངས་ཨིན་ཟེར་མི་ཅིག་ངོ་རྟགས་ཅིག་སྟོན་ཚུགསཔ་སྦེ་པེ་ཀ་ཅིག་པུ་རེ་ཅིག་རྐྱབ་སྟེ་འབད་རུང་ད་ལེ་བེ་ལིང་ཅིག་རྐྱབ་སྟེ་འབད་རུང་ངོ་རྟགས་ཅིག་སང་ཕོད་ང་བཅས་ཀྱི་རྩིས་ལོ་ནང་ལུ་བཞག་སྟེ་སྦེ་ཡོད། ཨ་ནི་གིས་སྦེ་ད་ངོ་རྟགས་ཅིག་སྟོན་ཚུགས་ཟེར། ད་ལྟོ་ར་འབད་རུང་གེ་ཛ་སིབ་འདི་ད་ང་བཅས་ རྒེད་འོག་གི་ཐོན་ཁུངས་ཅིག་སྦེ་བརྩི་དོ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་གི་གནས་སྟངས་ནང་ལུ་ཏེ་རྒེད་འོག་གི་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག། དེ་དང་བསྟུན་པའི་གི་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ང་བཅས་ར་རྒེད་འོག་གི་ནང་ལུ་ཏེ་དཀའ་ངལ་འདི་ཚུ་ཡང་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ད་རིས་ང་བཅས་ནཱ་ལས་མར་ད་དྲི་ལན་གྱི་ལས་རིམ་ནང་ལུ་ཏེ་ནཱ་ཆ་ལི་རྒེད་འོག་གི་རྒཔོ་ཏེ་བཀྲ་ཤིས་དོན་གྲུབ་དང་གཅིག་ཁར་ལུ་དྲི་ལན་འདི་དེ་ཅིག་སྦེ་འབད་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་གི་འགྲན་བསྡུར་འགོ་འདྲེན་འཐབ་ནི་ཨིན། དེ་ཡང་འགོ་འདྲེན་འཐབ་ནི་ཨིན་པའི་སྐབས་ཐོག་གི་ཚེས་གྲངས་དང་རྫོང་ཁག་ཚུ་ཡང་སྤྱི་ཟླ་10པའི་སྤྱི་ཚེས་13ལུ་གཞལམ་སྒང་། སྤྱི་ཚེས་15ལུ་གསར་སྤང་། སྤྱི་ཚེས་17ལུ་རྩི་རང་། སྤྱི་ཚེས་19ལུ་དར་དཀར་ན། སྤྱི་ཚེས་21ལུ་དབང་འདུས། སྤྱི་ཚེས་23ལུ་སྤུ་ན་ཁ། སྤྱི་ཚེས་25ལུ་མགར་ས། སྤྱི་ཚེས་27ལུ་ཧཱ། སྤྱི་ཚེས་29ལུ་སྤ་རོ། དེ་ལས་སྤྱི་ཟླ་11པའི་སྤྱི་ཚེས་6ལུ་བུམ་ཐང་། སྤྱི་ཚེས་8ལུ་ལྷུན་རྩེ། སྤྱི་ཚེས་10ལུ་མོང་སྒར། སྤྱི་ཚེས་12ལུ་བཀྲ་ཤིས་གཡང་རྩེ། སྤྱི་ཚེས་14ལུ་བཀྲ་ཤིས་སྒང་། སྤྱི་ཚེས་16ལུ་པདྨ་དགའ་ཚལ། སྤྱི་ཚེས་18ལུ་བསམ་གྲུབ་ལྗོངས་མཁར། སྤྱི་ཚེས་21ལུ་བསམ་རྩེ། དེ་ལས་སྤྱི་ཚེས་22ལུ་ཆུ་ཁ་དང་བྱུ་ར། སྤྱི་ཚེས་24ལུ་ཐིམ་ཕུག་རྫོང་ཁག་ནང་ལུ་སྦེ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། གཉའ་གི་འགྲན་བསྡུར་གྱི་དུས་ཚོད་འདི་ཡང་རྟག་བུ་ར་ཉིནམ་ཆུ་ཚོད་2ལས་འགོ་བཙུགས་ནི་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ལམ་ལུགས་དང་སྒྲིག་གཞི་གནས་ཐོག་ལས་གློག་ཤུགས་སྣུམ་འཁོར་གློག་ནུས་བླུགས་ས་བཟོ་ཐག་ཆོད་ཡི་ཟེར་མས། རྒྱབ་སྐྱོར་ལས་རིམ་འདི་སྤྱི་ལོ་2029མཇུག་མ་བསྡུ་ཚུན་རྐྱངམ་ཅིག་ཨིནམ་ད་ག་དེ་ཅིག་སྦེ་སྒེར་གྱི་མི་ངོམ་ཚུ་གིས་གཞུང་ལས་གྲོགས་རམ་ལེན་ཐོག་ལས་གློག་ནུས་བླུགས་ས་བཟོ་སྐྲུན་འབད་བ་ཅིན་ཟླ་རིམ་བཞིན་དུ་ས་ཁོངས་གཅིག་གི་ནང་ལུ་རྒྱབ་སྐྱོར་གྱི་མ་དངུལ་169,955དང་ཚག་26ཐོབ་ནི་ཨིན་རུང་ཞབས་ཏོག་ཚུ་རིན་མེད་སྟོང་པ་སྦེ་ཕུལ་དགོ་ཟེར་མས། ཁ་གསལ་གྱི་དོན་ལུ་unorbu@moit.gov.bt དང་ཚེ་རིང་དོན་གྲུབ@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་སོའི་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2025ལོའི་ཇོ་མོ་ལྷ་རིའི་དགའ་སྟོན་ཐེངས་11པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་གཱ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843་དང་1717234234ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་ལུ་པདྨ་ཐང་གི་རྒྱལ་སྲུང་དང་དགེ་ལེགས་ཕུག་དཔལ་སྲུང་འདི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། འཕྲལ་ཁམས་ཅིག་ཁར་ལུ་ས་རུད་དང་ཆུ་རུད་འདི་ཚུ་གིས་གནོད་སྐྱོན་རྐྱབ་ས་གི་རྫོང་ཁག་འདི་ཚུ་ནང་ཉམས་བཅོས་ཀྱི་ལཱ་འདི་ཚུ་འབད་བསྒང་ར་ཡོདཔ་ཨིན་པས། དེ་བཟུམ་སྦེ་ཆུ་རུད་ལུ་བརྟེན་ཏེ་སྦེ་དྭགས་ལ་གློག་མེ་ལས་འགུལ་གྱིས་ཆུ་ཡི་ཀ་ར་གུ་ལས་ཆུ་ལུད་འགྱོ་མི་འདི་ཚད་འཛིན་འབད་ཚུགས་ཏེ་ཡོདཔ་མ་ཚད་གློག་མེ་ལས་འགུལ་མང་ཤོས་ཅིག་ར་གཡོག་བཀོལ་ནི་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་བསམ་གྲུབ་ལྗོངས་མཁར་ལུ་ཡོད་མི་གི་པདྨ་ཐང་རྒྱལ་སྲུང་ལྟེ་བའི་གི་ནང་ལུ་གཟིགས་ཞིབ་གནང་སྟེ་སྦེ་སྤྱི་ལོ་2025ལོའི་རྒྱལ་སྲུང་ཤོག་ཐེངས་གཉིས་པའི་གི་ནང་གྲལ་ཁར་གཏོགས་མི་འདི་ཚུ་ལུ་མཇལ་འཕྲད་གནང་ནུག། དེ་ལས་ཉིན་མ་ཁམས་ཅིག་ཁར་ལུ་མི་དབང་མངའ་ཞབས་མཆོག་གིས་དགེ་ལེགས་ཕུག་ལུ་དཔལ་སྲུང་སྒོ་བརྒྱ་ནང་གྲལ་ཁར་གཏོགས་མི་འདི་ཚུ་ལུ་མཇལ་འཕྲད་གནང་ཡོདཔ་ཨིན་མས། ཏེ་དཔལ་སྲུང་འདི་དགེ་ལེགས་ཕུག་དྲན་ཤེས་ཁྲོམ་རྒེད་འོག་ལུ་དམིགས་བསལ་གྱི་ལས་རིམ་ཅིག་ཨིནམ་ད་ལས་རིམ་འདི་གིས་ན་གཞོན་འདི་ཚུ་གྲལ་གཏོགས་འབད་དེ་སྦེ་ཁྲོམ་ཚོགས་གོང་འཕེལ་བཏང་ནི་ནང་གསར་གཏོད་དང་ཐབས་ལམ་འདི་ཚུ་སྟོན་ནི་ཨིན་པས། ཏེ་ལས་རིམ་འདི་གིས་སྦྱོང་བརྡར་དང་བསླབ་སྟོན་དེ་ལས་འགོ་ཁྲིདཔ་གི་རིག་རྩལ་དང་གསར་གཏོད་དེ་བཟུམ་སྦེ་གྲལ་ཁར་གཏོགས་མི་འདི་ཚུ་གི་ནང་འཁོད་ལུ་མཉམ་འབྲེལ་འདི་ཚུ་ཡར་དྲག་བཏང་དོ་ཡོདཔ་ཨིན་པས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་རྒྱལ་ཡོངས་གཙོ་བསྟེན་སྨན་ཁང་གཉིས་ཀྱིས་སྦེ་ཨེ་ཤེ་ཡ་གི་ལས་སྡེ་གཅིག་དང་གཅིག་ཁར་ལུ་མཉམ་འབྲེལ་འབད་དེ་ད་རེས་ཐིམ་ཕུག་ལུ་སྦེ་ན་ཟུག་འཇོམས་ནི་གི་ཉིནམ་བརྩི་སྲུང་འབད་ནུག། ཏེ་ད་རེས་སྨན་ཁང་འདི་ནང་ལུ་ནདཔ་160ལྷགཔ་ཅིག་ལུ་སྨན་བཅོས་ཀྱི་ཞབས་ཏོག་འདི་ཚུ་བྱིན་དོ་ཡོདཔ་ཨིན་པས། ཀརྨ་ལྷ་འབྲུག་གི་ཚེ་འདས་ཨའི་འདི་ཁྲག་གི་ཀེན་སར་ཅིག་ཐོབ་པའི་ཤུལ་ལུ་དྲུང་འཚོ་དང་གསོ་བའི་ལས་བྱེདཔ་འདི་ཚུ་གིས་སྨན་བཅོས་ཀྱི་ཞབས་ཏོག་ཚུ་ག་དེ་དྲག་དྲག་བྱིན་ཏེ་རྒྱབ་སྐྱོར་ཚུ་འབད་ཡི་ཟེར་བཤད་ཅི། པེ་ལི་ཨེ་ཊིབ་ཀེར་ཟེརཝ་ད་འདི་ང་བཅས་ཀྱིས་གོ་ནི་འདི་ཝརཌ་གོ་ཡི་པ། ཕར་ཀོལ་ཀ་ཏ་ལུ་ཌོག་ཊར་གྱིས་ད་ནེགསིཊ་པེ་ལི་ཨེ་ཊིབ་ཀེར་ནང་ལུ་ཊཱན་སི་ཕར་འབད་དགོ་ཟེརཝ་ད། དེ་འབདཝ་ད་ང་བཅས་ཀྱིས་ནཱ་ཨ་ནི་བཟུམ་གྱི་ཀེར་ཡོད་ཟེར་མ་གོ་ལགས། པེ་ལི་ཨེ་ཊིབ་ཀེར་འདི་ང་བཅས་ར་ད་ཕེ་མི་ལི་གིས་སྦེ་བྱིན་ནི་གི་ཨིན་ན་ཟེར་གོ་ཡི་པ་ལགས། སོ་ཨ་ནི་འབདཝ་ད་ནཱ་ང་བཅས་ཀྱི་ནཱ་ཌོག་ཊར་ཀི་ལེ་དང་ཏེ་ཁོང་གི་ཊིམ་གྱིས་སྦེ་ཏེ་པེ་ལི་ཨེ་ཊིབ་ཀེར་ཨ་ནི་བཟུམ་ཡོད་ཟེར། ཏེ་སྤྱི་ལོ་2018ལུ་གཞི་བཙུགས་འབད་བའི་ཤུལ་ན་ཟུག་འཇོམས་ནིའི་སྨན་བཅོས་ཞབས་ཏོག་འདི་གིས་ནདཔ་900ལྷགཔ་ཅིག་ལུ་ཁེ་ཕན་བྱུང་ཡོདཔ་ད་ཨེ་ཤེ་ཡ་གི་ལས་སྡེ་འདི་གིས་གསོ་བའི་ལས་བྱེདཔ་འདི་ཚུ་ལུ་གཞི་རྟེན་སྦྱོང་བརྡར་ཚུ་ཡང་བྱིན་ནུག། ཏེ་འབྲུག་ལུ་འབད་བ་ཅིན་དེ་བཟུམ་མའི་ཞབས་ཏོག་འདི་ནདཔ་ཁོང་རའི་ཁྱིམ་ནང་ཚུན་ཚོད་ར་བྱིན་དོ་ཡོདཔ་ཨིན་མས། ཏེ་ཨེ་ཤེ་ཡ་པེ་སི་ཕིག་ལུང་ཕྱོགས་ཀྱི་ཐོ་དང་འཁྲིལ་བ་ཅིན་འབྲུག་ལུ་ཞབས་ཏོག་འདི་ད་ལྟོ་འགོ་བཙུགསཔ་ཅིག་འབདཝ་ལས་ཁྱབ་སྤེལ་དང་མི་སྡེ་ནང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་ལཱ་ཚུ་ལེ་ཤ་ཅིག་ར་འབད་དགོཔ་འདུག་ཟེར་ཨིན་མས། At this point, there's a slight gap at the end to make ནདཔ་ཚུ་ལུ་ཁོང་རའི་ཁྱིམ་ནང་ལུ་སྦེ་ཞབས་ཏོག་འདི་ཚུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་དགོཔ་འདུག། ཏེ་འདི་ཡང་ཁོང་ཆ་ཁྱབ་ལུ་སྨན་བཅོས་ཀྱི་ཞབས་ཏོག་འདི་ཚུ་ག་དེ་དྲག་དྲག་བྱིན་ཐབས་ལུ་ཨིན། Where they want to be in the last days of their lives. ང་བཅས་ཞབས་ཏོག་འདི་ཚུ་བྱིན་ན་ཕུལ་ཁོང་ར་གི་སྡོད་ས་གི་ས་གོ་ནང་ལུ་སྨོ་ལགས། ཀམ་ཕོརཊ་ཛོན་ཟེར་ཞུ་མི་སྨོ་ལགས། ཨ་ནི་ནང་ལུ་ག་དེམ་ཅིག་འཚོ་བ་ལེགས་ཤོམ་སྦེ་སྐྱོང་ཚུགས་ཚུགསཔ་ཅིག་ལགས། ཨ་ནི་ད་ནད་གཞི་ཁོ་ལས་ར་ཕན་མི་གི་སྨན་བཅོས་འདི་ཕུལ་མ་ཚུགས་ཏེ་འབད་རུང་ནད་གཞི་ལས་བརྟེན་མི་གི་མ་བདེཝ་འདི་ཚུ་ག་ར་ང་བཅས་ཀྱིས་སེལ་ཏེ་འདི་རྐྱངམ་ཅིག་མེན་པར་ང་བཅས་ར་གི་སེམས་ཁམས་ཀྱི་ད་སེམས་ཁམས་ཀྱི་ཨི་ཤུ་ཟེར་འདུག་པ་ཏེ་སྨོ་ལགས། འདི་ཚུ་ང་བཅས་ཀྱིས་ད་ཐད་ཀར་དུ་སྦེ་ཨ་ནི་སྦེ་སེལ་ཆ་རོགས་སྦེ་མེན་པར་ང་བཅས་ཀྱིས་ཨ་ནི་མི་ཊི་གེཊ་འབད་ནི་གི་ལགས། ཏེ་དེ་བཟུམ་མའི་གདོང་ལེན་ཚུ་བྱུང་སྟེ་ར་འབད་རུང་སྨན་བཅོས་ཞབས་ཏོག་ཡར་དྲག་བཏང་སྟེ་ས་གནས་ཁག་ལས་ཕར་ཁྱབ་ཚུགསཔ་སྦེ་བཟོ་ནི་གི་དོན་ལས་རྒྱལ་ཁབ་ཀྱི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར་ཚུ་བྱིན་ཏེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཧེ་མའི་བདུན་ཕྲག་ངལ་གསོ་གི་སྐབས་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ས་རུད་དང་ཆུ་རུད་དེ་ཚུ་ཐོན་འོང་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་ཟམ་དང་འཁོར་ལམ་དེ་ལས་སྡོད་ཁྱིམ་དང་ས་གཞི་དེ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཡོདཔ་ཨིན་མས། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ལུ་སྟབས་མ་བདེཝ་སྦོམ་ཤོས་ར་བསམ་རྩེ་དང་ཆུ་ཁ་དེ་ལས་ཧཱ་དང་དར་དཀར་ན་རྫོང་ཁག་དེ་ཚུ་བརྩིས་ཏེ་སྦེ་ལྷོ་ཕྱོགས་དང་ནུབ་ཕྱོགས་ཀྱི་ལུང་ཕྱོགས་དེ་ཚུ་ནང་ལུ་ཐོན་ནུག་ཟེར་ཨིན་པས། ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་འཁོད་ལུ་ཟམ་31དེ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་མ་ཚད་ལ་ལུ་ཅིག་རྩ་བ་ལས་ར་ཆག་འབག་ནུག་ཟེར་ཨིན་མས། ཏེ་གནོད་སྐྱོན་རྐྱབ་མི་ཟམ་ཚུ་ཡང་ཧཱ་ལུ་10དང་ཆུ་ཁ་ལུ་དགུ་དེ་ལས་བསམ་རྩེ་ལུ་བརྒྱད་དང་དབང་འདུས་ཕོ་བྲང་ལུ་གཉིས་དེ་བཟུམ་སྦེ་བུམ་ཐང་ལུ་གཅིག་ཨིན་མས། དེ་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་གཞུང་ལམ་བཞི་དང་རྫོང་ཁག་ལམ་དྲུག་བརྩིས་ཏེ་འཁོར་ལམ་10དེ་སྣུམ་འཁོར་རྒྱུན་འགྲུལ་འཐབ་ནི་གི་དོན་ལས་སྒོ་བསྡམས་ཏེ་ཡོདཔ་ཨིན་མས། དེ་ལས་བསམ་རྩེ་དང་ཆུ་ཁ་དེ་ལས་ཕུན་ཚོགས་གླིང་ཁྲོམ་སྡེ་དང་ཧཱ་དེ་བཟུམ་སྦེ་སྤ་རོ་དང་དར་དཀར་ན་རྫོང་ཁག་ཚུ་ནང་སྡོད་ཁྱིམ་དང་གཞན་མི་གཞི་རྟེན་ཐོན་སྐྱེད་ཚུ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོད་པའི་སྙན་ཞུ་འབད་ནུག། དེ་ཡང་བསམ་རྩེ་རྫོང་ཁག་ནང་ཁྱིམ་གཅིག་རྩ་བ་ལས་ཆག་འབག་ཡོད་པའི་ཁར་ནོར་བུ་སྒང་འབྲིང་རིམ་སློབ་གྲྭ་གོང་མའི་འཐུང་ཆུ་རྐ་དེ་ཡང་གནོད་སྐྱོན་རྐྱབ་ཡོདཔ་ཨིན་མས། དེ་ལས་ཆུ་ཁ་རྫོང་ཁག་དུང་ནག་དང་ལུག་སྤྱི་ནང་རྒེད་འོག་ནང་ཡང་ཐོག་གཅིག་འབད་མི་ཁྱིམ་གཉིས་ལུ་གནོད་སྐྱོན་དུམ་གྲ་ཅིག་རྐྱབ་ནུག། ད་རུང་ཧཱ་རྫོང་ཁག་ནང་ཡང་གསེར་རྟ་ནང་ལུ་ས་གཏེར་གྱི་གནས་སྐབས་ཁྱིམ་གཉིས་དང་ཨ་ནཱ་ཁ་ལུ་ཁྱིམ་གཅིག་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། ཏེ་བུམ་ཐང་ལུ་འབད་བ་ཅིན་ཆོས་འཁོར་རྒེད་འོག་ནང་སྡོད་ཁྱིམ་གཉིས་ལུ་གནོད་སྐྱོན་དུམ་གྲ་ཅིག་རྐྱབ་ཡོདཔ་ཨིན་མས། དེ་དང་གཅིག་ཁར་སྤུ་ན་ཁ་དང་དབང་འདུས་ཕོ་བྲང་རྫོང་ཁག་ནང་ཡང་རྩིག་གྱང་དང་ཞིང་ཆུའི་ཡུར་བ་དེ་ལས་གྲོང་གསེབ་ཀྱི་ཆུ་བཀྲམ་སྤེལ་ལམ་ལུགས་ཚུ་ཆག་འབག་ཡོདཔ་ཨིན་མས། དེ་བཟུམ་སྦེ་རྩི་རང་དང་གཞལམ་སྒང་རྫོང་ཁག་ནང་གཞལམ་སྒང་རྫོང་སྡེའི་སྡོད་ཁྱིམ་བརྩིས་ཏེ་ཁྱིམ་ཐོག་ཆག་འབག་མི་དང་གྱང་ཚུ་གནོད་སྐྱོན་རྐྱབ་མི་བཟུམ་གྱི་ཁྱིམ་ལེ་ཤ་ཅིག་དང་མི་མང་གི་ཐོན་སྐྱེད་ཚུ་ལུ་གནོད་སྐྱོན་རྐྱབ་ནུག། དེ་ལས་དར་དཀར་ན་ལུ་འབད་བ་ཅིན་རྒེད་འོག་ལྔ་ནང་འཐུང་ཆུའི་རྐ་དང་ཁྱིམ་ལེ་ཤ་ཅིག་ལུ་གནོད་སྐྱོན་རྐྱབ་སྟེ་འདུག། ཏེ་སྤ་རོ་ལུ་ཡང་ཉེན་སྲུང་གི་རྩིག་གྱང་རམ་འགྱོ་མི་དང་ཆུའི་ཡུར་བ་མེདཔ་ཐོན་མི་དེ་ལས་རིན་སྤུངས་རྫོང་དང་སྒོམ་བྲལ་ལོ་དགོན་པ་ཚུ་བརྩིས་ཏེ་གནས་ཀྱི་ས་ཁོངས་ཚུ་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། ཕུན་ཚོགས་གླིང་ལུ་འབད་བ་ཅིན་ཨ་མོ་ཆུ་གི་ཆུ་རུད་ལས་བརྟེན་མཛོད་ཁང་56དང་ལས་མི་འཛིན་སྐྱོང་ལྟེ་བ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ནུག། ད་རུང་ཆུ་རུད་ཚུ་གིས་ཚལ་ལུ་དང་ཨམ་ཅུ་ཀུ་ལི་དེ་ལས་གཞན་མི་ལོ་ཐོག་ཚུ་བརྩིས་ཏེ་དགེ་རྩའི་ཞིང་ཨེ་ཀར་20ལྷགཔ་ཅིག་དང་ཆུ་ཞིང་ཨེ་ཀར་19དེ་ལས་ཨ་ལན་ཅི་ཨེ་ཀར་27ལུ་གནོད་སྐྱོན་རྐྱབ་སྟེ་ཡོདཔ་ལས་ས་གནས་ཀྱི་བཟའ་འཐུང་དང་འཚོ་བའི་གནས་སྟངས་ལུ་ཐོ་ཕོག་སྟེ་འདུག། དེ་བཟུམ་སྦེ་དར་དཀར་ན་དང་ཆུ་ཁ་དེ་ལས་གཞལམ་སྒང་རྫོང་ཁག་ཚུ་ནང་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་མ་ཚད་རྩི་རང་དང་བུམ་ཐང་བསམ་རྩེ་དང་དབང་འདུས་ཕོ་བྲང་དེ་ལས་སྤ་རོ་རྫོང་ཁག་ཚུ་ནང་ཡང་གནོད་སྐྱོན་རྐྱབ་ཡོད་པའི་སྙན་ཞུ་འདུག། དེ་དང་གཅིག་ཁར་བསམ་རྩེ་རྫོང་ཁག་ནང་རྒྱམ་167དང་ཕགཔ་65དེ་ལས་གཡུས་བྱ་50དང་ནོར་15དེ་བཟུམ་སྦེ་ར་14ལུ་ཤི་རྐྱེན་བྱུང་ནུག། དེ་ལས་དར་དཀར་ན་རྫོང་ཁག་ནང་གླང་གཉིས་ཤི་ཡོདཔ་མ་ཚད་ཧཱ་ལུ་བུ་ཆུང་11ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་བཟུམ་སྦེ་རྩི་རང་ལུ་ཉ་གསོ་སྐྱོང་ཁང་གཉིས་ལུ་གནོད་སྐྱོན་རྐྱབ་ཡོད་པའི་ཁར་ཆུ་ཁ་ལུ་ཡང་ཉ་གསོ་སྐྱོང་ཁང་གཅིག་དང་སེམས་ཅན་གྱི་ཚང་གཉིས་ལུ་གནོད་སྐྱོན་རྐྱབ་ཡོདཔ་མ་ཚད་ར་བདུན་ཤི་ཡོདཔ་ཨིན་མས། མ་གཞི་འགོ་ཐོག་ལུ་ས་གོ་236ནང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེདཔ་ཐལ་ཏེ་ཡོད་རུང་ས་གོ་མང་ཤོས་ཅིག་ནང་ར་ཉམས་བཅོས་འབད་ཚར་ཏེ་འདུག། ཏེ་དུས་མཐུན་གྱི་སྙན་ཞུ་དང་འཁྲིལཝ་ད་འབྲུག་བརྒྱུད་འཕྲིན་གྱི་ས་གོ་22དང་བཀྲ་ཤིས་བརྒྱུད་འཕྲིན་གྱི་ས་གོ་18ནང་རྒྱུན་ལམ་ཚུ་མེདཔ་ཨིན་མས། དེ་དང་གཅིག་ཁར་ས་རུད་དང་ཆུ་རུད་ཚུ་གིས་བཟོ་སྐྲུན་དང་སྐྱེལ་འདྲེན་གྱི་དོན་ལས་ལག་ལེན་འཐབ་མི་འཕྲུལ་ཆས་དང་ཅ་ཆས་ཚུ་ལུ་ཡང་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། དེ་ཡང་དབང་འཛིན་ཚུ་དང་འཁྲིལཝ་ད་ས་བརྐོ་མི་འཕྲུལ་ཆས་16དང་སྣུམ་འཁོར་ཊརཀ་30དེ་ལས་སྣུམ་འཁོར་ཆུང་བ་11དང་རྐང་འཁོར་བའིཀ་དགུ་དེ་བཟུམ་སྦེ་རྡོ་དཀྲུམ་ནི་གི་འཕྲུལ་ཆས་ལྔ་ཆག་འབག་ཡོདཔ་ཨིན་མས། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ད་རེས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ཡོད་མི་དང་བསྟུན་ཧཱ་དང་བསམ་རྩེ་དེ་ལས་ཕུན་ཚོགས་གླིང་ལུ་གཙོ་རིམ་བཟུང་དོ་ཟེར་བཤད་ཅི། དེ་ཡང་ཧཱ་ལུ་འབད་བ་ཅིན་འཁོར་ལམ་སེལ་མི་སྡེ་ཚན་གྱིས་འཁོར་ལམ་སྦོམ་སྦེ་སེལ་མི་ཚུ་སེལ་ཚར་ཏེ་ཡོདཔ་ལས་སོ་ནམ་ཞིང་ལམ་ཚུ་སེལ་བའི་བསྒང་ར་ཡོདཔ་མ་ཚད་གསེར་མཆོག་གི་ཟམ་ཆག་འབག་ས་ལུ་གནས་སྐབས་ཀྱི་འཕྲང་ལམ་ཅིག་སེལ་ནི་གི་འཆར་གཞི་འདུག། དེ་ལས་བསམ་རྩེ་རྫོང་ཁག་ནང་འདན་ཆུ་ཁ་རྒེད་འོག་དེ་གཞན་མི་ས་གོ་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ཡོདཔ་ལས་གནམ་གྲུ་ཧེ་ལི་ཀོབ་ཊར་ཚུ་གིས་ཁག་ཆེ་བའི་ཅ་རྣམ་གྱི་རིགས་ཚུ་བསྐྱལ་ཡོདཔ་མ་ཚད་གནས་སྐབས་ཀྱི་ཟམ་ཅིག་ཡང་རྐྱབ་པའི་བསྒང་ར་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་འབད་བ་ཅིན་རྒྱལ་ཡོངས་ལས་མི་ལྟེ་བའི་ནང་གློག་མེ་དང་ཆུ་དེ་ལས་ཡོངས་འབྲེལ་གྱི་ཞབས་ཏོག་ཚུ་ཉམས་བཅོས་འབད་དེ་འདུག། ད་རུང་ས་གནས་ཀྱི་མི་ཚུ་ཉེན་སྲུང་གི་ས་གོ་ནང་བསྐྱལ་ཡོད་པའི་ཁར་ལས་སྡེ་ཚུ་གིས་ད་རུང་ཆུ་རུད་ཚུ་བཀག་ནི་གི་དོན་ལས་རག་རོག་ཚུ་སེལ་ནི་དང་གནས་སྐབས་ཀྱི་ཆུ་མཛོད་ཚུ་ཡང་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཧེ་མའི་གི་བདུན་ཕྲག་ནང་ལུ་ཆུ་རུད་དེ་ཚུ་ཐོན་མི་ལུ་བརྟེན་ཏེ་སྦེ་དྭགས་ལ་གློག་མེ་ལས་འགུལ་གྱིས་ཆུ་ཡི་ཀ་ར་གུ་ལས་ཆུ་ལུད་འགྱོ་མི་དེ་ཚད་འཛིན་འབད་ཚུགས་ཏེ་ཡོདཔ་མ་ཚད་གློག་མེ་ལས་འགུལ་མང་ཤོས་ཅིག་ར་གཡོག་བཀོལ་ནི་འགོ་བཙུགས་ཏེ་འབད་འདུག། མ་གཞི་དྭགས་ལ་གློག་མེ་ལས་འགུལ་ནང་ལུ་ཉམས་བཅོས་ཀྱི་ལཱ་དེ་ཚུ་འབད་བའི་བསྒང་ར་ཡོདཔ་ཨིན་རུང་དར་དཀར་ཆུ་དང་སུ་ཆུ་དེ་ཚུ་བརྩིས་ཏེ་སྦེ་གློག་མེ་ལས་འགུལ་ལ་ལུ་ཅིག་སྒོ་བསྡམས་ཏེ་ར་བཞག་དགོཔ་ཐོན་ཏེ་འབད་འདུག། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་དྭགས་ལ་གློག་མེ་ལས་འགུལ་གྱི་ཆུ་ཡི་ཀ་ར་ལུ་སྟབས་མ་བདེཝ་ཐོན་མི་དེ་ཁ་ཙ་ཕྱི་རུ་ལས་སེལ་ཚུགས་ཏེ་ཡོད་ཟེར་ཨིན་མས། དེ་གིས་སྦེ་ཆུ་ཡི་ཀ་ར་ཉམས་བཅོས་ཀྱི་ལཱ་ཚུ་འགོ་བཙུགས་ཏེ་ཡོད་ཟེར་བཤད་ཅི། ད་རེས་ལས་འགུལ་དེ་ནང་གློག་མེ་འཕྲུལ་ཨམ་དྲུག་ཆ་ར་གཡོག་བཀོལ་དོ་ཡོད་མི་དང་བསྟུན་གློག་ཤུགས་མེ་ག་ཝཊ་900་དེ་ཅིག་བཏོན་ཚུགས་ཏེ་འདུག། དེ་དང་གཅིག་ཁར་ཆུ་ཡི་ཀ་ར་གི་གནས་སྟངས་ཚུ་ལྟ་ཞིབ་འབད་ནི་གི་དོན་ལས་མཁས་མཆོག་ཚུ་ནངས་པ་ལྷོད་ཚུགས་པའི་རེ་བ་ཡོདཔ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་ཆུ་ཡི་ཀ་ར་དེ་ཞིབ་དཔྱད་མཐིལ་ཕྱིན་སྦེ་ར་འབད་དགོ་ནི་ཨིནམ་ལས་དུས་ཚོད་འགོར་དོ་འོང་ཟེར་བཤད་ཅི། ཏེ་གཞན་མི་གློག་མེ་ལས་འགུལ་ཚུ་གཡོག་བཀོལ་དོ་ཡོད་རུང་ལ་ལུ་ཅིག་ཧྲིལ་བུམ་སྦེ་གཡོག་བཀོལ་མ་ཚུགས་པར་འདུག། དེ་ཡང་མང་སྡེ་ཆུ་དང་ཆུ་ཁ་དེ་ལས་ཀུ་རི་ཆུ་དང་ཉི་ཁ་ཆུ་དེ་བཟུམ་སྦེ་བ་སུ་ཆུ་དང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ཚུ་ལྟ་རྟོག་ལེགས་ཤོམ་སྦེ་འབད་དེ་གློག་ཤུགས་བཏོན་དོ་ཡོདཔ་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་གློག་མེ་འཕྲུལ་ཨམ་དྲུག་ཡོད་ས་ལས་ད་རེས་འཕྲུལ་ཨམ་ལྔ་དེ་གཡོག་བཀོལ་དོ་ཡོདཔ་ཨིན་མས། དེ་ཡང་འཕྲུལ་ཨམ་དྲུག་པ་དེ་ཉམས་བཅོས་འབད་དོ་ཡོདཔ་ལས་ཤུལ་མའི་ཉིནམ་དག་པ་ཅིག་ནང་གཡོག་བཀོལ་ཚུགས་པའི་རེ་བ་འདུག། དར་དཀར་ཆུ་གློག་མེ་ལས་འགུལ་ནང་ས་རྡིབ་འོང་མི་ལུ་བརྟེན་ས་འོག་གི་ལམ་ལུ་སྟབས་མ་བདེཝ་ཐོན་ཏེ་ཡོད་མི་དང་བསྟུན་མཁས་མཆོག་ཚུ་གིས་ཞིབ་དཔྱད་འབད་བའི་བསྒང་ར་ཡོདཔ་ལས་གློག་ཤུགས་བཏོན་མ་ཚུགས་པར་འདུག། དེ་བཟུམ་སྦེ་ས་འོག་གི་ཆུ་དུང་དང་འཁོར་ལམ་ཚུ་ལུ་སྟབས་མ་བདེཝ་ཐོན་པའི་ཤུལ་མ་སུ་ཆུ་གློག་མེ་ལས་འགུལ་དེ་ཡང་གཡོག་བཀོལ་མ་ཚུགས་པར་ཡོདཔ་ཨིན་མས། ཏེ་འཁོར་ལམ་དེ་སེལ་ཚརཝ་ཅིག་ར་ཉམས་བཅོས་ཚུ་འབད་ནི་གི་དོན་ལུ་སྡེ་ཚན་ཅིག་ཡང་གྲ་སྒྲིག་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཨ་མོ་ཆུ་གི་ལུང་ཤུར་དེ་ཏེ་ཆུ་རུད་ཀྱི་ཉེན་ཁ་དེ་ཚུ་ཉིན་ནུབ་ཟླ་བརྗེ་སྟེ་སྦེ་ལྟ་རྟོག་འབད་ནི་གི་དོན་ལས་ཚད་འཛིན་ཁང་མིག་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་གནད་དོན་དེ་སྤ་རོ་ལུ་སྦེ་ཚོགས་མི་གིས་རྒྱ་འབྲུག་གཉིས་ཀྱི་བར་ན་ལུ་མཁས་མཆོག་སྡེ་ཚན་གྱི་ཞལ་འཛོམས་ཐེངས་39པའི་གི་ནང་ལུ་གྲོས་བསྡུར་འབད་ཡོདཔ་ཨིན་པས། ཏེ་ཞལ་འཛོམས་དེ་གཟའ་པ་སངས་ཀྱི་ཚེ་མཇུག་བསྡུ་ནུག། ཉིནམ་གཉིས་ཀྱི་ཞལ་འཛོམས་དེ་ནང་ལུ་རྒྱལ་ཁབ་ཀྱི་ཧོངས་ལས་གཙང་ཆུ་དེ་གི་དོན་ལས་ཆུ་རུད་སྔོན་བརྡ་གི་ལམ་ལུགས་དེ་ཚུ་བསྐྱར་ཞིབ་འབད་དོ་ཡོདཔ་མ་ཚད་ཤུལ་མའི་ལོའི་གི་དོན་ལས་ལས་སྣ་གསརཔ་དེ་ཚུ་ཡང་ཆ་འཇོག་འབད་དོ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་གི་གཙོ་འཛིན་འགོ་དཔོན་བཀྲ་ཤིས་རྣམ་རྒྱལ་དང་གཅིག་ཁར་ལུ་དངོས་མཐོང་སྦེ་དྲི་ལན་འབད་དེ་སྦེ་ཕུལ་གེ་ཟེར་ཞུ་ནི། ལགས་སོ། ད་དང་པ་ར་ནཱ་གཙོ་འཛིན་གྱིས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཞུ་བ་འབདཝ་བཞིན་དུ་ང་བཅས་ར་མི་སེར་གྱི་ཐུགས་ལུ་ཡོད་པའི་གི་དོགས་པ་དེ་ཚུ་སེལ་ནི་གི་དོན་ལས་བྱོན་གནང་མི་དེ་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་ལགས། ད་དང་པ་ར་ཨ་ནི་ཅིག་ཞུ་དགོ་པས་ལགས། ང་བཅས་ར་རང་བཞིན་ལས་བྱུང་བའི་གི་རྐྱེན་ངན་དེ་ཚུ་ནམ་བྱུང་དོ་ག་རྩ་དང་སྤུ་ལས་ར་སླབ་མི་ཤེས་པས་ལགས། ད་ཨ་ནི་འབདཝ་ད་འདི་ནང་ལུ་ཕྱག་འགན་བསྣམས་མི་དེ་ཚུ་གིས་འབད་དེ་འབད་ཟེར་ཞུ་རུང་དུས་ནམ་ར་འབད་རུང་གྲ་སྒྲིག་འབད་བཞུགས་དགོཔ་འདི་ཁག་ཆེ་ལགས། ཏེ་ཁ་ཙ་ཁ་ཉིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཨ་མོ་ཆུ་གི་མཐའམ་བདའ་སྟེ་སྦེ་ཆུ་རུད་ཐོན་འབད་མི་དེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་གསརཔ་མེན་པས་སྨོ་ལགས། ཧེ་མ་ལས་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཨ་ནི་དེ་ཚུ་སྔོན་འགོག་འབད་ནི་གི་དོན་ལས་སྔོན་བརྡ་འབད་ནི་གི་དོན་ལས་ཧེ་མ་ལས་ར་ཐབས་དང་གནས་སྐབས་དེ་ཚུ་ལེ་ཤ་ར་བཏོན་བཞག་བཞགཔ་འོང་། ག་བཟུམ་གྱི་སྔོན་འགོག་གི་ཐབས་ལམ་ར་བཏོན་ཡི་ལགས། ཁ་ཙ་ཁ་ཉིནམ་གི་ཆུ་རུད་མ་ཐོན་པའི་གི་སྔོན་མ་ལགས། ལགས་སོ་ལགས། དང་པ་ར་ད་རེས་འབྲུག་རྒྱང་བསྒྲགས་ཀྱིས་ང་བཅས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་ར་གི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཡོངས་ཁྱབ་མདོ་ཆེན་གྱིས་དབུ་མཛད་པའི་གི་ང་ར་མཉམ་རོགས་ཚུ་གི་ཁ་ཐུག་ལས་ད་དང་པ་ར་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི། ད་ཨ་ནི་གི་དྲི་བ་གི་ལན་འདི་མ་ཞུ་བའི་ཧེ་མ་ར་ང་བཅས་ཀྱི་ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་འདི་ནམ་ཁག་ཆེཝ་སྨོ་ཟེར་བ་ཅིན་ཨ་ནེམ་ཅིག་ལུ་ཁག་ཆེ་ནི་ཨིན་པས། ཨ་ནི་འབདཝ་ད་ལུ་ང་བཅས་ཀྱིས་སྔོན་འགོག་གི་ལཱ་འདི་ཚུ་འདི་མ་འབདཝ་རྩ་དང་སྤུ་ལས་ར་མེན་ཟེར་ཞུ་ནི། ད་ང་བཅས་ཀྱིས་མར་ཨ་མོ་ཆུ་གི་ཐད་ཁར་མས། ད་རེས་འདི་ད་ཨ་ནཱ་ལུ་འདི་ང་བཅས་ཀྱིས་མི་ཡང་བཙུགས། དེ་ལས་ད་རེས་ཀྱི་གནས་སྐབས་ཅིག་གི་དོན་ལས་ན་ཧིང་གཞེས་ཧིང་ཀོ་བིཌ་ཀྱི་དུས་ཚོད་ནང་ལས་ར་འགོ་བཙུགས་ཏེ་མར་ལུ་interim early warning, flood early warning system ཟེར་མར་ལུ་བཙུགས་ཏེ་ར་ཡོད་ལགས། གཞི་བཙུགས་ཏེ་ར་ཡོད། དེ་ལས་ད་ལྟོ་ག་དེ་སྦེ་འབདཝ་སྨོ་ཟེར་བ་ཅིན་ང་བཅས་ཀྱིས་གནམ་བྱཱར་གྱི་སྐབས་ལུ་འབད་བ་ཅིན་རྐྱངམ་ཅིག་སྦེ་མར་ལུ་གཞི་བཙུགས་སྦེ་སྦེ་དེ་ཡང་དབྱིན་ཟླ་བཞི་པ་ལས་དབྱིན་ཟླ་དགུ་པ་ཚུན་ཚོད་ཨིན་པས། ཨ་ནི་འབདཝ་ད་ལུ་ང་བཅས་ཀྱིས་མར་ལུ་མི་འདི་ཚུ་ཡང་བཙུགས་ཏེ་ར་ཡོད། ཏེ་ཨ་ནི་འདི་ཚུ་འདི་ང་བཅས་ག་ར་ཐབས་ལམ་འདི་ཚུ་སྒྲིག་སྟེ་ར་སྡོད་ཡི་ཟེར་ཞུ་ནི། དེ་འབདཝ་ད་ལུ་དུས་ཅི་གི་ཁ་ཙ་ཁ་ཉིནམ་གི་དབྱིན་ཚེས་5གི་འདི་གིས་འདི་ག་ར་ལུ་ཨ་ཙི་ཅིག་ང་བཅས་ལུ་ག་ར་ཨ་ཙི་ཅིག་ཨ་ནེམ་ཅིག་གི་དེ་ཁར་ལུ་ང་བཅས་ཀྱིས་ང་བཅས་ཀྱིས་འདི་ད་ཆུ་རུད་འདི་ཚུ་དང་ཆརཔ་འབད་རུང་ཨ་ཙི་ཅིག་ ཆེ་སྦེ་འགྱོ་ནི་གི་དུས་ཚོད་ཅིག་ཨིན་པས། ཨ་ནི་འབདཝ་ད་ལུ་ད་རུང་ཆུ་རུད་རྐྱབ་ད་ཡང་ད་རེས་ནངས་པ་འདི་མ་འདྲཝ་ཅིག་སྦེ་འོང་པས། ཚར་གཅིག་གུ་རྐྱབ་སྦེ། ད་ཨ་ནི་གི་ནང་ལུ་ང་བཅས་ཀྱིས་མི་འདི་ཚུ་མར་ལུ་གྲ་སྒྲིག་འབད་ཆུ་རུད་དང་ཉེན་བརྡ་འབད་མི་གི་ང་བཅས་ལྟ་རྟོག་པ་འདི་ཚུ་ཡར་གྱི་དོ་རུང་ཁ་དེ་ལས་ཡར་ར་འབད་བ་ཅིན་དགའ་སྐྱིད་གླིང་ཟེར་གསུངམ་སྦེ་ཁ་གི་ཨ་ནི་ཉེ་འདབས་ཁ་ལས་ཕར་ཨིན། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཕྱི་རུ་དྲོ་པ་ཨིན་པས། དྲོ་པ་ཆུ་ཚོད་3་ཚུན་ཚོད་འདི་ང་བཅས་ཀྱིས་མར་ལས་ཨིན་ཕོར་མེ་ཤཱན་འདི་ཚུ་མར་ད་བྱིན་སྦེ་ར་འདུག་ལགས་མར་ད། ད་ག་དེམ་ཆུ་ཚོད་3་དེ་ཅིག་ཁ་ལས་ཆརཔ་ཤུགས་རྐྱབ། ད་ང་བཅས་ཡང་ཅོག་ར་འཐདཔ་སྦེ་ད་རྐྱེན་ངན་འདི་གིས་ང་བཅས་ལུ་ཡང་ཐབས་ཆག་སྦེ་བཟོ་ཡི་ཟེར་ཞུ་ནི་ཨིན། ཨ་ནཱ་ལུ་ག་དེ་སྦེ་འབད་ཡི་ཟེར་བ་ཅིན་ང་བཅས་ཀྱིས་མར་གྱི་ས་གོ་ནང་འགྱོ་ནི་གི་དུས་ཚོད་འདི་ནང་ལུ་ཆརཔ་ཤུགས་སྦེ་རྐྱབ། འགྱོ་ས་གི་ས་གོ་འདི་འབདན་མར་ཆུ་གི་རྩ་བ་འབདཝ་ད་ལུ་ང་བཅས་ཀྱི་ལྟ་རྟོག་པ་འདི་ཚུ་ཡང་ཕར་འགྱོ་མ་ཚུགས། ཆརཔ་ཤུགས་སྦེ་རྐྱབ། ཏེ་ཆུ་རུད་ཀྱི་ང་བཅས་ཀྱི་མེ་ཤིན་འདི་ཚུ་ཡང་དེ་སྦེ་ཆག་འབག་འགྱོཝ་ད་ལུ་ད་ཨ་ནཱ་ལུ་ང་བཅས་ཀྱིས་གཅིག་ཁར་སྦེ་ར་ད་རུང་མོ་བཱའིལ་གྱི་ནེཊ་ཝརཀ་སྨོ་ལགས། ད་རེས་སྐབས་ཅིག་ཨ་ནི་ཡང་མེདཔ་སྦེ་བཟོ་འབདཝ་ད་ལུ་ཆུ་ཚོད་3་ལས་ཆུ་ཚོད་4་ཚུན་ཚོད་འདི་ག་ར་ཨ་ནི་སྦེ་འབད་མ་ཚུགས་ལགས། ད་ཨ་ནཱ་ལས་འགོ་བཙུགས་ཏེ་ད་རུང་ཆུ་ཚོད་ཕྱེད་དང་ལྔ་དེ་ཅིག་ལས་ད་རུང་ང་བཅས་ཀྱིས་མར་ལུ་ཨིན་ཕོརམ་འབད་ཚུགས་ཅི། ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཨ་ཙི་ཅིག་ག་ར་གཅིག་ཁར་སྦེ་འོངམ་འབདཝ་ད་ལུ་ང་བཅས་ཀྱིས་ཨ་ནཱ་ལུ་ཨ་ཙི་ཅིག་ཨ་ནི་སྦེ་འགྱོ་ཡི་ཟེར་ཞུ་ནི་ཨིན། དེ་འབདཝ་ད་ལུ་གྲ་སྒྲིག་འདི་ཚུ་འདི་ཧེ་མ་ལས་ར་འབད་དེ་ར་ཨིན་ཟེར་ཞུ་ནི་ཨིན། ལགས་སོ་ལགས། ལགས་སོ། གཙོ་འཛིན་ད་གྲ་སྒྲིག་འདི་ཚུ་ཧེ་མ་ལས་མ་ཐུབ་ཐུབ་སྦེ་འབད་ཡོད་པའི་གི་ལོ་རྒྱུས་ཨིན་པས། ཏེ་ཨ་མ་ཆུ་གིས་མཐའམ་ད་དེ་སྦེ་ཏེ་ཆུ་རུད་འབད་རུང་འདྲ་དེ་བཟུམ་སྦེ་ས་རུད་འདི་ཚུ་ཐོན་ཏེ་འབད་ས་ཅིག་རུང་སྔོན་བརྡ་འབད་ནི་གི་ཐབས་ལམ་འདི་ཚུ་ནཱ་གི་ཁ་ཐུག་ལས་མ་ཐུབ་ཐུབ་སྦེ་སྒྲིག་ཡོད་པའི་གི་ལོ་རྒྱུས་ཨིན་པས་ལགས། ཨིན་དེ་འབད་ས་ཅིག་རུང་ཏེ་ཁ་ཙ་ཁ་ཉིནམ་ཆུ་རུད་འདི་ཚུ་ཐོན་འོང་འབདཝ་ད་ལུ་མི་སེར་འདི་ཚུ་ལུ་ཨ་ནི་བཟུམ་ཅིག་ཐོན་དེས་ཟེར་བའི་གི་ཉེན་བརྡ་འབད་ནི་ནང་ལུ་ནཱ་གིས་ཐབས་ལམ་སྟོན་ཡོད་མི་འདི་གིས་ཕན་ཐོགས་ཡི་ག་ལགས། ད་ཨ་ནི་གི་ཐད་ཁར་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ད་ཧ་ཏོང་མ་ཚར་གཅིག་གུ་ཐོན་འོང་། གཞན་འབད་བ་ཅིན་ང་བཅས་ཀྱིས་ཆུ་ཡར་ལས་ཆརཔ་རྐྱབ་འབདཝ་ད་ལུ་ག་དེ་མེད་རུང་ཨ་ཙི་ཅིག་ཏེ་གོ་ལེ་སྦེ་ཆུ་རུད་འདི་ཐོན་འབད་དོ་བ། ད་ཁ་ཙ་ཁ་ཉིནམ་གི་འབད་བ་ཅིན་འདི་ཚར་གཅིག་གུ་ཆརཔ་རྐྱབ་སྦེ་ཨ་ནི་འབདཝ་ད་ལུ་ང་བཅས་ཀྱིས་མར་ད་ལྟོ་ཞུ་བ་ཅིན་མར་གྱི་ང་བཅས་ཀྱི་ཨ་ནི་ཆུ་རུད་བལྟ་མི་གི་ཚད་བལྟ་མི་འདི་མར་འགྲོ་ཡ་སྒང་ཟེར་སླབ་སྦེ་བསམ་རྩེ་དང་ཕུན་ཚོགས་གླིང་གི་སྦུག་ན་གི་ཟམ་གུ་ལུ་ཡོདཔ་ཨིན་ལགས། ཨ་ནཱ་ལུ་ཆུ་རུད་ལྷོད་པའི་སྒང་ལས་ཏེ་ཨ་ནཱ་ལས་མར་ད་འགྱོ་བའི་སྒང་ལས་མེན་ན་15་དེ་ཅིག་ལས་བརྒལ་ད་མིན་འདུག་ལགས། ཨ་ནཱ་ལས་ཆུ་རུད་འགྱོཝ་ད་ལུ་ད་ཨ་ནེམ་ཅིག་ནང་ལུ་རོགས་ཀྱིས་ཨ་ནི་ཉེན་བརྡ་བཀོད་ནི་གི་ཚད་གུ་ལྷོད་ཞིནམ་ལས་ང་བཅས་མར་གྱི་མི་འདི་ཚུ་གིས་འདི་རོགས་ང་བཅས་ཀྱི་སྒྲིག་གཞི་དང་འཁྲིལ་སྦེ་ཨ་ནི་འདི་ཚུ་འདི་ག་ར་ཁོང་ལུ་ཨ་ནི་ཨིན་ཕོར་མེ་ཤཱན་འདི་ཚུ་འདི་བྱིན། དེ་འབདཝ་ད་ལུ་ཨ་ནི་གིས་ཕན་ཐོགས་ཡི་ག་ཟེར་བ་ཅིན་ཨ་ནི་དུས་ཚོད་འདི་ང་བཅས་ཀྱིས་ཨ་ཙི་ཅིག་ཐུང་ང་ཐུང་ནི་འདི་གིས་ད་ཨ་ནི་གཅིག་ཁར་སྦེ་ར་མར་ཆུ་ཡང་མར་ཐོན་འགྱོ་བའི་སྒང་ལས་ད་ཨ་ནི་ནདཔ་རྐྱབ་དགོཔ་འདི་ཚུ་ག་ར་ཨ་ནཱ་ལས་མེདཔ་ཐལ་འགྱོ་ནུག་ཟེར་ཨ་ནི་སྦེ་ཞུ་ནི་ཨིན། ལགས་སོ་ལགས། ཏེ་ནཱ་གི་ཁ་ཐུག་ལས་མི་སེར་འདི་ཚུ་ལུ་ཉེན་བརྡ་འབད་ནི་དང་དེ་བཟུམ་སྦེ་གོ་བ་བརྡ་སྤྲོད་སྤྲོད་དགོ་མི་འདི་ཚུ་ག་ར་དུས་ཚོད་ཁར་ལུ་སྤྲོད་ཚུགས་ཏེ་འབད་རུང་ཏེ་ཆུ་རུད་འདི་ཧ་ཏོང་མ་ཐོན་འོང་འབད་ནི་འདི་གིས་འདི་གིས་ཕན་ཆེམ་ཅིག་ཐོགས་མ་ཚུགས་ཟེར་ཨིན་པས་ལགས། ད་འདི་དང་གཅིག་ཁར་ལུ་ཅིག་ག་ཅི་མཁྱེན་དགོཔ་ཁག་ཆེ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཨ་ནི་བཟུམ་གྱི་རྐྱེན་ངན་འདི་ཚུ་ཐོན་འབདཝ་ད་ལུ་འདི་ནང་ལུ་ཕྱག་ལཱ་གནང་མི་དང་རྐྱེན་ངན་འཛིན་སྐྱོང་ནང་ལུ་ཕྱག་ལཱ་གནང་མི་ག་ར་གི་ཁ་ཐུག་ལས་གྲ་སྒྲིག་འབད་བཞུགས་དགོཔ་ཁག་ཆེ་བས་ལགས། ཏེ་ཁ་ཙ་ཁ་ཉིནམ་ཏེ་ཨ་མ་ཆུ་གིས་མཐའམ་ད་ཆུ་རུད་ཐོན་འབདཝ་ད་ནཱ་གིས་ག་དེམ་ཅིག་གཟིགས་གཟིགསཔ་འོང་། མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ག་དེམ་ཅིག་ཐོན་ཏེ་འདུག་སྨོ་ལགས། ཏེ་ང་བཅས་ར་ཆུ་རུད་ཀྱི་བར་ན་ལུ་མི་ཐོག་ལུས་ཏེ་འདི་ཚུ་སྲོག་སྐྱབས་འབད་ནི་གི་དོན་ལས་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ཕྱག་ལཱ་ཡང་ཅིན་མ་པ་ལས་ར་མ་གནང་པས་ན། ཡང་ཅིན་གནང་སྟེ་འབད་ས་ཅིག་རུང་མ་ད་པུ་ལས་ར་ཐབས་དང་གནས་སྐབས་ཅིག་མེད་པར་ལུས་སོ་པས་ན། ཡང་ཅིན་འབདན་གྲ་སྒྲིག་ཅིག་མེད་པས་ན་ཨ་ནི་ཅིག་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། གྲ་སྒྲིག་འདི་ང་བཅས་ཏེ་གྲ་སྒྲིག་འབད་སྦེ་ར་འདི་ཨིན་ལགས། ཏེ་ཨ་ནེམ་ཅིག་ནང་ཧ་ཏོང་མ་ཐོན་འོངམ་ད་ལུ་ད་ཨ་ནི་གིས་སྦེ་ད་ཨ་ཙི་ཅིག་ཁ་ཙ་ཁ་ཉིནམ་གི་འདི་འགྱོ་མི་འདི་ཨ་ནི། དེ་འབདཝ་ད་ལུ་ང་བཅས་ཀྱིས་ནང་ན་ལུ་སྒྲིག་གཞི་དང་འཁྲིལ་སྦེ་ལཱ་མ་འབད་ག་ཟེར་བ་ཅིན་ལཱ་འདི་འབད་སྦེ་ར་ད་ཅི་ཞུ་དོ་བཟུམ་སྦེ་ཨ་ནི་སྦེ་ཞུ་ནི་སྦེ་ཨིན། ད་ཨ་ནི་གི་ཅིག་འདི་ཞུ་དགོཔ་འདི་ཨ་ནི་ཁག་ཆེ་བས་པ། ང་བཅས་ཀྱིས་ཨ་ནི་རྐྱེན་ངན་འདི་ཚུ་འོང་འབདཝ་ད་ལུ་ད་ང་བཅས་ཀྱིས་ཅིག་འདི་ཨ་ནི་འཕྲུལ་ཆས་འདི་ཚུ་བཙུགས་མི་འདི་ཚུ་བཙུགས་འབདཝ་ཅིག་གིས་མར་ལས་མར་སྡོད་མི་འདི་ཚུ་ག་ཅི་ལོ་བཀག་ཐབས་རྐྱབ་ཚུགས་ག་ཟེར་མི་ཚུགས་ལགས། ད་ང་བཅས་ཀྱིས་ཤེས་པས་སྨོ་ཤིག། ད་ལྟོ་ས་དང་གནམ་ལང་ཚུགས་མི་རོགས་རྒྱལ་ཁབ་དཔེ་འབད་བ་ཅིན་དུས་ཅི་ནང་ར་འབད་ཀ་ལི་ཕོར་ནི་ཡ་ནང་ལུ་ཕ་ལཌ་འོང་མི་འདི་ཚུ་ཡང་རོགས་ཨ་ནི་སྦེ་ང་བཅས་ཀྱིས་འདི་ད་ལྟོ་ཨ་ནི་དེ་འབདཝ་ད་ལུ་ང་བཅས་ཀྱིས་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་འབད་ནི་གི་ནང་ལུ་ང་བཅས་ཨ་ཙི་ཅིག་ཨ་ནི་སྦེ་འབད་འབདཝ་ད་རྩ་དང་པོ་ལས་མེད། རོགས་ཨ་ནི་རྒྱལ་ཁབ་ཡར་རྒྱས་འགྱོ་མི་འདི་ཚུ་ཡང་རོགས་གནམ་མེད་ས་མེད་ལཱ་ཁག་རྐྱབ་སྡོད་མི་ལགས། ཨ་ནི་རྐྱེན་ངན་འདི་ཚུ་འོང་འབདཝ་ད་ལུ་དེ་འབདཝ་ད་ལུ་ང་བཅས་ཀྱིས་ག་དེ་སྦེ་འབད་ཚུགས་ཚུགས་ད་གཞུང་གིས་རྒྱབ་སྐྱོར་ག་དེ་སྦེ་གནང་ཚུགས་ཚུགས་ཀྱི་ནང་འཁོད་ནང་འདི་ང་བཅས་ཀྱིས་རྩ་འགེངས་སྦེ་ར་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན། ཏེ་དུས་ཚོད་ཀྱིས་ཡང་ང་བཅས་ཀྱིས་ཨ་ནཱ་རྐྱངམ་ཅིག་མེན་ལགས། གཞན་མི་སྤུ་ན་ཁ་དང་དེ་ལས་ཕར་ལྕམ་མཁར་མང་སྡེ་གི་ནང་ཡང་ཡོདཔ་ཨིན། ང་བཅས་ཀྱིས་ཨ་ནི་ཆུ་གི་ཉེན་བརྡ་འབད་ནི་གི་ཨ་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་ལེགས་ཤོམ་སྦེ་ར་འབད་ཚུགས་ཅི་ལགས། ཨིན་ཕོར་མེ་ཤཱན་འདི་ཚུ་རོགས་དུས་ཚོད་གུ་སྦེ་ཨ་ནཱ་ལས་ཕར་འབད་བ་ཅིན་ཉེན་ཁ་ཡང་གནམ་མེད་ས་མེད་མ་ཐོན་ཟེར་ཞུ་ནི་ཨིན། དེ་འབདཝ་ད་ལུ་ད་རེས་ཨ་མ་ཆུ་གི་ཐད་ཁར་ལྷོདཔ་ད་འདི་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱི་ཡོད་མི་གི་ཨ་ནི་བཙུགས་བཞག་མི་མེ་ཤིན་འདི་ཚུ་ཆག་འབག་པའི་སྒང་ལས་ང་བཅས་ཐབས་ཆག་སྦེ་སྦེ་ཨ་ནི་སྦེ་འགྱོ་སྟེ། དེ་འབདཝ་ད་ལུ་ང་བཅས་མ་འོངས་པ་ནང་ལུ་འབད་ནི་གི་འདི་ཁག་ཆེ་བས་པ། ད་ཨ་ནཱ་ལས་ང་བཅས་ཀྱིས་ ལེ་སཱན་འདི་ཚུ་ལཱན་འབད་སྦེ་ད་ཨ་ནི་འདི་ཚུ་འཆར་གཞི་འདི་ཚུ་ང་བཅས་ཀྱིས་བྲིས་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། ཏེ་ང་བཅས་ར་ག་ཅི་ར་འབད་དེ་འབད་ཟེར་ཞུ་རུང་ད་ལྟོ་སྟབས་མ་བདེཝ་བྱུང་མི་འདི་ནང་ལས་བལྟ་ཞིནམ་ལས་ཏེ་མ་འོངས་ཨ་ནི་འདི་ཚུ་སྔོན་འགོག་འབད་ནི་གི་དོན་ལས་ཐབས་དང་གནས་སྐབས་འདི་ཚུ་བསྟེན་དགོ་པའི་ཁག་ཆེ་ལགས། ཏེ་ཁ་ཙ་ཁ་ཉིནམ་བཟུམ་ཅིག་འབད་བ་ཅིན་ད་རུང་རྒྱ་འབྲུག་གཉིས་ཀྱི་བར་ན་ལུ་མཁས་མཆོག་འདི་ཚུ་གཅིག་ཁར་འཛོམས་ཞིནམ་ལས་ཏེ་ཞལ་འཛོམས་ད་རེས་འབདཝ་འདྲཝ་ཅིག་འབད་བ་ཅིན་ཏེ་39པ་ཨིན་པས། ཏེ་ཨ་ནི་བཟུམ་གྱི་རྐྱེན་ངན་འཛིན་སྐྱོང་འདི་ཚུ་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན་རྒྱ་འབྲུག་གཉིས་ཀྱི་བར་ན་གི་མཁས་མཆོག་འདི་ཚུ་ག་ར་གཅིག་ཁར་བཞུགས་ཏེ་གིས་སྦེ་ཨ་ནི་བཟུམ་གྱི་གྲོས་འཛོམས་འདི་ཚུ་འབད་འབདཝ་ད་ལུ་འདི་ནང་ལུ་དམིགས་ཡུལ་དང་དམིགས་གཏད་ཅིག་ཡོད་དོ་འོང་ལགས། ཨ་ནི་ཚོགས་དགོ་པའི་གི་དམིགས་ཡུལ་དང་དམིགས་གཏད་ཅིག་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་བས་ལགས། མདོར་བསྡུས་སུ་ཅིག་སྦེ་ལགས་གཙོ་འཛིན་གྱིས། ལགས་ལགས། ཨ་ནི་ལུ་ཧེ་མ་ར་ཨ་ནི་ཁ་སེལ་དགོཔ་འདི་ཨ་ནི་ཁག་ཆེ་བས་ཟེར་མནོཝ་མས། ད་ཨ་ནི་ཐེངས་39པའི་ཇེཊ་ཟེར་Joint Expert Meeting ད་ང་བཅས་ཀྱི་རྒྱ་གར་གྱི་གཞུང་དང་ང་བཅས་ཀྱི་བར་ན་ཨ་ནི་སྦེ་ཞལ་འཛོམས་འབད་མི་འདི་ད་རེས་ད་ཨ་ནི་ཁ་ཙ་ཁ་ཉིནམ་གྱི་ཆུ་རུད་ཐོན་མི་དེ་སྦེ་རྩ་དང་སྤུ་ལས་ར་མེན་ཟེར་ཞུ་ནི་ཨིན། དེ་ལོ་ལྟར་བཞིན་དུ་ང་བཅས་ཚར་གཉིས་གཉིས་སྦེ་ཞལ་འཛོམས་ཚོགས། ད་ཨ་ནཱ་ལུ་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱ་གར་གཞུང་གི་ཁ་ཐུག་ལས་རོགས་སྲིད་ལེགས་ཤོམ་ཅིག་ཧེ་མ་ལས་རོགས་དབུ་ཁྲིདཔ་འདི་ཚུ་གིས་མཛད་བཞག་ནི་འདི་གིས་ད་ཨ་ནི་འདི་གནམ་ལོ་2092ལས་འགོ་བཙུགས་ཏེ་ལོ་རེ་རེ་ནང་ལུ་ཚར་གཉིས་གཉིས་སྦེ་དེ་སྦེ་ར་ཚོགས་སྦེ་སྡོད་ནུག། ད་ཨ་ནཱ་ལུ་ག་ཅི་འབདཝ་སྨོ་ཟེར་བ་ཅིན་ང་བཅས་ཀྱི་ངོ་མ་ངོ་མ་འདི་ད་ལྟོ་རྒྱ་གར་གཞུང་གིས་ང་བཅས་མར་ཡིག་ཚང་ནང་ལུ་རོགས་ག་ཅི་ལོ་ཨ་ནི་ཏོ་ལོབ་འདི་ཚུ་རྐྱབ་སྦེ་ཁོང་གིས་མར་ཆུ་ཐོན་ཐད་ཁར་ལས་ཕར་ང་བཅས་ཀྱིས་འཕྲུལ་ཆས་འདི་ཚུ་བཙུགས་སྦེ་ཡོད་ལགས། ད་ཨ་ནཱ་ལུ་གྱངས་ཁ་འབད་བ་ཅིན་24དེ་ཅིག་ང་བཅས་ཀྱིས་ཆུ་མཐའམ་ད་འདི་བཙུགས་ཏེ་ད་ཨ་ནི་གི་འདི་ཁོང་གིས་རྒྱ་གར་གཞུང་གཅིག་ཁར་ལུ་ང་བཅས་ཀྱིས་ཨ་ནི་མར་ད་ཆུ་གི་གནས་ཚད་འདི་ཚུ་ཕབ་སྦེ་ལོ་ལྟར་བཞིན་ག་ཅི་ལོ་ཨ་རྟག་ར་བྱིན་དོ་བ། ཨ་ནི་བྱིནམ་ད་ལུ་ཨ་ནི་གི་འཆར་གཞི་གི་མ་དངུལ་དང་ལོ་གཅིག་གི་འཆར་གཞི་གི་མ་དངུལ་དེ་ལས་ཨ་ནི་གཙོ་རིམ་སྒྲིག་ནི་གི་ད་རུང་ཨ་ནཱ་ལས་ང་བཅས་ཀྱིས་ལཱ་འབད་དགོཔ་འདི་ཚུ་ག་ཅི་འདུག་ག་ཨ་ནི་འདི་ཚུ་ལྟ་རྟོག་འབད་ནི་དང་དེ་ལས་ཨ་ནི་ཆ་འཇོག་གྲུབ་ནི་གི་དེ་ལས་མ་དངུལ་འདི་ཚུ་ཁོང་ར་གིས་རྒྱབ་སྐྱོར་གནང་ནི་གི་དེ་ལས་ངོ་མ་ངོ་མ་འདི་ཨ་ནི་ལུ་ཨིན་ལགས། ད་ཨ་ནི་གི་འདི་ད་གོ་བ་ད་ལུ་འདི་ཨ་ནི་སྦེ་འགྱོ་ནི་གི་སྲིད་ནི་མེད་པ། ད་ཁ་ཙ་ཁ་ཉིནམ་ཨ་ནི་སྦེ་འོང་སྦེ་ཨ་ནི་སྦེ་ཚབས་ཆེན་སྦེ་དེ་སྦེ་འདི་མེན་ཟེར་ཞུ་ནི་ཨིན། ལགས་སོ། གཙོ་འཛིན་ཏེ་མ་པ་ང་བཅས་ཀྱི་ཁ་ཐུག་ལས་ཏེ་མི་སེར་ལུ་གསལ་ཞུ་དགོ་པའི་གི་དྲི་བ་ལེ་ཤ་ར་ཡོད་ལགས། ཨིན་རུང་ཏེ་ད་ལྟོ་དུས་ཚོད་ག་དེམ་ཅིག་མེད་འབད་ནི་དེ་གིས་ད་ལྟོ་ཨ་ནེམ་ཅིག་སྦེ་མཚམས་འཇོག་འབད་ཞིནམ་ལས་ཏེ་ད་རུང་ཨ་ནཱ་ལས་ཕར་མཁྱེན་ནི་གི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འཕྲལ་གྱི་ལས་རིམ་ནང་ལུ་ནཱ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཕུལ་གེ་ཟེར་ཞུ་ནི། གཙོ་འཛིན་གྱིས་ལས་རིམ་ནང་གྲལ་ཁར་གཏོགས་གནང་མི་དེ་ལུ་དགའ་ཚོར་ཡོད་ལགས། ད་དེ་དང་གཅིག་ཁར་ལུ་ད་རུང་གནས་ཚུལ་དེ་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། མི་དེ་ཚུ་གིས་eDNAཟེར་མཐའ་འཁོར་དང་འབྲེལ་བའི་གི་ཚན་རིག་བརྟག་དཔྱད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བའི་གི་ཤུལ་ལུ་མཐའ་འཁོར་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། དེ་འབདཝ་ལུ་eDNAགི་འཕྲུལ་རིག་དེ་གསརཔ་ཅིག་ཨིན་མི་དང་བསྟུན་ཏེ་སྦེ་ད་ལས་ཕར་ཚན་རིག་མཁས་མཆོག་དེ་ཚུ་གིས་ཐབས་ལམ་དེ་བརྒྱུད་དེ་སྦེ་རིགས་དང་སེམས་ཅན་དེ་ཚུ་བརྟག་དཔྱད་འབད་ཚུགས་ནི་ཨིན་པས། ཏེ་དེ་གིས་སྦེ་ཐབས་ལམ་དེ་གི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་ཅིག་གིས་སྦེ་སྤུ་ན་ཁ་གི་མི་སྡེ་དེ་ཚུ་དང་གཅིག་ཁར་ཕྱད་དེ་སྦེ་eDNAགིས་ཏེ་རིགས་དང་ཉམས་སྲུང་འབད་ནི་ནང་ལུ་ཁེ་ཕན་ཡོད་པའི་གི་སྐོར་ལས་བཤདཔ་ཞུ་དོ་ཡོདཔ་ཨིན་པས། དགོན་ཤ་རི་རྒེད་འོག་ཡོ་བུར་སྤྱི་འོག་གི་མི་སེར་ཚུ་གིས་ཆུ་གི་སྤུས་ཚད་བསྡུ་ལེན་འབད་ཐངས་ཀྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ཏེ་རང་བྱུང་ཐོན་སྐྱེད་སློབ་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་མི་ཀརྨ་ཤེས་རབ་ཀྱིས་སླབ་མི་ནང་ད་རེས་ཀྱི་ཆུ་གི་སྤུས་ཚད་བསྡུ་ཐངས་འདི་སྤྱིར་བཏང་གི་སྤུས་ཚད་དང་མི་འདྲ་ཟེར་ཨིན་མས། ད་རེས་ཀརྨ་ཡང་སུའི་ཛར་ལེནཌ་ལུ་མཁས་དབང་གི་ཤེས་ཡོན་སྦྱང་པའི་བསྒང་ར་འདུག། དེ་ཡང་ཁོ་གིས་འབད་བ་ཅིན་སྤུས་ཚད་འདི་ལེགས་ཤོམ་སྦེ་བསྡུ་ནི་གི་དོན་ལས་འཕྲུལ་ཆས་པམཔ་དང་ཊིའུབ་དེ་ལས་ཀེབ་སུལ་དང་མཁྲིས་ཏོག་ཚུ་ལག་ལེན་འཐབ་དགོ་ཟེར་བཤད་ཅི། ཏེ་eDNAབརྟག་དཔྱད་འབད་ནི་གི་དོན་ལུ་ཆུ་ལག་ལེན་འཐབ་ནི་འདི་ཐབས་ལམ་དྲག་ཤོས་ཅིག་ཨིན་མས། སྤུས་ཚད་འདི་ཀེབ་སུལ་ནང་བསྡུ་ལེན་འབད་ཚར་བའི་ཤུལ་མ་eDNAའདི་ཉམས་སྲུང་འབད་ནི་གི་དོན་ལས་དམིགས་བསལ་གྱི་རྫས་སྦྱོར་ཅིག་བླུག་དགོཔ་ཨིན་མས། ཏེ་ཀརྨ་ཤེས་རབ་དང་འཁྲིལཝ་ད་སྤུས་ཚད་ཚུ་ལས་གྲུབ་འབྲས་ཚུ་འཛོལ་བ་མེདཔ་སྦེ་ཐོན་ནི་གི་དོན་ལས་བཙོག་པ་ཚུ་བཞུ་བཅུག་ནི་མི་འོང་ཟེར་བཤད་ཅི། དེ་ལས་སྤུས་ཚད་ཚུ་དབྱེ་དཔྱད་འབད་ནི་གི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭའི་ཚན་རིག་བརྟག་དཔྱད་ཁང་ནང་བཏང་དོ་ཡོདཔ་ད་བརྟག་དཔྱད་ཁང་ནང་ལྷོད་པའི་ཤུལ་མ་PCRལག་ལེན་འཐབ་སྟེ་སྤུས་ཚད་ཀྱི་གྲལ་སར་ཡར་སྦེ་བཟོ་དོ་ཡོདཔ་ཨིན་མས། དེ་གི་ཤུལ་ལས་ས་ཁོངས་དེ་ནང་སེམས་ཅན་ག་ཅི་བཟུམ་ཅིག་ར་འཁྱམ་དོ་ཡོདཔ་ཨིན་ན་ཚུ་ངོས་འཛིན་འབད་ནི་གི་དོན་ལས་སྤུས་ཚད་ཚུ་སུའི་ཛར་ལེནཌ་ལུ་བཏང་དོ་ཡོདཔ་ཨིན་མས། མ་གཞི་པར་ཆས་དང་ས་ཁོངས་ཚུ་ནང་བརྟག་ཞིབ་འབད་བའི་སྐབས་དུས་ཚོད་འགོར་དོ་ཡོད་རུང་eDNAགི་གྲུབ་འབྲས་འདི་འབད་བ་ཅིན་མགྱོགས་སུ་ཅིག་སྦེ་ཐོན་དོ་ཡོདཔ་ཨིན་མས། ད་ང་བཟུམ་ཅིག་འབད་བ་ཅིན་ང་གིས་འབད་ང་ར་གིས་ཨ་ནི་ཐོག་ཁར་ལཱ་འབད་འབད་ལོ་གསུམ་ཡར་སོ་ཡི་ལགས། ད་ལོ་གསུམ་འབདཝ་ད་ལུ་ད་ལྟོ་ཚུན་ཚོད་གྲུབ་འབྲས་འདི་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ལགས། སེམས་ཅན་འབད་རུང་ཚལ་མ་ནང་ཡོད་མི་སེམས་ཅན་མངམ་ར་ཐོན་ཏེ་ཡོད་ལགས། བརྒྱ་ཆ་ལས་འབད་བ་ཅིན་90%དེ་ཅིག་ང་བཅས་ཨ་ནི་ཆུ་ཕིལ་ཊར་རྐྱབ་ད་ལུ་ག་ར་ཐོབ་སྟེ་ཡོད་ཟེར་ཞུ་ནི་ལགས། ད་ལས་ཕར་ཏེ་རྒྱལ་སྲིད་ཁམས་ཅིག་སྦེ་ད་རུང་ཨ་ནི་ཆུ་བཙག་འབག་འོང་ན་ཟེར་ཨ་ནི་སྦེ་གསུངས་པ་ཅིན་ཏེ་ང་བཅས་ཀྱིས་ཧེ་མ་ད་རེས་ལག་ལེན་འཐབ་འཐབ་འབད་ནི་དེ་གིས་ལོག་ཤུལ་ལས་ད་རུང་ ཆུ་བཙག་ཐངས་ག་དེ་སྦེ་ཨིན་ན་ཧ་གོ་ནི་མས་ལགས། ལོག་རྩ་བཀལ་ནཱ་སླབ་པ་ཅིན་འབག་བཀལ་ཚུགས་ནི་མས་ཟེར་ཞུ་ནི་ལགས། ང་བཅས་གཅན་གཟན་བལྟ་སྟེ་མི་མཐོང་མས་ཟེར་ཞུ་ནི་ལགས། ཏེ་རུང་གཞུང་གི་ཁ་ཐུག་ལས་ཨ་ནི་སྦེ་འཕྲུལ་ཆས་ལག་ལེན་འཐབ་སྦེ་འབདཝ་ད་འབད་ཞིནམ་ད་ལུ་ང་བཅས་ཀྱིས་མིག་གིས་མ་མཐོང་སྟེ་འབད་དེ་འབད་ཞིནམ་རུང་འཕྲུལ་ཆས་ཀྱི་ཁ་ཐུག་ལས་སྦེ་རྩྭ་རེ་རེ་ཆུ་དྭངས་མ་ཉན་ཟེར་སྦེ་མཐོང་ནི་འདི་གིས་ང་བཅས་ལུ་ཡང་ཉམས་མྱོང་ཆུང་ཀུ་ཅིག་ཐོབ་ཅི་ཟེར་ཞུ་ནི་ལགས། འདི་དང་འབྲེལ་ཏེ་གིས་སྦེ་འདི་ནང་ལུ་ང་བཅས་ནཱ་རི་མགུ་ལུ་གནས་དེ་ལས་ཡར་ལུ་ནག་ནང་འགྱོ་སའི་གི་མི་བརྒྱ་དང་སྟོང་འགྱོ་བ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ལུ་ཡང་ཚེ་སྲོག་ལུ་ང་བཅས་ནཱ་ལུ་ཨ་ནི་བཟུམ་ཅིག་ཡོད་སྨ་རེ། གནམ་བྱཱར་འགྱོ་བ་ཅིན་ཨ་ནི་སྦེ་དགུན་འགྱོ་བ་ཅིན་ཨ་ནི་སྦེ་ཨིན་ཟེར་མི་འདི་ང་བཅས་ཀྱིས་ཁོང་ལུ་ཨ་ཙི་རེ་མི་ཕྱེ་འབདཝ་ད་ལུ་ཏེ་ཨ་ཙི་རེ་གོ་བརྡ་སྤྲོད་ལས་སྤེལ་ཚུགས་ནི་གི་གོ་སྐབས་ཡང་སྦོམ་འདུག་ཟེར་ཞུ་ནི་ལགས། འབྲུག་ལུ་eDNAགི་ཚན་རིག་བརྟག་དཔྱད་ཁང་འགོ་དང་པ་ར་དུས་ཅི་སྤྱི་ཟླ་4པའི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་སྒོ་ཕྱེ་མི་དང་བསྟུན་རི་དྭགས་སེམས་ཅན་གྱི་དབྱེ་དཔྱད་ཚུ་རྒྱལ་ཁབ་ནང་འཁོད་ནང་ར་འབད་ནི་ནང་ཕན་ཐོགས་ཏེ་འདུག། ཏེ་བརྟག་དཔྱད་ཁང་འདི་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་Bhutan for Life དེ་ལས་འབྲུག་བློ་གཏད་མ་དངུལ་ལས་རྒྱབ་སྐྱོར་ལེན་ཏེ་ETH ཛུ་རིག་གིས་གཞི་བཙུགས་འབད་ནུག། བརྟག་དཔྱད་ཁང་འདི་གིས་གྲུབ་འབྲས་ཚུ་བཏོན་ནི་དང་ཟད་འགྲོ་དང་དུས་ཚོད་ཀྱི་ཁེ་ཕན་གྱིས་མ་དོ་བར་ནང་འཁོད་ཀྱི་ལྕོགས་གྲུབ་གོང་འཕེལ་བཏང་ནི་དང་འབྲུག་དང་ལུང་ཕྱོགས་འདི་ནང་སྐྱེ་ལྡན་རིགས་སྣ་ལྟ་རྟོག་འབད་ནི་ནང་ཡང་ཕན་ཐོགས་ནི་ཨིན་མས། ད་ལྟོ་གི་འབད་བ་ཅིན་ང་བཅས་ད་eDNA སེམ་པཱལ་ཀ་ལེཀཊ་འབད་སྦེ་ཏེ་ལེབ་ནང་ར་འབག་དགོ་ཟེར་ཞུ་ནི་ལགས། ལེབ་ནང་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཕར་CA ནང་ལུ་College of Natural Resources ནང་ལུ་འབད་བ་ཅིན་ང་བཅས་ཨེགསི་ཊེག་ཤཱན་དང་PCR ཟེར་མི་འདི་འབད་ཚུགས་ཟེར་ཞུ་ནི་ལགས། ད་སི་ཀུꯋེན་སིང་ཟེར་འབད་ནི་ཨིན་ལགས། ཨ་ནི་སེམས་ཅན་ངོས་འཛིན་འབད་ནི་གི་དོན་ལུ་སི་ཀུཝེན་སིང་། ཨ་ནི་སི་ཀུཝེན་སིང་འདི་ད་ལྟོ་ང་བཅས་ཕྱི་ཁར་ར་བཏང་དོ་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ང་མར་སུའི་ཛར་ལེནཌ་ནང་སྡོད་དེ་མར་ར་འབག་འགྱོ་བས་ལགས། དེ་ལས་མར་ལས་སྦེ་ཀམ་པ་ནི་ནང་བཏང་མི་ལགས། ཀམ་པ་ནི་ནང་ལས་ཧབ་ཏ་གསུམ་ནང་ཁོང་གིས་རི་ཛལཊ་བྱིན་མས་ཟེར་ཞུ་ནི་ལགས། ཞིབ་འཚོལ་འབད་མི་ཚུ་དང་འཁྲིལཝ་ད་དེ་བཟུམ་གྱི་མི་མང་སྦྱོང་བརྡར་ལས་རིམ་ལས་བརྟེན་སེམས་ཅན་ག་ཅི་བཟུམ་ཅིག་ར་འཆམ་དོ་ཡོདཔ་ཨིན་ན་དང་མི་སྡེ་ནང་ཉེན་སྲུང་གི་ཐབས་ལམ་ཚུ་བཏོན་ནི་ནང་ཕན་ཐོགས་ཟེར་བཤད་ཅི། དེ་བཟུམ་སྦེ་ས་གནས་ཀྱི་མི་སེར་ཚུ་ལུ་དཔེ་ཚད་བསྡུ་ལེན་འབད་ཐངས་ཚུ་ཡང་སྟོན་བྱིན་ཚུགས་ཟེར་ཨིན་མས། དེ་དང་གཅིག་ཁར་ཀརྨ་གིས་དེ་བཟུམ་གྱི་སྦྱོང་བརྡར་ཚུ་ག་ས་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་ལུ་པདྨ་ཐང་གི་རྒྱལ་གསོཔ་དང་དགེ་ལེགས་ཕུག་གི་དཔལ་གསོཔ་འདི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། འཕྲལ་ཁམས་ཅིག་ཁར་ལུ་ས་རུད་དང་ཆུ་རུད་འདི་ཚུ་གིས་གནོད་སྐྱོན་རྐྱབ་ས་གི་རྫོང་ཁག་འདི་ཚུ་ནང་ལུ་ཉམས་བཅོས་ཀྱི་ལཱ་འདི་ཚུ་འབད་བའི་སྒང་ར་འདུག། དེ་བཟུམ་སྦེ་ཆུ་རུད་ལུ་བརྟེན་ཏེ་སྦེ་དྭགས་ལ་གློག་མེ་ལས་འགུལ་གྱིས་ཆུ་ཡི་ཀ་ར་གུ་ལས་ཆུ་ལུད་འགྱོ་མི་འདི་ཚད་འཛིན་འབད་ཚུགས་ཏེ་ཡོདཔ་མ་ཚད་གློག་མེ་ལས་འགུལ་མང་ཤོས་ཅིག་ར་གཡོག་བཀོལ་ནི་འགོ་བཙུགས་ཏེ་སྦེ་འདུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་རུང་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། རྗེ་བཙུན་དང་ང་བཅས་ཨ་ལུ་ཚུ་ཏེ་ག་ར་ནཱ་ཨོསི་ཊྲེ་ལི་ཡ་ལུ་འོང་དགོ་མི་གི་དོན་དག་གཙོ་བོ་འདི་ར་ང་བཅས་ར་འབྲུག་ཕོ་སྐྱེས་དང་ཨམ་སྲུ་ཨ་ལུ་བུ་ཚུ་ཚུ་ཕྱད་པར་འོངམ་ཨིན་ཟེར། Take care, sir. Thank you very much. བཏུབ་ག་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ ནཱ་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukgyal.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་གི་འགྲན་བསྡུར་འགོ་འདྲེན་འཐབ་ནི་ཨིན། དེ་ཡང་འགོ་འདྲེན་འཐབ་ནི་ཨིན་པའི་སྐབས་ཐོག་གི་ཚེས་གྲངས་དང་རྫོང་ཁག་ཚུ་ཡང་སྤྱི་ཟླ་10པའི་སྤྱི་ཚེས་13ལུ་གཞལམ་སྒང་། སྤྱི་ཚེས་15ལུ་གསར་སྤང་། སྤྱི་ཚེས་17ལུ་རྩི་རང་། སྤྱི་ཚེས་19ལུ་དར་དཀར་ན། སྤྱི་ཚེས་21ལུ་དབང་འདུས། སྤྱི་ཚེས་23ལུ་སྤུ་ན་ཁ། སྤྱི་ཚེས་25ལུ་མགར་ས། སྤྱི་ཚེས་27ལུ་ཧཱ། སྤྱི་ཚེས་29ལུ་སྤ་རོ། དེ་ལས་སྤྱི་ཟླ་11པའི་སྤྱི་ཚེས་6ལུ་བུམ་ཐང་། སྤྱི་ཚེས་8ལུ་ལྷུན་རྩེ། སྤྱི་ཚེས་10ལུ་མོང་སྒར། སྤྱི་ཚེས་12ལུ་བཀྲ་ཤིས་གཡང་རྩེ། སྤྱི་ཚེས་14ལུ་བཀྲ་ཤིས་སྒང་། སྤྱི་ཚེས་16ལུ་པདྨ་དགའ་ཚལ། སྤྱི་ཚེས་18ལུ་བསམ་གྲུབ་ལྗོངས་མཁར། སྤྱི་ཚེས་20ལུ་བསམ་རྩེ། དེ་ལས་སྤྱི་ཚེས་22ལུ་ཆུ་ཁ་དང་བྱུ་ར། སྤྱི་ཚེས་24ལུ་ཐིམ་ཕུག་རྫོང་ཁག་ནང་ལུ་སྦེ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། གཉའ་གི་འགྲན་བསྡུར་གྱི་དུས་ཚོད་འདི་ཡང་རྟག་བུ་ར་ཉིནམ་ཆུ་ཚོད་2ལས་འགོ་བཙུགས་ནི་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ལམ་ལུགས་དང་སྒྲིག་གཞི་གནས་ཐོག་ལས་གློག་ཤུགས་སྣུམ་འཁོར་གློག་ནུས་བླུགས་ས་བཟོ་ཐག་ཆོད་ཡི་ཟེར་མས། རྒྱབ་སྐྱོར་ལས་རིམ་འདི་སྤྱི་ལོ་2029མཇུག་མ་བསྡུ་ཚུན་རྐྱངམ་ཅིག་ཨིནམ་ད་ག་དེ་ཅིག་སྦེ་སྒེར་གྱི་མི་ངོམ་ཚུ་གིས་གཞུང་ལས་གྲོགས་རམ་ལེན་ཐོག་ལས་གློག་ནུས་བླུགས་ས་བཟོ་སྐྲུན་འབད་བ་ཅིན་ཟླ་རིམ་བཞིན་དུ་ས་ཁོངས་གཅིག་གི་ནང་ལུ་རྒྱབ་སྐྱོར་གྱི་མ་དངུལ་165,955.06ཐོབ་ནི་ཨིན་རུང་ཞབས་ཏོག་ཚུ་རིན་མེད་སྟོང་པ་སྦེ་ཕུལ་དགོ་ཟེར་མས། ཁ་གསལ་གྱི་དོན་ལུ་unorbu@moit.gov.bt དང་ཚེ་རིང་དོན་གྲུབ་@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་སུད་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2025ལོའི་ཇོ་མོ་ལྷ་རིའི་དགའ་སྟོན་ཐེངས་11པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་དེ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1763དང་171723ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐིམ་ཕུག་ལུ་སྦེ་ཟླ་གསར་གྱི་དུས་སྟོན་འདི་ཧིན་དུ་གི་ཆོས་ལུགས་འཛིན་མི་ཚུ་དང་ཕྱག་བརྩི་སྲུང་ཞུ་སྟེ་དེ་ཁར་འཛོམས་མི་ཚུ་ལུ་སྤྲི་དཀར་གནང་ཡོདཔ་ཨིན་མས། ཁ་ཙ་ཁ་ཉིནམ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་ཆརཔ་མ་ཆད་པར་ཤུགས་སྦེ་རྐྱབ་མི་དེ་གིས་རོང་ཆུ་དང་གཙང་ཆུ་ཚུ་འདྲེས་ཏེ་མི་གི་ཚེ་སྲོག་ལུ་བར་ཆད་དང་ཟམ་དང་འཁོར་ལམ་དེ་ལས་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་འབད་ནུག། ཡུ་ཨེསི་ཌོ་ལར་དང་ཕྱདཔ་ད་རྒྱ་གར་གྱི་རུ་པིའི་གནས་གོང་མར་ར་ཕབ་འགྱོ་དོ་ཡོདཔ་ལས་དེ་གིས་འབྲུག་ལུ་ཡང་བྱེམ་ཕོག་ནི་བཟུམ་ཅིག་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐིམ་ཕུག་ལུ་སྦེ་ཟླ་གསར་གྱི་དུས་སྟོན་འདི་ཧིན་དུ་གི་ཆོས་ལུགས་འཛིན་མི་ཚུ་དང་ཕྱག་བརྩི་སྲུང་ཞུ་སྟེ་དེ་ཁར་འཛོམས་མི་ཚུ་ལུ་སྤྲི་དཀར་གནང་ཡོདཔ་ཨིན་མས། མི་དབང་རྒྱལ་བཙུན་རྣམ་གཉིས་དང་གཅིག་ཁར་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལས་ཐིམ་ཕུག་དེ་བི་པཉ་ཅ་ཡན་ལྷ་ཁང་ནང་ལུ་མི་བརྒྱ་ལས་བཅད་དེ་འཛོམས་ནུག། भवाय च नमः, शङ्कराय च महेश्वराय च नमः, शिवाय च शिवतराय च। ཏེ་འབྲུག་ལུ་ཧིན་དུ་གི་ཆོས་ལུགས་འཛིན་མི་ཚུ་གི་དོན་ལུ་ཟླ་གསར་འདི་དུས་སྟོན་སྦོམ་ཅིག་ཨིན་མས། དུས་སྟོན་འདི་ནང་བཟའ་ཚང་ནང་གི་ཕམ་རྒན་ཤོས་དེ་གིས་ཁོང་རའི་ཨ་ལུ་ཚུ་ལུ་བྱིན་རླབས་དང་སྲུང་སྐྱོབ་འབད་བའི་བརྡ་མཚོན་སྦེ་སྤྲི་དཀར་གནང་སྲོལ་ཡོདཔ་ཨིན་མས། འབྲུག་ལུ་ཟླ་གསར་འདི་ཕམ་དང་བུ་གཞི་དང་རྒྱལཔོ་དང་མི་སེར་གྱི་བར་ན་མཐུན་ལམ་བརྩི་སྲུང་འབད་ནིའི་ཉིནམ་ཅིག་སྦེ་ཡང་ཆ་བཞགཔ་ཨིནམ་སྦེ་བཤད་ཅི། कपालिनी दुर्गा क्षमा शिवा धात्री स्वाहा स्वधा नमोऽस्तु ते। जयन्ती मङ्गला काली भद्रकाली कपालिनी दुर्गा क्षमा शिवा। རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་མཆོག་གིས་ཐིམ་ཕུག་གཞིས་ཆེན་མཁར་ལུ་སྦེ་འགོ་འདྲེན་འཐབ་མི་ལོ་ལྟར་པདྨ་ལྟེ་བའི་གྲལ་འཛོམས་ཐེངས་གསུམ་པའི་ནང་དབུ་བཞུགས་གནང་ནུག། ཉིནམ་གསུམ་གྱི་གྲལ་འཛོམས་འདི་ཡང་ན་གཞོན་དབང་ཆ་དང་སེམས་ཁམས་འཕྲོད་བསྟེན་དང་འབྲེལ་བའི་བརྗོད་དོན་གུ་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུས་སྟོན་འདི་ནང་བློན་ཆེན་དང་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་འབྲེལ་ཡོད་ལས་སྡེ་དང་རྒྱལ་སྤྱིའི་ཚོགས་པ་དེ་ལས་ཞི་བའི་མི་སྡེ་ལས་ཚོགས་དང་ཤེས་རིག་གི་གཙུག་སྡེ་ཚུ་ནང་ལས་ངོ་ཚབ་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལ་བཙུན་མཆོག་གི་དབུ་ཁྲིད་འོག་ལུ་འགོ་འདྲེན་འཐབ་མི་གྲལ་འཛོམས་འདི་གིས་འབྲུག་ལུ་མཉམ་འབྲེལ་དང་སེམས་ཁམས་འཕྲོད་བསྟེན་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་དུས་ཅི་གི་གྲལ་འཛོམས་ནང་ལུ་ཨ་ལུ་དང་ན་ལོན་ཚུ་ལུ་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་དང་གསོ་བ་དང་ཤེས་རིག་དེ་ལས་མི་སྡེའི་ལས་སྡེ་ཚུ་གི་ནང་འཁོད་ལམ་ལུགས་སྒྲིང་སྒྲིང་བཟོ་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་མས། འདི་དང་གཅིག་ཁར་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་ཐབས་བྱུས་དང་བྲེབ་ཟེར་མི་ཡོངས་འབྲེལ་ཞབས་ཏོག་གི་ལས་རིམ་འདི་ཡང་སྒོ་འབྱེད་གནང་ནུག། ཏེ་ལས་རིམ་འདི་ཡང་སེམས་ཁམས་འཕྲོད་བསྟེན་གྱི་དོན་ལས་རྒྱལ་ཡོངས་དང་ལེན་གྱི་མཉམ་འབྲེལ་ཡར་དྲག་གཏང་ནི་ནང་ཐབས་ལམ་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཆརཔ་ཤུགས་སྦེ་རྐྱབ་མི་ལུ་བརྟེན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཟམ་དང་འཁོར་ལམ་ཚུ་ཆག་འབག་ཡོད་པའི་ཁར་མི་དང་རྒྱུ་དངོས་ཚུ་ལུ་ཡང་གནོད་པ་བྱུང་ཡོད་པའི་སྙན་ཞུ་ལྷོད་ནུག། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་དང་འཁྲིལཝ་ད་རྒྱལ་ཁབ་ནང་ཟམ་11་དེ་ཅིག་མེདཔ་བཏང་ནུག་ཟེར་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་དང་བསམ་རྩེ་དེ་ལས་ནུབ་ཕྱོགས་ཀྱི་རྫོང་ཁག་དག་པ་ཅིག་ནང་ཆུ་རུད་ཐོན་ཏེ་དབང་འདུས་ཕོ་བྲང་ལུ་མི་གཅིག་ལུ་ཤི་རྐྱེན་དང་ཧཱ་ལུ་མི་གཉིས་ཆག་འབག་ཡོད་ས་ལས་གཅིག་གི་ཕུངམ་འདི་ལོག་ཐོབ་ཡོད་རུང་གཅིག་ད་ལྟོ་ཡང་འཚོལ་མ་ཐོབ་པར་འདུག། ཁ་ཙ་ཕྱི་རུ་ལས་འགོ་བཟུང་ཆརཔ་ཤུགས་སྦེ་མ་ཆད་པར་རྐྱབ་མི་དེ་གིས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་ཆུ་རུད་དང་ས་རུད་ཐོན་ཏེ་མི་གི་ཚེ་སྲོག་ལུ་ཐོ་ཕོག་ཡོདཔ་རྒྱུ་དངོས་ཡང་མེདཔ་བཏང་ཡོད་པའི་སྙན་ཞུ་ལེ་ཤ་ཅིག་ར་འབད་ནུག། ཕུན་ཚོགས་གླིང་ལུ་ཏེ་ཨ་མ་ཆུ་འདི་གནམ་མེད་ས་མེད་འདྲེས་སྦོམ་ཐལ་སྦེ་ཏེ་ཕར་ཀོ་རེན་ཊིན་སེན་ཊར་ནང་ལུ་སྡོད་མི་གི་མི་འདི་ཚུ་ཏེ་ག་ར་ང་བཅས་ར་མར་རེསི་ཀིའུ་ཝར་འདི་ཚུ་འགྱོ་སྦེ་ཏེ་ག་ར་ཁོང་སྟབས་བདེ་ས་ལུ་བཏོན་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ཡོདཔ་ཅིག་མི་བཞི་དེ་ཅིག་ཕར་ཆུ་གི་སྦུག་ལུ་ཏེ་ཁོང་བཏོན་མ་ཚུགས་པར་ལུས་མི་འདི་ཚུ་ཡང་ད་ཅི་ཁམས་ཅིག་ལས་ང་བཅས་ར་ནཱ་མར་ང་བཅས་ར་འབྲུག་གི་དམག་མི་གིས་སྦེ་ཏེ་མར་རྒྱ་གར་དམག་མི་ལུ་སླབ་སྦེ་མར་ལས་ཧེ་ལི་ཀོབ་ཊར་འདི་ཚུ་འོང་སྦེ་ཁོང་ཡང་བཏོན་ཚུགས་ཅི་ལགས། དེ་གི་རྟིང་བདའ་འདི་ར་ང་བཅས་ར་ནཱ་ཧེ་མ་འབདཝ་ད་ལུ་ང་བཅས་ར་ནཱ་འབྲུག་པའི་གི་ཧེ་ལི་ཀོབ་ཊར་འདི་ནཱ་ལས་མར་འགྱོ་མ་ཚུགས་ལགས། འབྲུག་རྒྱལ་གྱི་ཧེ་ལི་ཀོབ་ཊར་འདི་གནམ་གཤིས་གནས་སྟངས་ལེགས་ཤོམ་མེདཔ་ལས། ཏེ་ཤུལ་མ་འབདཝ་ད་ལུ་ནཱ་ལས་མར་ཧེ་ལི་ཀོབ་ཊར་འདི་འཕུར་ཚུགས། དེ་ལས་ཕར་ལས་མི་གཅིག་ཡང་ཏེ་ང་བཅས་ར་འབྲུག་པའི་གི་ཧེ་ལི་ཀོབ་ཊར་གྱིས་བཏོན་ཡི་ཟེར་ཞུ་ནི། ཆུ་ཁ་ལུ་རྒེད་འོག་དག་པ་ཅིག་ནང་ཆུ་འདྲེས་མི་ལུ་བརྟེན་རྐྱེན་ལེ་ཤ་ཅིག་ར་ཐོན་ཡོདཔ་ཨིན་མས། དེ་ཡང་བོང་སྒོ་རྒེད་འོག་ནང་ཟམ་གཉིས་ཆག་འབག་ཡོདཔ་ལས་མི་སེར་ཚུ་རྒྱུན་འགྲུལ་འཐབ་ནི་ལུ་ཐོ་ཕོག་སྟེ་འདུག། དེ་བཟུམ་སྦེ་བའི་ཀུན་བཟང་སྤྱི་འོག་ནང་འགྱོ་སའི་ཟམ་འདི་དང་ཏོག་ཏོ་སྒོམ་ཁ་ཐུག་འགྱོ་སའི་ཟམ་འདི་ཡང་ཆག་འབག་ཡོདཔ་ཨིན་མས། དེ་ལས་གདོང་སྣ་ལུ་ཟམ་གཉིས་ཆག་འབག་ཡོདཔ་ད་ཁྱིམ་གཉིས་ཡང་ས་རུད་ཀྱི་འོག་ལུ་ཚུད་ཡོདཔ་སྦེ་བཤད་ཅི། ཏེ་ཆུ་ཁ་ལུ་ས་རུད་ལས་བརྟེན་མི་ཚུ་གི་ཚེ་སྲོག་ལུ་བར་ཆད་བྱུང་བའི་སྙན་ཞུ་མེད་རུང་ནོར་དག་པ་ཅིག་བསད་ཡོདཔ་ཨིན་མས། དེ་བཟུམ་སྦེ་ཆུ་ཁ་ལུ་སྣུམ་འཁོར་ལམ་ཧ་ལམ་ཅིག་ར་བསུབས་ཡོད་པའི་སྙན་ཞུ་འབད་ནུག། དེ་དང་གཅིག་ཁར་བསམ་རྩེ་ལུ་ལྗིད་ཏིག་གི་ཟམ་དང་ནོར་བུ་སྒང་གི་སྤྲིན་ཟམ་དེ་ལས་དན་ཆུ་ཁ་གི་ཟམ་འདི་ཡང་ཆག་འབག་ཡར་སོཔ་ཨིནམ་ད་དགྲ་ཡ་ན་རོང་ཆུ་གུ་ལས་ཟམ་འདི་མེདཔ་བཏང་དཔ་ཨིན་མས། དེ་ལས་དབང་འདུས་ཕོ་བྲང་ཀ་བཞི་གི་འོག་ནང་ཕོ་རྒོད་ཅིག་ཆུ་ཆུ་ནང་རོང་ཆུ་གིས་ཆག་འབག་སྟེ་གྱོངས་སོཔ་ཨིན་མས། དེ་དང་གཅིག་ཁར་སྒང་སྟེང་གི་འོག་ནང་ཨེ་ཀ་རོ་གཅིག་འོག་ནང་ཤིང་ཟམ་གཉིས་ཆག་འབག་ཡོདཔ་ལས་ལྟ་བཤལཔ་ཚུ་རྒྱུན་འགྲུལ་འཐབ་མ་ཚུགས་པར་མགྲོན་ཁྱིམ་ཚུ་ནང་ལས་ཕར་ལུས་ཡོད་པའི་སྙན་ཞུ་འབད་ནུག། དེ་ལས་ཀུམ་བུ་བྱང་ཆུ་སྤྱི་འོག་དང་རྟ་བི་ཏི་གཡུས་ས་སྤྱི་འོག་ནང་སྐམ་ཞིང་དང་སོ་ནམ་ཞིང་ལམ་ཚུ་མེདཔ་བཏང་ཡོདཔ་ཨིན་མས། དེ་དང་གཅིག་ཁར་རི་བོ་ས་རྒེད་འོག་ནང་ཟམ་ཅིག་ཆག་འབག་ཡོདཔ་ལས་མི་སེར་ཚུ་རྒྱུན་འགྲུལ་འཐབ་ནི་ལུ་ཐོ་ཕོག་སྟེ་འདུག། དེ་ལས་རྩི་རང་སྤུངས་ཐང་ཆུ་རྒེད་འོག་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་ཨ་ལན་ཆི་ས་གཞི་ཨེ་ཀར་1་དེ་ཅིག་དང་ཉ་གསོ་སྐྱོང་ཁང་གསུམ་མེདཔ་བཏང་ཡོདཔ་ཨིན་མས། དེ་བཟུམ་སྦེ་མེན་ཊ་སྒང་རྒེད་འོག་ནང་ཆརཔ་དང་གཅིག་ཁར་རླུང་འཚུབ་ཕུག་ལས་བརྟེན་རྒྱ་ཞིང་ཚུ་མེདཔ་བཏང་ཡོད་པའི་སྙན་ཞུ་འབད་ནུག། དེ་ལས་དར་དཀར་ན་ལས་རྐྱེན་ངན་འཛིན་སྐྱོང་འགོ་དཔོན་དང་འཁྲིལཝ་ད་རྫོང་ཁག་དེ་ནང་སྣུམ་འཁོར་ལམ་བསུབས་ཡོད་པའི་སྙན་ཞུ་དག་པ་ཅིག་མ་གཏོགས་གནོད་སྐྱོན་སྦོམ་བྱུང་ཡོད་པའི་སྙན་ཞུ་མིན་འདུག་ཟེར་བཤད་ཅི། ཏེ་ཐིམ་ཕུག་ལུ་ཆརཔ་དེ་གིས་བདེ་ཆེན་གླིང་གི་རོང་ཆུ་འདྲེས་ཏེ་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགསཔ་མ་ཚད་མི་ཚུ་ཡང་ཕར་ཚུར་འགྱོ་མ་ཚུགས་པས། ཆུ་རུད་དེ་གིས་མི་ཚུ་གནོད་པ་བྱུང་ཡོད་པའི་སྙན་ཞུ་མེད་རུང་ས་གནས་ཀྱི་མི་སེར་ཚུ་གིས་ཆརཔ་ཤུགས་སྦེ་རྐྱབ་ཅི་དེ་བཟུམ་གྱི་ཉེན་ཁ་ཡོད་མི་ལུ་ཚ་གྱང་ཡོདཔ་སྦེ་བཤད་ཅི། ད་རེས་ཡང་དྲོ་པ་ཆུ་ཚོད་6་དེ་ཅིག་ལས་རོང་ཆུ་འདི་འདྲེས་ནི་འགོ་བཙུགས་ཡི། ཉེན་ཁ་ག་ཅི་བཟུམ་ཅིག་འོང་ག་སླབ་མི་ཤེས་པས། དེ་གིས་སྦེ་རོང་ཆུ་འདི་ནང་ཆུ་དུང་གི་ཚབ་སྦེ་ཟམ་ཅིག་རྐྱབ་ད་པ་ཅིན་དེ་བཟུམ་གྱི་དཀའ་ངལ་ཚུ་མི་འབྱུང་ནི་མས། ཏེ་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གནོད་པ་སྦོམ་སྦེ་བྱུང་མི་གི་སྙན་ཞུ་ཚུ་བསྡུ་བའི་བསྒང་ར་ཡོདཔ་ལས་ཁ་གསལ་ཚུ་ནངས་པ་ལས་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཚོགས་ས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་འོང་འབབ་ཆུང་བའི་བཟའ་ཚང་ཚུ་གི་དོན་ལུ་ཁྱིམ་རྐྱབ་ནིའི་ལས་འགུལ་འདི་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་ལས་འགུལ་འདི་སྤྱི་ལོ་2028་ཀྱི་ནང་འཁོད་མཇུག་བསྡུ་དགོཔ་སྦེ་ཡོད་མི་དང་བསྟུན་བློན་པོ་གིས་ལས་འགུལ་འདི་ཞག་དུས་ཀྱི་ནང་ན་ར་མཇུག་བསྡུ་ཚུགས་ཟེར་གསུངས་ཡི། ལས་འགུལ་འདི་ལས་བརྟེན་བཟའ་ཚང་800་ལྷགཔ་ཅིག་ལུ་ཕན་ཐོགས་ནི་ཨིནམ་མ་ཚད་རྒྱལ་ཁབ་ནང་སྡོད་ཁྱིམ་མ་ལང་པའི་དཀའ་ངལ་ཐོན་མི་དེ་ཡང་མར་ཕབ་འབད་ཚུགས་ནི་ཨིནམ་སྦེ་བཤད་ཅི། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་བཀྲ་ཤིས་གཡང་རྩེ་ལུ་སྡེ་ཁྱིམ་32རྐྱབ་ཚར་ཏེ་དུས་ཅི་སྤྱི་ཟླ་8པའི་ནང་བཟའ་ཚང་ཚུ་ལུ་རྩིས་སྤྲོད་ཡི་ཟེར་ཨིན་མས། དེ་བཟུམ་སྦེ་ད་རེས་ཀྱི་ཟླཝ་ནང་ར་བསམ་གྲུབ་ལྗོངས་མཁར་ལུ་སྡེ་ཁྱིམ་32རྐྱབ་ཚར་ཏེ་ཤུལ་མའི་ཟླཝ་ནང་བཟའ་ཚང་ཚུ་ལུ་རྩིས་སྤྲོད་འོང་ཟེར་གསུངས་ཡི། དེ་དང་གཅིག་ཁར་བསམ་གྲུབ་ལྗོངས་མཁར་དང་ངང་ལམ་དེ་ལས་ཕུན་ཚོགས་གླིང་གི་ས་གོ་གཉིས་ནང་ཁྱིམ་རྐྱབ་ནི་གི་ལཱ་འབད་བའི་བསྒང་ར་ཡོདཔ་ད་ཐིམ་ཕུག་དང་རྩི་མ་ལ་ཁ་དེ་ལས་བསམ་རྩེ་དང་པདྨ་དགའ་ཚལ་ནང་འབད་བ་ཅིན་བཟོ་བཀོད་སྒྲིག་པའི་བསྒང་ར་འདུག། ལས་འགུལ་འདི་གི་འོག་ལུ་ཁྱིམ་1000ལྷགཔ་ཅིག་རྐྱབ་ནི་སྦེ་འཆར་གཞི་བརྩམས་ཡོད་རུང་བཟོ་སྐྲུན་དང་འབྲེལ་བའི་གོང་ཚད་ཡར་འཛེགསཔ་ལས་བརྟེན་སྡེ་ཁྱིམ་800ལྷགཔ་ཅིག་ལུ་མར་ཕབ་འབད་དགོཔ་ཐོན་ནུག། ལས་འགུལ་འདི་གི་འོག་ལུ་ཨེ་ཤི་ཡ་གོང་འཕེལ་དངུལ་ཁང་ལས་ཡུ་ཨེསི་ཌོ་ལར་ས་ཡ་37ལེན་ཡོདཔ་ཨིན་མས། ཏེ་སྡེ་ཁྱིམ་ཚུ་ཡང་ཐིམ་ཕུག་དང་བསམ་རྩེ་དེ་ལས་པདྨ་དགའ་ཚལ་དང་ཆུ་ཁ་བརྩིས་ཏེ་བསྡོམས་ཀྱིས་ས་གོ་10ནང་རྐྱབ་ནི་ཨིན་མས། མི་སེར་ཉམ་ཆུང་ད་འོང་འབབ་འབད་རུང་20000ལས་ཟླཝ་རེ་གི་འོག་འཇུག་འོ་ཅིག་ཨ་ནེམ་ཅིག་འབད་བ་ཅིན་ད་ཁོང་ལུ་གཙོ་རིམ་འདི་ཁོང་ལུ་བྱིན་ནི་སྦེ། ཏེ་ཕམ་ཡར་གྲལ་འགྱོ་མི་འདི་ཚུ་དེ་བ་ལྷག་པའི་གི་ད་རུང་ཨམ་སྲུ་གི་ཨ་ནི་འབད་མི་འདི་ཚུ་ཨ་ནི་single female led family འདི་ཚུ་ལུ་དེ་ལས་ཁྲོམ་སྡེ་གི་ལས་མི་འདི་ཚུ་ལུ་དེ་ལས་རོགས་དབང་པོ་ལུ་ཐོ་ཕོག་མི་འདི་ཚུ་ལུ་ཏེ་སྤྱིར་བཏང་གི་ཞུ་ཡི། དེ་འབདཝ་ད་རོགས་ག་གིས་ཐོབ་ན་གུ་གིས་ཐོབ་ན་ཏེ་རོགས་ཁོང་ར་ལས་འཛིན་ཁོང་ར་གིས་འདུག་ཟེར། ད་རུང་བློན་པོ་གིས་གསུངས་མི་ནང་ད་རེས་ལྷན་ཁག་གིས་རྒྱལ་སྤྱིའི་མཁས་མཆོག་ཚུ་དང་གཅིག་ཁར་ལཱ་འབད་དེ་རྒྱལ་ཡོངས་ཁྱིམ་བཟོའི་ཐབས་བྱུས་ཅིག་བཟོ་བའི་བསྒང་ར་ཡོད་ཟེར་ཨིན་མས། ཐབས་བྱུས་འདི་ནང་མི་ཚུ་གིས་ཁྱིམ་གྱི་བདག་དབང་གི་དོན་ལུ་དངུལ་གསོག་འཇོག་འབད་ནི་གི་ཐབས་ལམ་ཚུ་འོང་ནི་ཨིནམ་ད་གཞུང་གི་ཧོངས་ལས་ཡང་ཁེ་ཐི་དང་ཕབ་ཆ་ཚུ་བརྩིས་ཏེ་གཞན་མི་དངུལ་འབྲེལ་གྱི་ཞབས་ཏོག་ཚུ་བྱིན་ནི་ཨིན་མས། ལས་འགུལ་འདི་སྤྱི་ལོ་2022ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཡོངས་འབྲེལ་ནང་སྦེ་གཡོ་འཕྲུལ་དང་འཇིགས་སྐུལ་རྐྱབ་མི་ཚུ་ཡོད་པའི་སྐོར་ལས་གོ་བ་དང་དྲི་ཚུ་འབདཝ་འབད་ས་ཡོད་རུང་མི་ཚུ་འཇིགས་སྐུལ་ནང་ཚུད་དོ་ཡོདཔ་ཨིན་མས། ཏེ་གནད་དོན་འདི་གྲོང་གསེབ་ས་གནས་ཚུ་ནང་ཁྱབ་ཆེ་སུ་སྦེ་ཡོདཔ་ད་འདི་ཡང་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ལག་ལེན་འཐབ་མི་དང་ཨང་ཅན་དང་འབྲེལ་བའི་ཤེས་ཡོན་དེ་ཅིག་ར་མེད་མི་ཚུ་ལུ་བྱུངམ་ཨིན་མས། དེ་བཟུམ་མའི་གཡོ་སྒྱུ་དང་མགུ་སྐོར་གྱི་བྱ་ངན་ཚུ་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་མི་དང་འབྲེལ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་ཤར་ཕྱོགས་ཁ་ཐུག་ལུ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་འཕྲལ་ཁམས་ཅིག་ཁར་མཐོ་རིམ་སློབ་གྲྭ་དེ་ནང་ལས་སྡེ་ཚན་ཅིག་གིས་མོང་སྒར་སྔགས་ཚང་ལུ་སོང་ཞིནམ་ལས་མི་སེར་ཚུ་ལུ་ཡོངས་འབྲེལ་གྱི་ཉེན་སྲུང་གི་སྐོར་ལས་གོ་བརྡ་སྤེལ་ནུག། གོ་བརྡ་ལས་རིམ་འདི་ལེགས་ཤོམ་སྦེ་བརྡ་སྤྲོད་འབད་ཚུགས་ནིའི་དོན་ལུ་སྡེ་ཚན་འདི་གིས་ས་གནས་ཀྱི་ཁ་སྐད་ནང་སྦེ་གོ་བ་བཤད་དེ་བྱིན་ནུག། ཏེ་མི་སེར་ཚུ་ལུ་མི་སྡེ་བརྡ་བརྒྱུད་དང་འབད་བཏུབ་དང་མ་བཏུབ་ཚུ་གི་སྐོར་ལས་དང་མི་ངོ་མ་ཤེས་མི་ཚུ་ལས་འཇིགས་འཕྲིན་འོང་པའི་སྐབས་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་ཚུ་བཤད་དེ་བྱིན་ཡོདཔ་ཨིན་མས། དང་ཞག་ཁམས་ཅིག་ཁར་སྔགས་ཚང་རྒེད་འོག་ལས་བཟའ་ཚང་གཅིག་གིས་དངུལ་ཀྲམ་འབུམ་གསུམ་དེ་ཅིག་འཇིགས་སྐུལ་རྐྱབ་མི་ཚུ་ལུ་ཤོར་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་མོང་སྒར་ལུ་དེ་བཟུམ་མའི་བྱ་ངན་ཁག་གཉིས་འབྲེལ་བ་ཡོད་པའི་ཡིག་ཚང་ཚུ་ལུ་སྙན་ཞུ་འབད་མི་ཐོན་ནུག། ཁོང་ཚུ་གིས་ཀོལ་ལྷོདཔ་ད་ཀོལ་ལྷོདཔ་ད་ལུ་དེ་ལས་ཨ་ནི་ཁོང་ཚུ་གིས་ང་བཅས་ཀྱི་བེངཀ་གི་ཨེ་ཀའུནཊ་འདི་ཨཔ་ཌེཊ་འབད་ནི་གི་རན་ནུག་ཟེར་སླབ་སྟེ་ད་དེ་ལས་ཨཔ་ཌེཊ་འབད་ནི་དོན་ལུ་སི་ཨའི་ཌི་གི་ནམ་བར་དང་ཕོན་ནམ་བར་ཨ་ཙི་ལོག་སྟེ་བསྐྱལ་གནང་ཟེར་སླབ་སྟེ་ད་དེ་འབདཝ་ད་ང་བཅས་ཀྱིས་མ་བསྐྱལ། ཨ་ནི་འདི་ད་ལྷོདཔ་ཅིག་ཨ་ནི་སླབ་ཅིག་བོ་ལོཀ་རྐྱབ་ཤེས་ཞུ་ནི། ད་ལྟོ་གི་ཐད་ཁར་འབད་བ་ཅིན་འདི་པོ་ལིསི་ལུ་ཀོལ་བཏང་དགོ་པས་ཟེར་ཧ་གོ་ཡི་དང་། ས་ཆ་ཤུ་མོང་སྒར་རྫོང་ཁག་ག་ཨན་ཅུང་མ་ལ་ཉ་ཐ་ང་ཚང་གི་འོག་གི་ལས། ང་བཅས་ཀྱི་ཡུལ་མི་ཅིག་འཇིགས་སྐུལ་ནང་ཚུད་ཡོད་པའི་སྐོར་ལས་ལོ་རྒྱུས་འདི་མགྱོགས་པ་ར་དར་ཁྱབ་ཡར་སོ་ཡི། ཏེ་འཇིགས་སྐུལ་ནང་ཚུད་མི་འདི་ངེ་གི་མི་ཕོ་བཟའ་ཚང་དེ་གིས་དངུལ་ཀྲམ་280,000དེ་ཅིག་ཤོར་སོ་ནུག། ཏེ་ད་རེས་འཛོམས་འདུ་ནང་གྲལ་ཁར་གཏོགས་ཞིནམ་ལས་དེ་བཟུམ་མའི་ཉེན་ཁ་ཚུ་གི་སྐོར་ལས་ཧ་གོ་ཡི། ཏེ་རང་ག་ཕོན་ག་པ་སོར་སྤྱོད་པའི་ག་དང་། མ་གཞི་རུང་སྨོ་ལགས་འབྲེལ་ཡོད་ཀྱི་ཏེ་ཡིག་ཚང་འདི་ཚུ་གི་ཧོངས་ལས་ད་ཨ་ནི་གཡོ་འཕྲུལ་འདི་ཚུ་གི་ནང་ལས་འཛེམ་དགོ་ཟེར་བའི་གནས་ཚུལ་འདི་སྤེལ་དང་སྤེལ་བཞིན་དུ་ར་འདུག། ཏེ་ཨིན་རུང་ར་འཕྲལ་འཕྲལ་ང་བཅས་ར་སྨོ་ལགས་ཨ་ནི་བཟུམ་སྦེ་སེམས་བག་ཡངས་གུ་དབང་དུ་ཐལ་ཏེ་གི་སྦེ་བྱ་ཐབས་མ་བདེཝ་འདི་ཏེ་ཐོན་ནུག་ཟེར་བའི་གི་ཐད་ཀར་འདི་གོང་ལུ་ཞུ་དོ་བཟུམ་སྦེ་ང་བཅས་ལུ་འདི་མ་ཧེ། ཨིན་རུང་ར་དངུལ་ཁང་གི་ཧོངས་ལས་ཏེ་ང་བཅས་ལུ་ཨ་ནི་སྦེ་གནས་ཚུལ་འདི་ཁོང་གིས་དེ་སྦེ་བཤད་དེ་ཟེར་ཞུ་ནི་ཨིན་ལགས། གནད་དོན་འདི་གུ་ལྷོདཔ་ད་འདི་ད་སྨོ་ལགས་ང་བཅས་ཀྱི་ད་རྒེད་འོག་བདག་སྐྱོང་གི་ཧོངས་ལས་ད་ཐད་ཀར་ཁོང་ལུ་རྒྱབ་སྐྱོར་འབད་གེ་ཟེར་འདི་ང་བཅས་ཀྱིས་འབད་མ་ཚུགས་པའི་གི་ཨིན་པས་ལགས། ཁྲིག་ཁྲིག་ར་འབད་དགོ་པས་ལགས། ཨ་ནི་བཟུམ་འདི་ཏེ་ང་བཅས་མི་སེར་ཚུ་གིས་འདི་མང་ཤོས་ར་མི་ཤེས་པས་ལགས། ཏེ་རོགས་ཀྱིས་ཏི་རུ་བཅུག་བྱིན་གེ་ཟེར་ཁྱོད་ལོ་ཊ་རི་ཐོབ་ནུག་ཟེར་ཨ་ནི་ཕར་ལས་ཨ་ནི་སླབ་པ་ཅིན་སེམས་དགའ་སྦེ་འདི་ཁྲིག་ར་ཨ་ནི་བྱིན་བཞག་མས་པ་ལགས། ཏེ་ད་རེས་འབདཝ་ད་འདི་མི་མང་ཤོས་ཀྱིས་ར་ཧ་གོ་ཡི་ཟེར་ཞུ་ནི་ལགས། མཐོ་རིམ་སློབ་གྲྭའི་ངོ་ཚབ་ཚུ་ཡང་སྡེ་ཚན་སྦེ་བཟོ་ཞིནམ་ལས་ཤར་ཕྱོགས་རྫོང་ཁག་དྲུག་ནང་སོང་ཡོདཔ་ད་ཁོང་ཆ་ཁྱབ་ཀྱིས་སློབ་གྲྭ་དང་ཆོས་སྡེ་དེ་ལས་རྒེད་འོག་ཚུ་ནང་གོ་བརྡ་སྤེལ་ནུག། མི་ཚུ་ལུ་ཨང་ཅན་དང་འབྲེལ་བའི་ཉེན་སྲུང་གི་ཐབས་ལམ་ཚུ་ཡང་བཤད་དེ་བྱིན་ཡོདཔ་ཨིན་མས། ལས་རིམ་དེ་ཡང་འབྲུག་གཞུང་འཕྲུལ་རིག་ལས་སྡེ་དང་BT-CERT ཟེར་མི་ལས་སྡེ་དེ་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིནམ་ད་དེ་ལུ་མ་དངུལ་རྒྱབ་སྐྱོར་དེ་Asia Pacific Network Information Centre དང་Information Society Innovation Fund Asia ཟེར་མི་ལས་སྡེ་ཚུ་གིས་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཤེས་རིག་གི་བརྟག་ཞིབ་2024ཅན་མ་དང་འཁྲིལ་བ་ཅིན་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་མ་བཙུགས་མི་ཚུ་དང་ཕྱདཔ་ད་ལྟེ་བ་ནང་བཙུགས་མི་ཚུ་གི་ཤེས་རིག་གི་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཨ་ལུ་ཚུ་སློབ་གྲྭ་ནང་མ་བཙུགས་པའི་ཧེ་མ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཙུགས་མི་དེ་གིས་རྩེདམོ་རྩེད་དེ་གཞན་དང་འབྲེལ་བ་འཐབ་ཚུགསཔ་ལས་ཤེས་ཡོན་ལྷབ་སྦྱང་འབད་ནི་ལུ་ཕན་ཐོགས་དོ་ཡོདཔ་སྦེ་བཀོད་ནུག། བརྟག་ཞིབ་དང་འཁྲིལཝ་ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་མ་བཙུགས་མི་ཚུ་དང་ཕྱདཔ་ད་ལྟེ་བ་ནང་བཙུགས་མི་ཚུ་གིས་སློབ་རིམ་གསུམ་པ་དང་དྲུག་པའི་རྫོང་ཁ་དང་ཨིང་སྐད་དེ་ལས་རྩིས་དང་ཚན་རིག་གི་ཆོས་ཚན་ཚུ་ནང་གྲུབ་འབྲས་ལེགས་ཤོམ་བཏོན་ཡོདཔ་སྦེ་བཀོད་ནུག། འབྲུག་གི་ཨ་ལུ་གཅེས་སྐྱོང་དང་ཤེས་ཡོན་གོང་འཕེལ་ཚོགས་པ་ནང་ལས་འགོ་དཔོན་ཚུ་གིས་སླབ་མི་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གིས་ཨ་ལུ་ཚུ་ལུ་རྩེདམོ་རྩེད་ནི་དང་ཕར་ཚུར་འབྲེལ་བ་འཐབ་བཅུག་མི་དེ་གིས་ཁ་སླབ་ཐངས་དང་མནོ་བསམ་བཏང་ཐངས་དེ་ལས་རིག་རྩལ་གོང་འཕེལ་བཏང་ནི་ལུ་ཕན་ཐོགས་པས་ཟེར་ཨིན་མས། དེ་བཟུམ་སྦེ་ཨ་ལུ་ཚུ་སློབ་གྲྭ་ཆུང་བའི་ནང་འཛུལཝ་ད་ཡང་ལྷན་ཐབས་འབདཝ་མས་ཟེར་བཤད་ཅི། འབྲེལ་བ་འཐབ་དགོ་པས། ཨ་ནི་འབད་ནི་དེ་གིས་ཏེ་ད་མ་འདྲཝ་མ་འདྲཝ་མཐོང་ཁོང་གིས་མ་འདྲཝ་མ་འདྲཝ་ཚོར་དེ་ལས་མ་འདྲཝ་མ་འདྲཝ་སྤྲོ་འབདཝ་ད་ལུ་ད་ཨ་ནི་ཅིག་ཡོན་ཏན་འདི་ཏེ་ད་ཉིནམ་གཅིག་ནང་ར་ཧ་ལམ་ཅིག་ཁོང་གིས་ཏེ་ད་སོ་སོ་མོ་མི་ཚུ་ཡི་ད་ཕྱདཔ་ད་འདི་ཏེ་ཁྱད་པར་འདི་ཏེ་སྦོམ་ར་ཡོད་ཟེར་ཞུ་དོ་ལགས། གཅེས་སྐྱོང་ནང་བཏང་མི་དང་མ་བཏང་གི་ཨ་ལུ་གཉིས་དེ་ཅིག་ཏེ་ད་དེ་ནང་ལུ་སང་ཕོད་པི་པི་ནང་ལུ་བཙུགས་བཞག་པ་ཅིན་ཏེ་དེ་ནང་ལུ་ད་གནམ་མེད་ས་མེད་ཁྱད་པར་སྦོམ་སྦེ་མཐོང་འོང་ཟེར་ཞུ་དོ་ལགས། རིག་རྩལ་གྱི་ཐོག་ལས་འབད་རུང་ཁ་སླབ་ཐངས་ཀྱི་ཐོག་ལས་འབད་རུང་མི་དང་གཅིག་ཁར་འབྲེལ་བ་འཐབ་ཐངས་ཀྱི་ཐོག་ལས་འབད་རུང་དེ་ནང་ལུ་ཁྱད་པར་སྦོམ་ར་ཡོད་ཟེར་ཞུ་དོ་ལགས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ཨ་ལུའི་ཕམ་ལ་ལུ་ཅིག་གིས་ད་ལྟོ་ཡང་ཨ་ལུ་ཚུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཏང་མི་དེ་གིས་ཆུང་ཀུ་སྒང་ལས་དཔེ་ཆ་ལྷབ་ནི་ལུ་ཨུ་ཚུགས་བསྐྱེད་བཅུགཔ་མས་ཟེར་ཨིན་མས། ཨིན་རུང་ཁོང་གིས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཨ་ལུ་ཚུ་ལུ་ཕྲང་ཕྲང་ས་དཔེ་ཆ་སྟོན་ནི་མེན་པར་རྩེད་རིགས་དང་གཅིག་གིས་གཅིག་ལུ་འབྲེལ་བ་འཐབ་སྟེ་ཤེས་ཡོན་ལྷབ་ནི་གི་དོན་ལུ་ཨིན་ཟེར་བཤད་ཅི། ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཕམ་མང་ཆེ་ཤོས་ཅིག་གི་ཚོར་སྣང་འདི་ག་དེ་སྦེ་འདུག་ཟེར་བ་ཅིན་གཅེས་སྐྱོང་ལྟེ་བ་ནང་ལུ་བཏངམ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལུ་ད་ལྟོ་ཨ་ལུ་མེ་མ་བཏབ་ཨིན་ཟེར། ཨ་ལུ་ལོ་ཆུང་ཀུ་ཨིན་ཟེར། ད་ལྟོ་རྩེདམོ་རྩེ་བའི་གི་དུས་ཚོད་ཨིན་ཟེར། ཏེ་ཁྱིམ་ནང་ལུ་བཞག་དགོ་པས། ཏེ་ད་རུང་མཁས་མཆོག་འདི་ཚུ་གིས་འབདཝ་འདྲཝ་ཅིག་འབད་བ་ཅིན་གཅེས་སྐྱོང་ལྟེ་བ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ཁྱིམ་ནང་ལས་ཡོན་ཏན་ཐོབ་མི་འདི་བ་འདི་གཅེས་སྐྱོང་ལྟེ་བ་ནང་ལུ་ལམ་ལུགས་སྒྲིག་གཞི་ལམ་ལུགས་ལེགས་ཤོམ་སྦེ་ཡོད་ནི་འདི་གིས་ཏེ་ཡོན་ཏན་འདི་རྣམ་པ་སྣ་ཚོགས་སྦེ་ཕར་གཅེས་སྐྱོང་ལྟེ་བ་ནང་ལས་ཐོབ་ཚུགས་ཟེར། གཅེས་སྐྱོང་ལྟེ་བ་ནང་འདི་ཨ་ལུ་འདི་ཚུ་ཉམས་དགའ་ཏོག་ཏོ་སྦེ་ལགས་རྩེདམོ་གི་ཐོག་ལས་སྦེ་དེ་ལས་ཏེ་རྩེདམོ་ཏེ་ད་ང་བཅས་ར་གི་ཌ་ར་མ་བཟུམ་སྦེ་སྨོ་ལགས། དེ་ལས་ཏེ་ཨ་ལུ་འདི་ཚུ་ལུ་ཡོན་ཏན་རྣམ་པ་སྣ་ཚོགས་ཨ་ནི་གི་ཐོག་ལས་སྦེ་ཨ་ལུ་འདི་ཚུ་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་ཡོན་ཏན་འདི་ཚུ་རྣམ་པ་སྣ་ཚོགས་ཨ་ནི་གི་ཐོག་ལས་སྦེ་བྱིནམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་དང་འཁྲིལ་བ་ཅིན་ཨ་ལུ་སྐྱེས་ཚར་ཞིནམ་ལས་ལོ་8ཚུན་ཚོད་ཨ་ལུའི་ཀླདཔ་གོང་འཕེལ་བཏང་ནི་གི་དུས་ཚོད་ཁག་ཆེ་ཏོག་ཏོ་ཅིག་ཨིན་ཟེར་བཀོད་ནུག། དེ་ཡང་ལོ་ཚད་དེ་གི་སྐབས་ལུ་ཨ་ལུའི་གཟུགས་ཁམས་འཕྲོད་བསྟེན་ལེགས་ཤོམ་སྦེ་བདག་འཛིན་འབད་མི་དང་ཤེས་ཡོན་ལྷབ་མི་དེ་གིས་སྦོམ་འགྱོ་སྟེ་མིའི་གྲལ་ཁར་ཚུདཔ་ད་ཡང་མི་སྡེ་ལུ་ཕན་ཐོགས་པའི་ལཱ་འབད་ཚུགས་པའི་གོ་སྐབས་ཡོད་ཟེར་ཨིན་མས། དེ་གིས་སྦེ་རྒྱལ་ཡོངས་ཤེས་རིག་གི་བརྟག་ཞིབ་དེ་གིས་ཨ་ལུ་ཚུ་ལྟེ་བ་ནང་བཙུགས་ཏེ་ཤེས་ཡོན་སྦྱང་མི་དེ་གིས་མཇུག་ལས་མཇུག་སུ་ཨ་ལུའི་མི་ཚེ་ནང་ཕན་ཐོགས་ཡོད་པའི་སྐོར་ལས་དྲན་གསོ་འབདཝ་མས་ཟེར་བཤད་ཅི། SDG གི་ནང་ལས་བལྟ་བ་ཅིན་2030ནང་ལས་འདི་གཅེས་སྐྱོང་ལྟེ་བ་འདི་ཚུ་ནང་ལུ་ཨ་ལུ་ག་ར་བཙུགས་ཚར་དགོཔ་ཨིན་མས་པ་ལགས། དེ་ལས་ཏེ་གཅེས་སྐྱོང་ལྟེ་བ་འབད་དེ་འབད་ཟེར་ཅི་རུང་སྒེར་གྱི་འབད་རུང་འདྲ་གཞུང་གི་འབད་དེ་འབད་ཟེར་ཅི་རུང་འདྲ་ག་ར་ལུ་ཁྱབ་ཚུགསཔ་སྦེ་ར་བཟོ་དགོཔ་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་2029ནང་ལུ་འདི་ཏེ་ད་ཨ་ནི་འདི་འགྲུབ་ཚུགསཔ་སྦེ་ར་འཆར་གཞི་བརྩམ་དོ་ཟེར། ད་འགྲུབ་ཚུགས་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འཆར་གཞི་ལས་རིམ་གཞུང་དང་ང་བཅས་ཀྱི་སྒེར་གྱི་གཅེས་སྐྱོང་ལྟེ་བ་འདི་ཚུ་མཉམ་འབྲེལ་སྦེ་ལཱ་འབད་དེ་འབད་ཟེར་ཅི་རུང་ཡང་ང་བཅས་ར་རྩ་བ་ར་ཕམ་གྱི་ཁ་ཐུག་ལས་ཏེ་གདོང་ཁར་ཐོན་ཏེ་གིས་སྦེ་ཨ་ལུ་གཅེས་སྐྱོང་ལྟེ་བ་འདི་ཁག་ཆེ་ཟེར་ཏེ་ཁོང་གིས་སྦེ་གཅེས་སྐྱོང་ལྟེ་བ་ནང་འབག་འོང་དགོ་པས་ལགས། ད་རུང་བརྟག་ཞིབ་དེ་གིས་སློབ་ཕྲུག་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཙུགས་མི་ཚུ་གིས་ཤེས་ཡོན་གྲུབ་འབྲས་ག་དེ་སྦེ་ར་ཐོན་དོ་ཡོདཔ་ཨིན་ན་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་ཞིབ་འཇུག་འཕྲོ་མཐུད་དེ་འབད་དགོ་པའི་གྲོས་འདེབས་བཀོད་ནུག། དེ་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་གི་ཤེས་ཡོན་གྱི་ལས་རིམ་ཚུ་ལེགས་ཤོམ་དང་ཡར་དྲག་བཏང་ནི་གི་དོན་ལུ་བསྐྱར་ཞིབ་འབད་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཡུ་ཨེསི་ཌོ་ལར་དང་ཕྱདཔ་ད་རྒྱ་གར་གྱི་རུ་པིའི་གནས་གོང་མར་ར་ཕབ་འགྱོ་དོ་ཡོདཔ་ལས་དེ་གིས་རྒྱ་གར་དང་ཡུ་ཨེསི་གི་ཚོང་འབྲེལ་འདི་ག་དེ་སྦེ་འགྱོ་འོང་ག་ཏན་ཏན་ཅིག་མེདཔ་ཨིན་མས། དེ་ཡང་དུས་ཅི་སྤྱི་ཟླ་དང་པའི་ནང་ཡུ་ཨེསི་ཌོ་ལར་གཅིག་ལུ་རུ་པི་86་མ་ལངམ་ཅིག་ཡོད་མི་འདི་ད་རེས་རུ་པི་89་མ་ལངམ་ཅིག་ལུ་ཡར་འཛེགས་སོཔ་ཨིན་མས། དེ་དང་གཅིག་ཁར་དངུལ་ཀྲམ་འདི་རུ་པི་གི་གནས་གོང་དང་བསྟུན་དོ་ཡོདཔ་ལས་ཡུ་ཨེསི་ཌོ་ལར་དང་ཕྱདཔ་ད་དངུལ་ཀྲམ་གྱི་གནས་གོང་འདི་ཡང་མར་ཕབ་སོང་ནུག། ཏེ་དཔལ་འབྱོར་མཁས་མཆོག་ཚུ་དང་འཁྲིལཝ་ད་དེ་སྦེ་གནས་གོང་མར་ཕབ་འགྱོ་མི་དེ་གིས་རྒྱལ་ཁབ་ཀྱི་ཕྱིའི་བུ་ལོན་ཡར་སེང་འགྱོ་ནི་དང་ཁག་ཆེ་བའི་ཅ་ཆས་ནང་འདྲེན་འབདཝ་ད་དེ་གི་གནས་གོང་ཡར་སེང་འགྱོ་ནི་ཨིནམ་སྦེ་ཉེན་བརྡ་འབདཝ་ཨིན་མས། དཔལ་འབྱོར་མཁས་མཆོག་ཚུ་གིས་སླབ་མིའི་ནང་འབྲུག་པའི་ཕྱིའི་བུ་ལོན་མང་ཤོས་ཅིག་ཡུ་ཨེསི་ཌོ་ལར་ནང་འབདཝ་ལས་རུ་པི་གི་གནས་གོང་འདི་འཕྲོ་མཐུད་དེ་ར་ཡར་འཛེགས་པ་ཅིན་དེ་གིས་འབྲུག་ལུ་ཡང་བྱེམ་ཕོག་ནི་མས་ཟེར་ཨིན་མས། དེ་ཡང་བུ་ལོན་གྱི་བགོ་བཤའ་འདི་ཡར་སེང་འགྱོ་ནི་ཨིནམ་ལས་སྐྱིན་འགྲུལ་བཏབ་ནི་འདི་ཡང་ཡར་སེང་འགྱོ་འོང་ཟེར་བཤད་ཅི། ཏེ་དུས་ཅི་སྤྱི་ཟླ་དྲུག་པ་ཚུན་རྒྱལ་ཁབ་ཀྱི་བུ་ལོན་འདི་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་ཡོདཔ་ཨིན་མས། ད་རུང་དཔལ་འབྱོར་མཁས་མཆོག་ཚུ་གིས་སླབ་མིའི་ནང་གནས་གོང་འདི་དངུལ་ཀྲམ་གཅིག་གིས་ར་ཡར་འཛེགས་རུང་དེ་གིས་རྒྱལ་ཁབ་ཀྱི་ཕྱིའི་བུ་ལོན་འདི་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་ཐེབས་སྤྲོད་དགོཔ་ཐོན་ནི་ཨིན་མས། དེ་དང་གཅིག་ཁར་རུ་པི་དང་ཕྱདཔ་ད་ཡུ་ཨེསི་ཌོ་ལར་གྱི་གནས་གོང་འདི་ཡར་སེང་འགྱོ་སྟེ་ར་སྡོད་པ་ཅིན་དེ་གིས་འབྲུག་ལུ་གོང་ཚད་ཡར་སེང་འགྱོ་ནི་བཟུམ་ཅིག་འདུག། དེ་ཡང་འབྲུག་ལུ་ཚོང་འབྲེལ་བརྒྱ་ཆ་80་ལྷགཔ་ཅིག་རྒྱ་གར་དང་འཐབ་དོ་ཡོདཔ་ལས་དེ་སྒང་ཚོང་འབྲེལ་མང་ཤོས་ཅིག་རུ་པི་གི་ཐོག་ལས་འཐབ་ནི་དེ་གིས་ཨིན་མས། ཏེ་དཔལ་འབྱོར་མཁས་པ་ཚུ་གིས་དེ་གིས་ཚོང་གི་གོང་ཚད་ཡར་སེང་འགྱོ་སྟེ་དམིགས་བསལ་གྱིས་ཁྲོམ་ནང་སྡོད་མི་ཚུ་གི་འཚོ་བའི་གནས་སྟངས་ཀྱི་འགྲོ་སོང་ཡར་སེང་འགྱོ་འོང་ཟེར་བའི་ཉེན་བརྡ་འབདཝ་ཨིན་མས། ཏེ་ས་སྣུམ་དང་འཕྲུལ་ཆས་དེ་ལས་སྨན་དང་བཟའ་འཐུང་གི་རིགས་དག་པ་ཅིག་ཡང་གོང་ཡར་འཛེགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་རྒྱ་གར་གྱི་ཐོན་སྐྱེད་འདི་ཚུ་ཡུ་ཨེསི་ཌོ་ལར་ལག་ལེན་འཐབ་སྟེ་ནང་འདྲེན་འབད་དོ་ཡོདཔ་ལས་གོང་ཡར་འཛེགས་མི་དེ་གིས་འབྲུག་ལུ་ཡང་བྱེམ་ཕོག་ནི་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་འདི་དང་ཞག་སྤྱི་ཟླ་ལྔ་པ་ཚུན་ཡུ་ཨེསི་ཌོ་ལར་ས་ཡ་816་ལྷགཔ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་དངུལ་ཀྲམ་གྱི་གནས་གོང་མར་བུད་མི་དེ་གིས་འབྲུག་ལུ་ཡུ་ཨེསི་ཌོ་ལར་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཕན་ཐོགས་ནི་ཨིནམ་མ་ཚད་ཕྱི་རྒྱལ་ཁབ་ལས་འབྲུག་ལུ་དངུལ་བཏང་མི་དེ་ཡང་ཡར་སེང་འགྱོ་ཚུགས་ནི་ཨིན་མས། ཏེ་རུ་པི་དང་དངུལ་ཀྲམ་གྱི་གནས་གོང་མར་བུད་པའི་སྐབས་སྟབས་མ་བདེཝ་དེ་ཅིག་མ་ཐོན་ནི་དོན་ལས་ཕྱི་དངུལ་གསོག་འཇོག་འབད་ནི་དང་ནང་འདྲེན་འབད་སའི་གདམ་ཁ་མང་སུ་བཟོ་ནི་དེ་ལས་ནང་འཁོད་ལུ་བཟོ་སྐྲུན་གྱི་ལཱ་ཡར་དྲག་གཏང་དགོཔ་སྦེ་དཔལ་འབྱོར་མཁས་མཆོག་ཚུ་གིས་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། སང་ཕོད་ལས་དྲུང་འཚོ་དང་གསོ་བའི་འགོ་དཔོན་གོངམ་ཚུ་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་འབད་མི་དགོ་ནི་ཨིནམ་ལས་ནདཔ་ཚུ་བལྟ་ནི་ལུ་དུས་ཚོད་མང་སུ་བྱིན་ཚུགས་ནི་ཨིན་མས། གསོ་བའི་བློན་པོ་གིས་དེ་སྦེ་བཟོ་མི་དེ་ཡང་ན་ཧིང་སྤྱི་ཟླ་བརྒྱད་པའི་ནང་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་མི་གསོ་བའི་གཞི་བསྒྱུར་དང་བསྟུན་ཨིན་ཟེར་གསུངས་ཡི། སྤྱི་ལོ་2023གྱི་གསོ་བའི་བརྟག་ཞིབ་ཅིག་འབད་མི་དང་འཁྲིལཝ་ད་གསོ་བའི་ཞབས་ཏོག་བྱིན་མི་བརྒྱ་ཆ་19དེ་ཅིག་གིས་ཁོང་རའི་ལཱ་འགན་ངོ་མ་དང་བདག་སྐྱོང་གི་ལཱ་གཉིསཔོ་དེ་ཁལ་མཉམ་མ་ཚུགས་མི་ལུ་སེམས་དང་མ་ལྡནམ་སྦེ་བཀོད་ནུག། ད་ལྟོ་འབད་བ་ཅིན་གསོ་བའི་འགོ་དཔོན་གོངམ་ཚུ་གིས་ནདཔ་བལྟ་ནི་ལས་ལྷག་སྟེ་བདག་སྐྱོང་གི་ལཱ་ཡང་འབད་དགོ་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་འབད་བ་ཅིན་དེ་སྦེ་ལཱ་གཉིས་འབད་མི་དེ་གིས་ཞབས་ཏོག་བྱིན་ནི་དང་མི་མང་གསོ་བའི་གྲུབ་འབྲས་ཚུ་ལུ་ཐོ་ཕོག་སྟེ་ཡོདཔ་ལས་ལྷན་ཁག་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་གི་དོན་ལུ་རྫོང་ཁག་གསོ་བའི་འགོ་དཔོན་གསརཔ་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཨིན་རུང་ད་ལྟོ་རྒྱལ་གཞུང་ཞི་གཡོག་ལྷན་ཚོགས་ལས་གནང་བ་སྒུག་པའི་བསྒང་ར་འདུག། ད་རེས་རྒྱལ་ཁབ་ནང་ཡོད་པའི་གསོ་བའི་ལྟེ་བ་ག་ར་རྒྱལ་ཡོངས་གསོ་བའི་ཞབས་ཏོག་གིས་བལྟ་དོ་ཡོད་རུང་ད་ལས་ཕར་ལུང་ཕྱོགས་གཙོ་བསྟེན་སྨན་ཁང་གཉིས་དང་སྨན་ཁང་10དེ་ལས་འབུ་ངན་ཅན་གྱི་རྒྱལ་འཛིན་ནད་རིགས་ལྟེ་བ་ཚུ་ལུ་གཙོ་རིམ་བཟུང་ནི་ཨིན་མས། ཨིན་རུང་གསོ་བའི་ལྟེ་བ་ག་ར་གིས་མི་སྟོབས་དང་གསོ་བའི་ཅ་ཆས་འཛིན་སྐྱོང་གི་ལཱ་ཚུ་རྒྱལ་ཡོངས་གསོ་བའི་ཞབས་ཏོག་གི་འོག་ལུ་ར་སྡོད་དགོ་ནི་ཨིན་མས། ཏེ་གཞི་བསྒྱུར་འདི་གི་ནང་གསེས་ནང་སྨན་གསོ་བའི་སྡེ་ཚན་འདི་རྒྱལ་ཡོངས་ནང་སྨན་ལྟེ་བ་ལུ་རྒྱ་སྐྱེད་འབད་ནི་དང་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལོག་སྟེ་ར་རང་སྐྱོང་སྦེ་ལཱ་འབད་ནི་ཚུ་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། དགོངས་རྫོགས་ཆེ་ལྡན་གྱི་འབྲུག་རྗེ་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. His Majesty the King grants audience to Gyaltshups at Pemathang in Samdrup Jongkhar and first batch of Pelsups in Gelephu. Restoration works underway in flood-hit districts, over 30 bridges and 10 roads severely damaged. And Tala Dam overtopping under control as power generation resumes at major hydropower plants following flood disruption. And now the details. His Majesty the King visited Pemathang Gyalsung Academy in Samdrup Jongkhar to meet with the second cohort of the Gyalsung 2025 batch today. In the afternoon, His Majesty granted an audience to the inaugural cohort of Pelsups in Gelephu. Pelsung is a flagship initiative under the Gelephu Mindfulness City that engages Bhutanese youth in developing innovative and practical solutions for the city's growth. The program provides training, mentorship, and hands-on experience to build leadership, creativity, and collaboration among participants. Hospice and palliative care dedicated to ensuring terminally ill patients spend their final days in comfort and dignity stands at the forefront of compassionate healthcare. Today, the Gyaltshog Gyalpo University of Medical Sciences of Bhutan and the National Referral Hospital, in collaboration with the Asia Pacific Hospice Palliative Care Network, marked World Hospice and Palliative Care Day in the capital today. The palliative care team at the hospital is currently supporting over 160 patients, providing critical care and comfort to those in need. Karma Lhatoo's late mother was diagnosed with a severe form of blood cancer. When doctors said there was no cure, the family hoped her remaining days could be peaceful. He said palliative care made her final days more comfortable, easing her pain while she was bedridden and in pain. It is completely a different approach, transiting from cure to caring. So then, I think this was something very difficult what we faced, but nonetheless, it has helped us a lot. Had it not been a palliative care guidance, we would have gone into invasive care by giving medications, which eventually or other way, giving very painful process to the patients. Since its initiation in 2018, hospice and palliative care in the country has brought comfort to over 900 patients. The Asia Pacific Hospice Palliative Care Network, a regional organization, has supported Bhutan by training health officials in basic palliative care since the program began. In Bhutan, palliative care even extends to patients' home, taking care of not just the body but also the mind and spirit. According to the Atlas of Palliative Care in the Asia Pacific region, palliative care in Bhutan is still in its early stages, with more work needed to expand coverage and raise community awareness. At this point, there's a slight gap at the end to make sure that patients are able to receive medication and care while they are at home. So this can be done better so that patients can choose where they want to be in the last days of their lives. I think if every healthcare professionals are equipped with the basic palliative care skills, you know, then we would be able to cater to our patients in their comfort zone, in their own home, in their own village and gewog. Despite these challenges, Bhutan continues to train health professionals to gradually expand palliative care coverage. Singye Dema, BBS News. When people understand what eDNA is, they become more involved in protecting the environment. eDNA, or environmental DNA, is like tiny traces that animals leave behind in nature. For example, when an animal drinks water, walks on the ground, or sheds hair or skin, small bits of its body remain there. With the new technology in Bhutan, scientists can now detect wild animals using eDNA testing. To raise awareness, a lecturer from the College of Natural Resources is meeting with communities in Punakha to share the benefits of eDNA for wildlife conservation. The people of Yorbo Chiwog in Gyanshari Gewog attended a training on collecting and handling water samples. According to Karma Sherab, a lecturer at the College of Natural Resources currently pursuing his PhD in Switzerland, this is not an ordinary water sample collection. He said that water is the best way to collect and filter eDNA. The process uses water pump, tube, capsule and battery to gather the sample efficiently. After collecting the sample in the capsule, a special liquid is added to preserve the eDNA. Karma Sherab said the samples must be handled carefully to avoid contamination, which can give wrong results. The samples are then sent to the lab at the College of Natural Resources for analysis. There, they take out the DNA and use PCR to make millions of copies so they can study and find out which animals were in the area. For sequencing, the samples are sent to Switzerland. Sequencing is the process of identifying which animal species are in the sample. Unlike camera traps and field surveys that take time and effort, eDNA testing gives quicker results. Simply put, eDNA helps identify which animals live in the area where the water sample was collected. I've been working on the mammals for past 3 years. Till now, we have achieved 90% of detection, which has been detected by the camera trap. So till now, it has been very much successful with the eDNA for detecting the animal, wildlife species. ད་ལས་ཕར་ཏེ་གལ་སྲིད་ག་དེམ་ཅིག་སྦེ་ད་རུང་ཨ་ནི། We have learned how to collect water samples from eDNA testing. If anyone asks to collect water samples for eDNA testing in the future, we can do it easily using the knowledge we gained from the training. སླབ་པ་ཅིན་འབག་སྐྱེལ་ཚུགས་ནི་མས་ཟེར་ཞུ་ནི་ལགས། ང་བཅས་གཅན་གཟན་སྟག་འདི་མི་མཐོང་མས་ཟེར་ཞུ་ནི་ལགས། ཏེ་རུང་གཞུང་གི་ཁ་ཐུག་ལས་ཨ་ནི་སྦེ། We do not see tigers in our nearby forest, but we believe this technology will definitely help us detect and track animals in our locality. We have gained a clear understanding of how the technologies work. Additionally, there is a sacred place above our village that attracts visitors from various places. People from Lunana also travel through this area, so this knowledge will help us raise awareness among them about the presence of wild animals for their own safety. གོ་བརྡ་སྤྲོད་ལས་སྤེལ་ཚུགས་ནི་གི་གོ་སྐབས་ཡང་སྦོམ་འདུག་ཟེར་ཞུ་ནི་ལགས། Bhutan's first eDNA lab opened at the College of Natural Resources in April this year, allowing wildlife analysis to be done locally. Developed by ETH Zurich with support from WWF Bhutan, Bhutan for Life and Bhutan Trust Fund, the lab will not only reduce costs and time to generate results, it will also build up local capacity and support ongoing biodiversity monitoring in Bhutan and the region at large. We can able to do a extraction of DNA and also the PCR. So for sequencing, we are sending outside. So right now we are sending to the Microsynth, which is located in Switzerland, and we are getting a result in 3 to 4 weeks. The researchers said such public training helps people learn and understand which animals live in their area, improving safety for themselves and their community. It also teaches locals how to collect samples, making eDNA analysis more efficient. He plans to expand the training to Gasa as well. For Changa Dorji in Punakha, this is Kinley Bita for BBS News. Last week's floods and landslides triggered by continuous and intense rainfall have left a trail of destruction across the country. The disaster has damaged several bridges, roads, homes, and farmlands. According to the Department of Local Governance and Disaster Management, the southern and western regions, particularly Samtse, Chhukha, Haa, and Dagana, were among the hardest hit. According to the Department of Local Governance and Disaster Management's assessment report, 31 bridges across the country have either sustained major structural damage or been completely washed away. Of the affected bridges, 10 are in Haa, nine in Chhukha, eight in Samtse, two in Wangdue Phodrang, and one in Bumthang. In terms of roads, as per the Department of Surface Transport's Facebook post, 10 roads remain closed, four highways and six district roads. Samtse, Chhukha, Phuentsholing Thromde, Haa, Paro and Dagana reported severe damages to houses and other infrastructure. In Samtse, a house was completely washed away and the drinking water source of Norbugang Higher Secondary School was damaged. In Chhukha, two one-storied houses in Dungna and Lokchina were partially destroyed. Haa reported the loss of two mining camps in Sertena and the complete damage of a bungalow in Anakha. In Bumthang, two houses were partially damaged in Chhoekhor Gewog. Infrastructure damage was also reported in Punakha and Wangdue Phodrang, where retaining walls, irrigation channels, and rural water supply systems were washed away. Tsirang and Zhemgang reported damages to several houses and public facilities, with roofs blown off and walls damaged, including the Zhemgang Dzongda's residence. In Dagana, drinking water sources and several homes sustained major damage across five gewogs. Paro saw the most widespread structural impact, with collapsed protection walls, damaged irrigation channels, and affected religious sites including the Rinpung Dzong and Gomdralo Goenpa. In Phuentsholing, 56 stockyards and the Workforce Management Center were severely affected by flooding along the Amochu. The floods also destroyed over 20 acres of maize, 19 acres of paddy, 27 acres of cardamom, along with orange, mango, and other crops, affecting local food production and livelihoods. The worst hit districts were Dagana, Chhukha, and Zhemgang. Tsirang, Bumthang, Samtse, Wangdue Phodrang, and Paro also reported significant crop losses. Livestock losses were severe as well. In Samtse, 167 layer birds, 65 pigs, 50 local poultry, 15 cows, and 14 goats were lost. In Dagana, two oxen have died, while Haa reported loss of one calf. Tsirang saw three fishery ponds destroyed, and Chhukha reported damage to one fishery pond and lost seven goats. Telephone connectivity has been restored in many areas out of the 236 sites that were initially reported without service. As of the latest update, 22 Bhutan Telecom sites and 18 TashiCell sites remain without connectivity. The floods also caused significant damage to machinery and equipment used in construction and transport. Authorities reported losses of 16 excavators, 30 trucks, 11 light vehicles, nine motorbikes, and five crusher plants across the affected areas. According to the Department of Local Governance and Disaster Management, restoration efforts are underway across the country with priority on Haa, Samtse, and Phuentsholing. In Haa, road clearing teams have removed major blockages and are working on farm roads, while a temporary bypass is planned where the Serchu Bailey Bridge was washed away. In Samtse, Denshuka Gewog remains cut off, with helicopters delivering essential supplies and a temporary bridge under construction. In Phuentsholing, electricity, water, and internet have been restored at the National Workforce Center. Residents were relocated, and agencies are clearing debris and building a temporary barrage to prevent further flooding. Tashi Dekar, BBS News. Plans are underway to set up a 24/7 flood monitoring control room for the Amochu River basin in Phuentsholing. This was discussed during the 39th Bhutan-India Joint Expert Team meeting in Paro, which concluded on Thursday. The two-day meeting reviewed progress on the flood forecasting network for rivers shared by the two countries and approved new activities for the coming year. To discuss more about flood monitoring and early warning systems against rising threat of frequent extreme weather events, we have Tashi Namgyal, Chief Hydrology and Meteorology Officer, with us in the studio. Let's begin with the big picture. Why was it necessary for Bhutan to hold the expert team meeting with India now? Good evening. Thank you for inviting me for this program. And before I answer to the questions, I have to clarify on this. As said from the title of the meeting, is 39th meeting. So this has been happening, I mean, the regular program happening two times a year, and alternately India and Bhutan. So this is a 39th meeting on the joint expert meeting from the Government of India and Bhutan. The very objective of this workshop was to oversee and review the comprehensive scheme that is established for the hydrometeorological and the flood forecasting network that are installed on the rivers that are common to the Bhutan and India. And the meeting was led by the chief engineer from the Indian side, who are from the Central Water Commission, and then from the Bhutan side, it was led by the Director General of the National Center for Hydrology and Meteorology. So why was it necessary for Bhutan to hold the meeting now, la, with India? As I said, this is not a first time. So we have been conducting two times a year. So this is what we are doing is, like, this is a first for this financial year. Again, we will have this similar meeting in the next financial year. The main objective is, as I said, to overview the ongoing activities and also the approve the upcoming planned activities. So it's not the first time in, Yeah, it's not first time, yes. So following up on that, la, what were the main takeaways from the meeting in terms of collaboration between the two countries? So in this particular meeting, there are many takeaways, but I will just, in the interest of time, I'll just explain three. The first and foremost thing, as I mentioned earlier, we were able to review and rectify some of the activities that are ongoing. And the second thing is we are able to approve some of the program that will be implemented in next financial year. Another very important activity was the Bhutan side, we have proposed the 24/7 flood early warning control room that will be established down there in the Phuentsholing. So these are the very important three things that we are able to agreed on from this meeting. So there are, as I said, there are many things that we have also agreed. Yes. So focusing on the Omochu River Basin, la, what activities will this control room manage? When is it expected to be operational, and why wasn't it set up sooner? Thank you. This is very important question. As we just faced the very flood event in 5th October, so the public will think that we have done nothing so far. It's not like that, but we have been doing since 2020 when there was COVID, where our Kidu people, there was colony established. So for that one, we have already established early warning system on the interim basis. What we are doing there is, like, only operational when during the monsoon season from the April to October. So we already established the early warning systems in the upstream of the Amochu Basin, where we have a detection systems are already installed. Now what we need is it has been done in the phase wise. So till now what we are doing is we did not have a control room in the, a dedicated control room in the Amochu. We are using some of the space provided by other agencies. So in this, we find it is very important to have our own dedicated control room. So that is why we have proposed to the JET, 39 JET meeting, and also they have agreed to support this funding. Probably we are expecting in the next financial year we will be able to start and then operational maybe after a year or so. So, having said that, we already have the control rooms there, but we don't have a dedicated. That is what we are for. Yes. So thinking ahead, what new initiatives or activities are planned for the coming year to strengthen Bhutan's flood preparedness? There are a lot of things going on in the center, with the support from the Royal Government Bhutan and also from the donors. So, currently, we are facing a lot of challenges like human resource capacity and also the instrument and technology. So for that front, we have already frameworked so many things. The one of the thing I can explain is, in next financial year, we will be definitely doing the modernization, expansion of the flood warning networks and also 24/7 flood control rooms in different basins. Yes. Also on regional collaboration, how does partnering with India enhance Bhutan's ability to forecast and manage floods more effectively? There are a lot of things we are benefited from this cooperation since this was started in 1990s, and this JET meeting was initiated in 1992. So with this program, we already have the dedicated flood warning networks funded by the Royal Government of India in Bhutan, and also we have around 30 staffs that are paid by the Government of India, and also we receive a number of equipments, and with this, we also receive the capacity building. So with this, we will be able to modernize our flood forecasting capacity and also improve the flood warning services to the public. Yes, la. Thank you so much for joining us live today, la. We really appreciate your time and insights. Thank you. Moving on with other stories, the country's hydropower sector is showing signs of recovery after the flash floods last week, with the overtopping of the Tala Dam now under control and most plants resuming operations. While restoration work continues at Tala, one of the largest power stations, and other affected sites, some projects, including Dagachhu and Suchu, remain shut down for assessment and repairs. According to the Druk Green Power Corporation, maintenance crews successfully accessed the dam top at Tala last evening and lifted the overflow spillway gate, allowing discharge of more water. With the river flows receding, cleaning and restoration work has now begun. All six generating units at the dam are now operating, producing a total of about 900 megawatt electricity. Work is underway to inspect the radial gates and their hydraulic cylinders. Materials and manpower are being mobilized to restore power supply and make the silt flushing tunnel gates operational. Dam experts are expected to arrive tomorrow to inspect the structure and the critical hoisting mechanisms. DGPC says thorough investigation is needed and that it may take some time. Other hydropower plants are also operating, though some remain partially offline. Mangdechhu, Chukha, Kurichhu, Nekachu, Basochhu and Punatsangchhu too are generating electricity under close monitoring. At Punatsangchhu too, five of the six generating units are running, while the sixth unit is under maintenance and is expected to resume operation in a couple of days. Dagachhu remains shut as experts assess damage to the headrace conduit caused by hill slope sinking, while Suchu hydropower project is still offline due to damages to its headrace pipe and access road. Repair teams are on standby to mobilize once road access is restored. This is Kinley Bidha for BBS News. Recognizing the potential of technology in spreading spiritual practice and mindful living, monks, scholars, and students gathered at the Paro College of Education yesterday to discuss how Buddhism can stay relevant in today's fast-changing world. They say technological advancement, often seen as a threat to Buddhism, can actually be an essential tool to spread the Dharma and promote peace if used mindfully. The seminar, titled Buddhism and Its Relevance to Current Global Challenges and Opportunities, brought together voices from across Bhutan to reflect on the importance of preserving Buddhist values in today's fast-changing world. Speakers highlighted that Buddhism offers guidance for personal growth, mental well-being, and social harmony, making it an essential part of Buddhist identity and cultural continuity. ནང་ཆོས་དང་འབྲེལ་བའི་གི་ཏེ་དཔལ་འབྱོར་འདི་ཚུ་ག་དེ་སྦེ་འཛིན་སྐྱོང་འབད་དགོ་ག། ནང་ཆོས་དང་འབྲེལ་བའི་ The seminar explored how we can apply the values of Buddhism in development, in our daily lives, and even in maintaining our mental well-being. I am truly glad to have had the opportunity to take part in it. གོ་སྐབས་ཐོབ། ཏེ་ང་ར་ལུ་ཡོན་ཏན་གསར་པའི་བྱ་ཚིག་ཅིག་ར་ཐོབ་སྦེ་ཏེ་གནམ་མེད་ས་མེད་སྐལ་བ་བཟང་ཡི། Speakers also highlighted how digital technologies and modern tools, from social media to online learning platforms, can be harnessed as means to share, learn, and preserve ancient wisdom, ensuring that timeless values remain relevant in a rapidly evolving society. ང་བཅས་ར་འགྲུལ་འཕྲིན་དང་ཕོན་བཟུམ་ཅིག་འབད་རུང་དེ་ལས་ད་མི་སྡེ་ཨིན་ན་ལུ་ད་ང་བཅས་ར་ཊིཀ་ཊོག་ཕེསི་བུཀ་འདི་ཚུ་ཚར་གཅིག་བ་ཚར་གཅིག་ཡོད། Today, we have all these digital tools, mobile phones, social media, and countless online platforms that occupy much of our attention. Instead of seeing them as distractions, we can use them as bridges to learn about Buddhism. That's how we bring timeless values into our modern lives. ཟུང་འབྲེལ་སྦེ་འགྱོ་ཚུགས་པ་ཅིན་ཏེ་ད་ནང་ཆོས་ཀྱི་ད་གདོང་ལེན་ཟེར་སླབ་སྟེ་འབད་ས་ཅིག་རུང་ར་ཏེ་དེ་ཚུ་གིས་འབད་འགྱོ་ཚུགས་ནི་མས་ཟེར་མནོཝ་མས་ལགས། The seminar also highlighted the deep connection between Buddhism and the Dzongkha language, highlighting the need to preserve both. Organizers say the event was held in response to concerns over the declining use of Dzongkha among younger generations. Conducting discussions and teachings in Dzongkha, they say, plays a vital role in keeping the language thriving. By actively involving students studying Dzongkha, such seminars also help prepare future teachers to pass on not only the language but also the Buddhist wisdom it carries. ང་བཅས་ཀྱི་ནང་ཆོས་ཟེར་རུང་གཙོ་བོ་འདི་ང་བཅས་མཐར་ཐུག་ས་འདི་ག་ཅི་སྨོ་ཟེར་བ་ཅིན་རྫོང་ཁ། Even when we talk about Buddhism, it ultimately connects to the Dzongkha language. Many students today are studying Dzongkha, and seminars like these will not only help them strengthen the language but also prepare future teachers who will pass on that knowledge to thousands of students. That way, we can keep both the language and the wisdom it carries alive. We are also planning to organize more such seminars in the future. ཕུལ་སྦེ་ང་བཅས་ཀྱིས་ལོ་ལྟར་བཞིན་དུ་འགོ་འདྲེན་འཐབ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། The organizers plan to hold more such seminars in the future to help students understand Buddhism better while keeping the Dzongkha language alive. For Karma Samten Wangda in Paro, Tashi Dekar, BBS News. A recap of the headlines. His Majesty the King grants audience to Gyalsups at Pemathang in Samdrup Jongkhar and first batch of Pelsups in Gelephu. Restoration works underway in flood-hit districts, over 30 bridges and 10 roads severely damaged. And Tala Dam overtopping under control as power generation resumes at major hydropower plants following flood disruption. In the weather forecast, partly to mostly cloudy weather is expected over the country with very light rainfall over a few places during the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. རྗེ་བཙུན་དང་ང་བཅས་ཨ་ལུ་ཚུ་ཏེ་ག་ར་ནཱ་ཨོསི་ཊྲེ་ལི་ཡ་ལུ་འོང་དགོ་མི་གི་དོན་དག་གཙོ་བོ་འདི་ར་ང་བཅས་ར་འབྲུག་ཕོ་སྐྱེས་དང་ཨམ་སྲུ་ཨ་ལུ་བུ་ཚུ་ཚུ་ཁྱབ་འོང་མི་ས། Take care, sir. Thank you very much. བཏུབ་ག་ལགས། Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 PM and arriving at 2:05 PM. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་བདག་འཛིན་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. The Department of Surface Transport under the Ministry of Infrastructure and Transport announces that private entities are hereafter allowed and encouraged to establish electric vehicle charging stations at self-identified locations after obtaining necessary approvals from competent authorities. The government will provide a monthly O&M fee of Ngultrum 26,955.26 per station and cover electricity costs. Private entities receiving this support should offer charging services free of cost to users. This arrangement will remain effective until the end of 2029. Interested entities are required to sign a service level agreement with the Department of Surface Transport. For any clarifications, please contact through email unorbu@moit.gov.bt or tsheringdhendup@moit.gov.bt. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Sui Gewog, will be organizing 11th Chomolhari Snow Leopard Mountain Festival 2025 on October 14th and 15th. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. Kuzuzangpo and a very warm welcome to Bhutan This Week, our weekly news magazine program with me, Namgay Dem. Our top stories this week. Hundreds gather at Hindu temple in Thimphu as His Majesty and Her Majesty grant tika and offer prayers on Dasai. Two dead and one missing after heavy rains cause widespread flooding. And economists warn Bhutan could face ripple effect of depreciating Indian rupee against US dollars. His Majesty the King and Her Majesty the Gyaltsuen celebrated Dasai with the people, granting tika and offering prayers in Thimphu. Hundreds of people gathered at the Devi Panchayan temple to celebrate the day together with their majesties. भवाय च नमः, शङ्कराय च महेश्वराय च नमः, शिवाय च शिवतराय च। Dashain is the most important of festivals celebrated by the Bhutanese Hindu community. Families gather on the day to receive tika and blessings from parents and elders. The festival celebrates the victory of good over evil, commemorating the victory of Dharmaraja Ram, a reincarnation of Lord Vishnu, over the demon Ravana. As told in the Ramayana, Lord Ram, an incarnation of Vishnu, is a Dharmaraja, the righteous king. The king is therefore regarded as the embodiment of Vishnu in the form of Lord Ram, a protective figure whose reign is a golden age for the people. स्वाहा स्वधा नमोऽस्तु ते। जयन्ती मङ्गलाकाली भद्रकाली कपालिनी। For the Hindu community, the festival holds deep meaning, celebrating righteousness as well as community and family, where the bonds between king and people, parents and children, and between generations are reinforced. Singye Dema, BBS News. Her Majesty the Gyaltsuen graced the inaugural session of the third annual Pema Symposium at Shechen Khar, Thimphu. The three-day symposium is being held under the theme Empowering Young Minds, Building Futures, Investing in Children and Adolescents' Mental Health and Well-being. The Prime Minister, ministers, senior government officials, and representatives from stakeholder agencies, international organizations, civil society, and education institutions attended the event. The annual Pema Symposium, initiated under the leadership of Her Majesty the Gyaltsuen, serves as a national platform to strengthen collaboration and advance mental health and well-being in Bhutan. This year's symposium focuses on promoting the mental health of children and adolescents and strengthening systems within the health, education, and social sectors. The inaugural session also saw the launch of the National Mental Health Strategy and the BRAVE program, key initiatives to strengthen coordinated national action for mental health and well-being. This is Kipchu for BBS News. Heavy rainfall across the country caused widespread damage, washing away bridges, blocking roads, and disrupting daily life. The Department of Local Governance and Disaster Management reports that some 18 bridges have been destroyed. Damages have been reported in Phuentsholing, Samtse, and several western districts. In Phuentsholing, a quarantine facility at Amochu was partially submerged, while a few individuals stranded opposite Kidu housing were rescued. There have also been several reports of property damage. ཕུན་ཚོགས་གླིང་ལུ་ཏེ་ཨ་མོ་ཆུ་འདི་གནམ་མེད་ས་མེད་འདྲེས་སྦོམ་ཐལ་སྦེ་ཏེ་ཕར་ཀོ་རེན་ཊིན་སེན་ཊར་ནང་ལུ་སྡོད་མི་གི་མི་འདི་ཚུ་ཏེ་ག་ར་ང་བཅས་ར་མར་རེསི་ཀིའུ་ཝར་འདི་ཚུ་འགྱོ་སྦེ་ཏེ་ག་ར་ཁོང་སྟབས་བདེ་ས་ལུ་བཏོན་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ཡོདཔ་ཅིག་མི་བཞི་དེ་ཅིག་ཕར་ཆུ་གི་སྦུག་ལུ་ཏེ་ཁོང་བཏོན་མ་ཚུགས་པར་ལུས་མི་འདི་ཚུ་ཡང་ད་ཅི་ཁམས་ཅིག་ལས་ང་བཅས་ར་ནཱ་མར་ང་བཅས་ར་འབྲུག་གི་དམག་མི་གིས་སྦེ་ཏེ་མར་རྒྱ་གར་དམག་མི་ལུ་སླབ་སྦེ་མར་ལས་ཧེ་ལི་ཀོབ་ཊར་འདི་ཚུ་འོང་སྦེ་ཁོང་ཡང་བཏོན་ཚུགས་ཅི་ལགས། དེ་གི་རྟིང་བདའ་འདི་ར་ང་བཅས་ར་ནཱ་ཧེ་མ་འབདཝ་ད་ལུ་ང་བཅས་ར་ནཱ་འབྲུག་པའི་གི་ཧེ་ལི་ཀོབ་ཊར་འདི་ནཱ་ལས་མར་འགྱོ་མ་ཚུགས་ལགས། འབྲུག་རྒྱལ་གྱི་ཧེ་ལི་ཀོབ་ཊར་འདི་གནམ་གཤིས་གནས་སྟངས་ལེགས་ཤོམ་མེདཔ་ལས། ཏེ་ཤུལ་མ་འབདཝ་ད་ལུ་ནཱ་ལས་མར་ཧེ་ལི་ཀོབ་ཊར་འདི་འཕུར་ཚུགས། དེ་ལས་ཕར་ལས་མི་ཅིག་ཡང་ཏེ་ང་བཅས་ར་འབྲུག་པའི་གི་ཧེ་ལི་ཀོབ་ཊར་གིས་བཏོན་ཡི་ཟེར་ཞུ་ནི། Meanwhile, several gewogs in Chhukha experienced similar damage from swollen rivers. In Bongo, two bridges have been washed away, leaving several gewogs cut off. The bridge connecting Baikunza Gewog and another bridge towards Toktogom has also been washed away. In Dungna, two bridges have been washed away. The bridge connecting Metekha and Dungna gewogs, including another bridge at Tumichu, has been washed away. Two houses have also been buried by landslide. Although no casualties to people have been reported, several cattle have been killed by the landslide. Meanwhile, there are also reports of many roadblocks in the district due to the incessant rainfall. The situation was no better in Samtse. The Bailey Bridge at Jitte, the suspension bridge at Norbugang, and the Bailey Bridge at Denshoka were washed away, while the Bailey Bridge at Diana River was damaged. The bridge over Namche River has been submerged, and one house was affected by a landslide. In Wangdue Phodrang, a man was washed away by the Chuchuna stream in Kazhigyul around noon today. The body was found later this evening. Likewise, in the district, the incessant rainfall triggered flash floods, washing away two wooden bridges in Ekorok Chowk under Gangtey Gyul and leaving some tourists stranded in homestays. Agricultural land and farm roads in Khumbu Jangchey and Taweting Yusa Chiu were also damaged, though the situation has since returned to normal. And in Rubisa Gyul, the Panza RCC bridge was washed away this morning, leaving Ula Chiu completely cut off. In Tsirang, the heavy rainfall has damaged around 1 acre cardamom orchard and three fishery ponds in Pungtenchhu Gyul. There are also reports of paddy fields being damaged by strong winds triggered by the rainfall in Mendigang Gyul. Meanwhile, according to the District Disaster Management Focal Person, no major damage reports have been received from the Gewogs in Dagana so far. However, the official said there are reports of minor farm road blockages in some parts of the district. In Thimphu, heavy rainfall that began last night intensified around 6 this morning, causing the Dechencholing stream to swell and completely closing the road to traffic, leaving residents unable to commute. While no casualties have been reported, residents voiced frustration and concern over the recurring risk of such disaster whenever heavy rain strikes. Today as well, around 6 in the morning, the stream started swelling again. We do not know what might happen again. It's uncertain. We would be very grateful if a bridge could be constructed here, instead of installing home pipes every time such a disaster happens. The Department of Local Governance and Disaster Management is collecting data on the extent of the destruction. The exact figures are expected to be available tomorrow. Tashi Dekar, BBS News. Works to build affordable homes for low-income families under the Green and Resilient Affordable Housing Project are on track. The Infrastructure and Transport Minister assured that the project will complete within the project duration, which ends by June 2028. It will provide secure homes for more than 800 families, easing the country's housing shortage. The minister said that 32 housing units in Trashiyangtse have been completed and were allotted to families in August this year. The project will finish constructing another 32 units in Samdrup Jongkhar by this month and allot them in November. Other sub-projects in Samdrup Jongkhar, Nganglam and two sites in Phuentsholing are under construction, while those in Thimphu, Tzimalakhang, Samtse and Pema Gatshel are at various stages of the design phase. The project initially targeted more than 1,000 units. However, rising construction costs reduced the number to a little more than 800. With 37 million US dollars in financing from the Asian Development Bank, the houses will be constructed across 10 locations, including Thimphu, Samtse, Pema Gatshel and Chukha. མི་སེར་ཉམ་ཆུང་ད་འོང་འབབ་འབད་རུང་སྟོང་ཕྲག་40ལས་ཟླཝ་རེ་གི་འོག་འཇུག། Families with a gross monthly income below 40,000 ngultrum will be prioritized when it comes to allocating the units. Similarly, it will also give priority to single female-headed households, municipal workers, and persons with disabilities. While this is the general criteria, the agency has its own eligibility criteria. དེ་འབདཝ་ད་རོགས་ག་གིས་ཐོབ་ན་གུ་གིས་ཐོབ་ན་དེ་རོགས་ཁོང་ར་ལས་འཛིན་ཁོང་ར་གིས་འདུག་ཟེར། The construction works began since 2022. The minister added that the Ministry of Infrastructure and Transport is developing a national housing strategy with international experts. The strategy will guide future housing policies, covering home ownership, condominium regulations, finance, and long-term sector planning. The strategy will incorporate home ownership schemes with a savings-linked mechanism. This mechanism will enable individuals to save for home ownership While the government will support these efforts through bonuses, subsidies, and other financial incentives. Tashi Dekar, BBS News. Despite continued sensitization and advocacy, people continue to fall victim to online scams. The issue is more rampant in rural areas where the majority of smartphone and social media users lack digital literacy. In a continued effort to mitigate such scams, Jigme Namgyal Engineering College is conducting awareness campaign in the East. Recently, a team from the college visited Ngatsang in Mongar, educating the public about cyber security. To make the awareness program more engaging, the team communicated in local dialect. The rural residents were advised on do's and don'ts on social media and how to handle unknown calls. Not too long ago, a family in Ngatsang Gewog fell victim to voice phishing scam and lost almost 300,000 ngultrum. So far this year, two such scam cases were reported to relevant offices in Mongar. ཁོང་ཚུ་གིས་ཀོལ་ལྷོདཔ་ད་ལུ་ཀོལ་ལྷོདཔ་ད་ལུ་དེ་ལས། We got a call from an unknown man. They were asking us for our CID number and to confirm our mobile number. They said it is to update our bank account. However, knowing it is a scam, we immediately blocked the unknown number. The program today highlighted that in such cases, we must report it to the police. ད་ལྟོ་གི་ཐད་ཁར་འབད་བ་ཅིན་འདི་པོ་ལིསི་ལུ་ཀོལ་བཏང་དགོ་པས། The word of our fellow villager falling victim to such scam spread quickly. The victim is from our gewog and is our relative. The family lost 280,000 ngultrum to scam. Today, after attending such a meeting, we have understood the risks in this digital world. We were told to keep our passwords strong and how to deal with unidentified callers. མ་གཞི་རོགས་སྨོ་ལགས་འབྲེལ་ཡོད་ཀྱི་ཏེ་ཡིག་ཚང་འདི་ཚུ་གི་ཧོངས་ལས་ད། Relevant offices are continuously reminding us through various platforms to be mindful of such scams. But unfortunately, people still fall victim. གི་སྦེ་བྱ་ཐབས་མ་བདེཝ་འདི་ཏེ་ཐོན་ནུག་ཟེར་བའི་གི་ཐད་ཁར་འདི་གོང་ལུ་ཞུ་དོ་བཟུམ་སྦེ་ང་བཅས་ལུ་འདི་མ་ཧེ། ཁྲིག་ཁྲིག་ར་འབད་དགོ་པས་ལགས་ཨ་ནི་བཟུམ་འདི། I think such a workshop should be held regularly because people tend to fall victim easily when they receive scam calls about winning lottery. Now that we attended the campaign, I am sure many will be mindful about it. ད་རིས་འབདཝ་ད་འདི་མི་མང་ཤོས་ཀྱིས་ར་ཧ་གོ་ཡི་ཟེར་ཞུ་ནི་ལགས། The college representatives in teams visited six eastern districts, conducting sessions at schools, monastic institutions, and gewog. Just recently, we also had, like, real cases in our campus as well, and it happened right in front of my eyes. So we had a colleague who got a call, and then it was a foreign number, not our Bhutanese number. And then they were like, they were pretending to be, you know, Bhutanese, and then they were like, "We want this kind of, you know, details, like, you know, your ID and such a, like, PIN and all." So first thing we did was record it. So we recorded it, and then we also confronted the scammer right there, then and there. And then I don't actually remember reporting the police, but that's what we should be doing. People were also sensitized on digital safety practices, including safe mobile use, strong password management, social media safety, two-factor authentication, and ways to handle and report cyberbullying. The program is a joint initiative of GovTech, BT CERT, Jigme Namgyal Engineering College, with funding from Asia Pacific Network Information Center and Information Society Innovation Fund Asia. For Namgyal Wangchuck in Mongar, this is Sangay Chezom for BBS News. According to the National Education Assessment 2024, children who attended early childhood care and development or ECCD centers performed significantly better in studies than those who did not. Studies show this highlights the crucial role of ECCDs in preparing children for school and helping them develop essential life skills through play and interaction. The National Education Assessment 2024 found that children who attended ECCD generally outperformed their peers across almost all measured domains in Dzongkha, English, science, and maths in both grade third and grade fourth. Officials from Bhutan Early Childhood Education and Development Association said that ECCD provides children with stimulating experiences through play, social interaction, and exploration. They said that these will help them develop language, motor, and emotional skills. It also helps children adjust better when they enter primary school. འབྲེལ་བ་འཐབ་དགོ་པས། ཨ་ནི་འབད་ནི་དེ་གིས་ཏེ་ད་མ་འདྲཝ་མ་འདྲཝ་མཐོང་ཁོང་གིས། They learn through interaction by touching, seeing, and exploring their surroundings. In just a single day, children in ECCD centers absorb far more than those who stay at home. For instance, when a child who has attended ECCD joins pre-primary alongside who hasn't, there is a clear difference in their communication skills, confidence, and social interaction. རིག་རྩལ་གྱི་ཐོག་ལས་འབད་རུང་ཁ་སླབ་ཐངས་ཀྱི་ཐོག་ལས་འབད་རུང་མི་དང་གཅིག་ཁར་འབྲེལ་བ་འཐབ་ཐངས་ཀྱི་ཐོག་ལས་འབད་རུང་དེ་ནང་ལུ་ཁྱད་པར་སྦོམ་ར་ཡོད་ཟེར་ཞུ་དོ་ལགས། Despite this, the officials said that some parents still believe that sending children to ECCD centers puts pressure on them to study from a young age. However, they clarified that ECCD is not about formal academic learning, but about learning through play. ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཕམ་མང་ཆེ་ཤོས་ཅིག་གི་ཚོར་སྣང་འདི་ག་དེ་སྦེ་འདུག་ཟེར་བ་ཅིན། Many parents in the country believe that early childhood is only a time for children to play and should be spent at home. However, experts say children learn best in ECCD centers, where play and interactive activities such as drama help them develop important skills and knowledge. ཁྱིམ་ནང་ལས་ཡོན་ཏན་ཐོབ་མི་དེ་བ་འདི་བཅོལ་སྐྱོང་ལྟེ་བ་ནང་ལུ་ལམ་ལུགས་སྒྲིག་གཞི་ལམ་ལུགས་ལེགས་ཤོམ་སྦེ་ཡོད་ནི་དེ་གིས་ཏེ་ཡོན་ཏན་འདི་རྣམ་པ་སྣ་ཚོགས་སྦེ་ཕར་བཅོལ་སྐྱོང་ལྟེ་བ་ནང་ལས་ཐོབ་ཚུགས་ཟེར། According to UNESCO, the years from birth to 8 are a crucial period of brain development. Children who are healthy, safe, and learning during these years are more likely to reach their full potential and contribute meaningfully to society as adults. Officials say the National Education Assessment 2024 findings serve as a reminder that providing children with the right start through ECCD can have long-lasting benefits on their learning, growth, and future success. SDG གི་ནང་ལས་བལྟ་བ་ཅིན་2030ནང་ལས་འདི་བཅོལ་སྐྱོང་ལྟེ་བ་འདི་ཚུ་ནང་ལུ་ཨ་ལུ་ག་ར་བཙུགས་ཚར་དགོཔ་ཨིན་མས་པ་ལགས། དེ་ལས་ The Sustainable Development Goals aim to ensure that by 2030, all children have access to early childhood care and development programs through government and private centers. In Bhutan, we aim to achieve this target by 2029. However, the government and private efforts alone are not enough. Parents must also understand the importance of ECCD and be willing to enroll their children. རྩ་བ་ར་ཕམ་གྱི་ཁ་ཐུག་ལས་ཏེ་གདོང་ཁར་འཐོན་ཏེ་གི་སྦེ་ཨ་ལུ་བཅོལ་སྐྱོང་ལྟེ་བ་འདི་ཁག་ཆེ་ཟེར་ཏེ་ཁོང་གིས་སྦེ་བཅོལ་སྐྱོང་ལྟེ་བ་ནང་འབག་འོང་དགོ་པས་ལགས། Furthermore, the assessment recommends conducting further studies to better understand the performance of students who attended ECCD. It also calls for a review and strengthening of ECCD programs across the country to enhance their quality and effectiveness. For Sangay Chozom, Tashi Dekar, BBS News. The Indian rupee continues to fall against US dollar, weakened by a strong dollar and uncertainties over the India-US trade deal. Indian rupee depreciated from 85.8 in January this year to 88.75. Since ngultrum is pegged to rupee, it also loses its value against the dollar. Economists warn that this depreciation could increase the country's external debt and raise the cost of essential imports. Economists pointed out that Bhutan's external debt, much of which is denominated in US dollars, will come under strain if the rupee continues to depreciate. They say the debt stock will rise, increasing repayment obligations. As of June this year, the country's convertible currency debt stood at nearly 1.12 billion US dollars. Economists say one ngultrum depreciation, or a fall from 85.8 to 86.8 against the US dollar, would increase country's debt by more than 1.12 billion ngultrum. This means Bhutan would need to spend more ngultrum to repay the same amount of dollar debt. Moreover, inflation in Bhutan could rise if the US dollar continues to strengthen against the rupee. More than 80% of Bhutan's trade is with India and most transactions are done in rupees. Economists warn that this could push prices higher and increase the cost of living, particularly in urban areas that rely entirely on store-bought goods. Items such as fuel, machinery, medicines, and certain food products could become more expensive. Since India imports these goods using US dollars, rising costs would also affect Bhutan indirectly. As per RMA's monthly statistical bulletin, the country's foreign exchange reserve stood at more than 816 million US dollars as of May this year, which includes convertible currency, INR, and monetary gold. Weaker Ngultrum could make Bhutan more affordable for dollar-paying tourists and slightly increase remittance earnings. To mitigate the negative effects, the economists suggested building foreign reserves, promoting import substitution, and encouraging domestic production. Experts say the only way to make the economy resilient is by achieving self-sufficiency. This is Kinley Bidha for BBS News. From next year, doctors and chief medical officers will focus solely on patient care. Administrative and management duties will no longer fall under their responsibilities. The health minister said this change is part of the ongoing health transformation approved by the cabinet in August. The move follows the healthcare motion passed last year to relieve doctors of administrative duties and decentralize the National Medical Services roles. According to a health survey conducted in 2023, 19% of healthcare providers were dissatisfied with the balance between clinical and administrative work. Doctors were the most dissatisfied group. Currently, chief medical officers are required to handle administrative duties, including overseeing health facilities in their respective districts while also treating patients. While the centralization of healthcare centers in 20 districts under NMS was aimed at improving efficiency, it also introduced operational challenges for oversight and coordination. Additionally, placing public health centers under CMO supervision shifted their focus from the core mandate of preventive and promotive health to predominantly curative services, resulting in significant reduction in preventive care delivery. The minister said that these additional burdens affected both service delivery efficiency and public health outcomes. So, to ease their workload, the Health Ministry is planning to recruit new district health officers to carry out the administrative and management of health centers. However, the ministry is waiting for the Royal Civil Service Commission's approval. Public health centers, the then BHUs, will be decentralized to their respective Dzongkhag administration. The Dzongkhag health officer will be responsible for overall administration and management of Dzongkhag health sector, supported by chief medical officer and public health officer. The CMO will focus primarily on clinical service delivery, overseeing all hospitals, while public health officer will oversee public health programs, regulatory and policy functions, and management of all public health centers. The National Medical Services, which currently oversees all healthcare centers, will only focus on the two regional referral hospitals, 10 cluster hospitals, and the Royal Centre for Infectious Diseases. However, human resources and medical equipment management of all health centers will still function under the National Medical Services. Other reforms under the health transformation include upgrading the traditional medicine division to the National Center for Traditional Medicines and reinstating operational autonomy to the National Referral Hospital. The ministry aims to complete the transformation by this year. Singye Dema, BBS News. That's all we have for you this week. Join us again next week for yet another edition of Bhutan This Week. Until then, from me and my team here, it's goodbye. རྗེ་བཙུན་དང་ང་བཅས་ཨ་ལུ་ཚུ་ཏེ་ག་ར་ནཱ་ཨོསི་ཊྲེ་ལི་ཡ་ལུ་འོང་དགོ་མི་གི་དོན་དག་གཙོ་བོ་འདི་ར་ང་བཅས་ར་འབྲུག་ཕོ་སྐྱེས་དང་ཨམ་སྲུ་ཨ་ལུ་བུ་ཚུ་ཚུ་ཕྱད་པར་འོངམ་ཨིན་ཟེར། Take care, sir. Thank you very much. བཏུབ་ག་ལགས། Kuzuzangpo, welcome to the English service of BBS News. I am Sonam Pem. Let's begin with the headlines. His Majesty the King grants audience to Gyaltshups at Pemathang in Samdrup Jongkhar and first batch of Pelsups in Gelephu. Restoration works underway in flood-hit districts, over 30 bridges and 10 roads severely damaged. And Tala Dam overtopping under control as power generation resumes at major hydropower plants following flood disruption. And now the details. His Majesty the King visited Pemathang Gyalsung Academy in Samdrup Jongkhar to meet with the second cohort of the Gyalsung 2025 batch today. In the afternoon, His Majesty granted an audience to the inaugural cohort of Pelsups in Gelephu. Pelsung is a flagship initiative under the Gelephu Mindfulness City that engages Bhutanese youth in developing innovative and practical solutions for the city's growth. The program provides training, mentorship, and hands-on experience to build leadership, creativity, and collaboration among participants. Hospice and palliative care, dedicated to ensuring terminally ill patients spend their final days in comfort and dignity, stands at the forefront of compassionate healthcare. Today, the Gyaltshog Gyalpo University of Medical Sciences of Bhutan and the National Referral Hospital, in collaboration with the Asia Pacific Hospice Palliative Care Network, marked World Hospice and Palliative Care Day in the capital today. The palliative care team at the hospital is currently supporting over 160 patients, providing critical care and comfort to those in need. Karma Lhadrup's late mother was diagnosed with a severe form of blood cancer. When doctors said there was no cure, the family hoped her remaining days could be peaceful. He said palliative care made her final days more comfortable, easing her pain while she was bedridden and in pain. It is completely a different approach, transiting from cure to caring. So then, I think this was something very difficult what we faced, but nonetheless, it has helped us a lot. Had it not been a palliative care guidance, we would have gone into invasive care by giving medications, which eventually or other way, giving very painful process to the patients. Since its initiation in 2018, hospice and palliative care in the country has brought comfort to over 900 patients. The Asia Pacific Hospice Palliative Care Network, a regional organization, has supported Bhutan by training health officials in basic palliative care since the program began. In Bhutan, palliative care even extends to patients' home, taking care of not just the body but also the mind and spirit. According to the Atlas of Palliative Care in the Asia Pacific region, palliative care in Bhutan is still in its early stages, with more work needed to expand coverage and raise community awareness. At this point, there's a slight gap at the end to make sure that patients are able to receive medication and care while they are at home. So this can be done better so that patients can choose where they want to be in the last days of their lives. I think if every healthcare professionals are equipped with the basic palliative care skills, you know, then we would be able to cater to our patients in their comfort zone, in their own home, in their own village and gewog. Despite these challenges, Bhutan continues to train health professionals to gradually expand palliative care coverage. Singye Dema, BBS News. When people understand what eDNA is, they become more involved in protecting the environment. eDNA, or environmental DNA, is like tiny traces that animals leave behind in nature. For example, when an animal drinks water, walks on the ground, or sheds hair or skin, small bits of its body remain there. With the new technology in Bhutan, scientists can now detect wild animals using eDNA testing. To raise awareness, a lecturer from the College of Natural Resources is meeting with communities in Punakha to share the benefits of eDNA for wildlife conservation. The people of Yorbo Chiwog in Gyenshari Gewog attended a training on collecting and handling water samples. According to Karma Sherab, a lecturer at the College of Natural Resources currently pursuing his PhD in Switzerland, this is not an ordinary water sample collection. He said that water is the best way to collect and filter eDNA. The process uses water pump, tube, capsule, and battery to gather the sample efficiently. After collecting the sample in the capsule, a special liquid is added to preserve the eDNA. Karma Sherab said the samples must be handled carefully to avoid contamination, which can give wrong results. The samples are then sent to the lab at the College of Natural Resources for analysis. There, they take out the DNA and use PCR to make millions of copies so they can study and find out which animals were in the area. For sequencing, the samples are sent to Switzerland. Sequencing is the process of identifying which animal species are in the sample. Unlike camera traps and field surveys that take time and effort, eDNA testing gives quicker results. Simply put, eDNA helps identify which animals live in the area where the water sample was collected. I've been working on the mammals for past 3 years. Till now, we have achieved 90% of detection, which has been detected by the camera trap. So till now, it has been very much successful with the eDNA for detecting the animal, wildlife species. We have learned how to collect water samples from eDNA testing. If anyone asks to collect water samples for eDNA testing in the future, we can do it easily using the knowledge we gained from the training. We do not see tigers in our nearby forest, but we believe this technology will definitely help us detect and track animals in our locality. We have gained a clear understanding of how the technologies work. Additionally, there is a sacred place above our village that attracts visitors from various places. People from Lunana also travel through this area, so this knowledge will help us raise awareness among them about the presence of wild animals for their own safety. Bhutan's first eDNA lab opened at the College of Natural Resources in April this year, allowing wildlife analysis to be done locally. Developed by ETH Zurich with support from WWF Bhutan, Bhutan for Life and Bhutan Trust Fund, the lab will not only reduce costs and time to generate results, it will also build up local capacity and support ongoing biodiversity monitoring in Bhutan and the region at large. We can able to do a extraction of DNA and also the PCR. So for sequencing, we are sending outside. So right now we are sending to the Microsynth, which is located in Switzerland, and we are getting a result in 3 to 4 weeks. The researchers said such public training helps people learn and understand which animals live in their area, improving safety for themselves and their community. It also teaches locals how to collect samples, making eDNA analysis more efficient. He plans to expand the training to Gasa as well. For Changa Dorji in Punakha, this is Kinley Bidha for BBS News. Last week's floods and landslides triggered by continuous and intense rainfall have left a trail of destruction across the country. The disaster has damaged several bridges, roads, homes, and farmlands. According to the Department of Local Governance and Disaster Management, the southern and western regions, particularly Samtse, Chukha, Haa, and Dagana, were among the hardest hit. According to the Department of Local Governance and Disaster Management's assessment report, 31 bridges across the country have either sustained major structural damage or been completely washed away. Of the affected bridges, 10 are in Haa, nine in Chukha, eight in Samtse, two in Wangdue Phodrang, and one in Bumthang. In terms of roads, as per the Department of Surface Transport's Facebook post, 10 roads remain closed, four highways and six district roads. Samtse, Chukha, Phuentsholing Thromde, Haa, Paro and Dagana reported severe damages to houses and other infrastructure. In Samtse, a house was completely washed away and the drinking water source of Norbugang Higher Secondary School was damaged. In Chukha, two one-storied houses in Dungna and Lokchina were partially destroyed. Haa reported the loss of two mining camps in Sertena and the complete damage of a bungalow in Anakha. In Bumthang, two houses were partially damaged in Chhoekhor Gewog. Infrastructure damage was also reported in Punakha and Wangdue Phodrang, where retaining walls, irrigation channels, and rural water supply systems were washed away. Tsirang and Zhemgang reported damages to several houses and public facilities, with roofs blown off and walls damaged, including the Zhemgang Dzongda's residence. In Dagana, drinking water sources and several homes sustained major damage across five gewogs. Paro saw the most widespread structural impact, with collapsed protection walls, damaged irrigation channels, and affected religious sites including the Rinpung Dzong and Gomdralo Goenpa. In Phuentsholing, 56 stockyards and the Workforce Management Center were severely affected by flooding along the Amochu. The floods also destroyed over 20 acres of maize, 19 acres of paddy, 27 acres of cardamom, along with orange, mango, and other crops, affecting local food production and livelihoods. The worst hit districts were Dagana, Chukha, and Zhemgang. Tsirang, Bumthang, Samtse, Wangdue Phodrang, and Paro also reported significant crop losses. Livestock losses were severe as well. In Samtse, 167 layer birds, 65 pigs, 50 local poultry, 15 cows, and 14 goats were lost. In Dagana, two oxen have died, while Haa reported loss of one calf. Tsirang saw three fishery ponds destroyed, and Chukha reported damage to one fishery pond and lost seven goats. Telephone connectivity has been restored in many areas out of the 236 sites that were initially reported without service. As of the latest update, 22 Bhutan Telecom sites and 18 TashiCell sites remain without connectivity. The floods also caused significant damage to machinery and equipment used in construction and transport. Authorities reported losses of 16 excavators, 30 trucks, 11 light vehicles, nine motorbikes, and five crusher plants across the affected areas. According to the Department of Local Governance and Disaster Management, restoration efforts are underway across the country with priority on Haa, Samtse, and Phuentsholing. In Haa, road clearing teams have removed major blockages and are working on farm roads, while a temporary bypass is planned where the Serchu Bailey Bridge was washed away. In Samtse, Denshuka Gewog remains cut off, with helicopters delivering essential supplies and a temporary bridge under construction. In Phuentsholing, electricity, water, and internet have been restored at the National Workforce Center. Residents were relocated, and agencies are clearing debris and building a temporary barrage to prevent further flooding. Tashi Dekar, BBS News. Plans are underway to set up a 24/7 flood monitoring control room for the Amochu River basin in Phuentsholing. This was discussed during the 39th Bhutan-India Joint Expert Team meeting in Paro, which concluded on Thursday. The two-day meeting reviewed progress on the flood forecasting network for rivers shared by the two countries and approved new activities for the coming year. To discuss more about flood monitoring and early warning systems against rising threat of frequent extreme weather events, we have Tashi Namgyal, Chief Hydrology and Meteorology Officer, with us in the studio. Let's begin with the big picture. Why was it necessary for Bhutan to hold the expert team meeting with India now? Good evening. Thank you for inviting me for this program. And before I answer to the questions, I have to clarify on this. As said from the title of the meeting, is 39th meeting. So this has been happening, I mean, the regular program happening two times a year, and alternately India and Bhutan. So this is a 39th meeting on the joint expert meeting from the Government of India and Bhutan. The very objective of this workshop was to oversee and review the comprehensive scheme that is established for the hydrometeorological and the flood forecasting network that are installed on the rivers that are common to the Bhutan and India. And the meeting was led by the chief engineer from the Indian side, who are from the Central Water Commission, and then from the Bhutan side, it was led by the Director General of the National Center for Hydrology and Meteorology. So why was it necessary for Bhutan to hold the meeting now la, with India? As I said, this is not the first time. So we have been conducting two times a year. So this is what we are doing is, like, this is a first for this financial year. Again, we will have this similar meeting in the next financial year. The main objective is, as I said, to overview the ongoing activities and also the approve the upcoming planned activities. So it's not the first time in, Yeah, it's not first time, yes. So following up on that la, what were the main takeaways from the meeting in terms of collaboration between the two countries la? So in this particular meeting, there are many takeaways, but I will just, in the interest of time, I'll just explain three. The first and foremost thing, as I mentioned earlier, we were able to review and rectify some of the activities that are ongoing. And the second thing is we are able to approve some of the program that will be implemented in next financial year. Another very important activity was the Bhutan side, we have proposed the 24/7 flood early warning control room that will be established down there in the Phuentsholing. So these are the very important three things that we are able to agreed on from this meeting. So there are, as I said, there are many things that we have also agreed. Yes. So focusing on the Omochu River Basin la, what activities will this control room manage? When is it expected to be operational, and why wasn't it set up sooner? Thank you. This is very important question. As we just faced the very flood event in 5th October, so the public will think that we have done nothing so far. It's not like that, but we have been doing since 2020 when there was COVID, where our Kidu people, there was colony established. So for that one, we have already established early warning system on the interim basis. What we are doing there is, like, only operational when during the monsoon season from the April to October. So we already established the early warning systems in the upstream of the Amochu Basin, where we have a detection systems are already installed. Now what we need is it has been done in the phase wise. So till now what we are doing is we did not have a control room in the, a dedicated control room in the Amochu. We are using some of the space provided by other agencies. So in this, we find it is very important to have our own dedicated control room. So that is why we have proposed to the JET, 39 JET meeting, and also they have agreed to support this funding. Probably we are expecting in the next financial year we will be able to start and then operational maybe after a year or so. So, having said that, we already have the control rooms there, but we don't have a dedicated. That is what we are for. Yes. So thinking ahead, what new initiatives or activities are planned for the coming year to strengthen Bhutan's flood preparedness? There are a lot of things going on in the center, with the support from the Royal Government Bhutan and also from the donors. So, currently, we are facing a lot of challenges like human resource capacity and also the instrument and technology. So for that front, we have already frameworked so many things. The one of the thing I can explain is, in next financial year, we will be definitely doing the modernization, expansion of the flood warning networks and also 24/7 flood control rooms in different basins. Yes. Also on regional collaboration, how does partnering with India enhance Bhutan's ability to forecast and manage floods more effectively? There are a lot of things we are benefited from this cooperation since this was started in 1990s, and this JET meeting was initiated in 1992. So with this program, we already have the dedicated flood warning networks funded by the Royal Government of India in Bhutan, and also we have around 30 staffs that are paid by the Government of India, and also we receive a number of equipments, and with this, we also receive the capacity building. So with this, we will be able to modernize our flood forecasting capacity and also improve the flood warning services to the public. Yes, la. Thank you so much for joining us live today, la. We really appreciate your time and insights. Thank you. Moving on with other stories, the country's hydropower sector is showing signs of recovery after the flash floods last week, with the overtopping of the Tala Dam now under control and most plants resuming operations. While restoration work continues at Tala, one of the largest power stations, and other affected sites, some projects, including Dagachhu and Suchu, remain shut down for assessment and repairs. According to the Druk Green Power Corporation, maintenance crews successfully accessed the dam top at Tala last evening and lifted the overflow spillway gate, allowing discharge of more water. With the river flows receding, cleaning and restoration work has now begun. All six generating units at the dam are now operating, producing a total of about 900 megawatt electricity. Work is underway to inspect the radial gates and their hydraulic cylinders. Materials and manpower are being mobilized to restore power supply and make the silt flushing tunnel gates operational. Dam experts are expected to arrive tomorrow to inspect the structure and the critical hoisting mechanisms. DGPC says thorough investigation is needed and that it may take some time. Other hydropower plants are also operating, though some remain partially offline. Mangdechhu, Chukha, Kurichhu, Nekachu, Basochhu and Punatsangchhu too are generating electricity under close monitoring. At Punatsangchhu too, five of the six generating units are running, while the sixth unit is under maintenance and is expected to resume operation in a couple of days. Dagachhu remains shut as experts assess damage to the headrace conduit caused by hill slope sinking, while Suchu hydropower project is still offline due to damages to its headrace pipe and access road. Repair teams are on standby to mobilize once road access is restored. This is Kinley Bidha for BBS News. Recognizing the potential of technology in spreading spiritual practice and mindful living, monks, scholars, and students gathered at the Paro College of Education yesterday to discuss how Buddhism can stay relevant in today's fast-changing world. They say technological advancement, often seen as a threat to Buddhism, can actually be an essential tool to spread the Dharma and promote peace if used mindfully. The seminar, titled Buddhism and Its Relevance to Current Global Challenges and Opportunities, brought together voices from across Bhutan to reflect on the importance of preserving Buddhist values in today's fast-changing world. Speakers highlighted that Buddhism offers guidance for personal growth, mental well-being, and social harmony, making it an essential part of Buddhist identity and cultural continuity. ནང་ཆོས་དང་འབྲེལ་བའི་གི་ཏེ་དཔལ་འབྱོར་འདི་ཚུ་ག་དེ་སྦེ་འཛིན་སྐྱོང་འབད་དགོ་ག། ནང་ཆོས་དང་འབྲེལ་བའི་ The seminar explored how we can apply the values of Buddhism in development, in our daily lives, and even in maintaining our mental well-being. I am truly glad to have had the opportunity to take part in it. གོ་སྐབས་ཐོབ། ཏེ་ང་ར་ལུ་ཡོན་ཏན་གསར་པའི་རྒྱ་ཚད་ཅིག་ར་ཐོབ་སྦེ་ཏེ་གནམ་མེད་ས་མེད་སྐལ་བ་བཟང་ཡི། Speakers also highlighted how digital technologies and modern tools, from social media to online learning platforms, can be harnessed as means to share, learn, and preserve ancient wisdom, ensuring that timeless values remain relevant in a rapidly evolving society. ང་བཅས་ར་འགྲུལ་འཕྲིན་དང་ཕོན་བཟུམ་ཅིག་འབད་རུང་དེ་ལས་ད་མི་སྡེ་ཨིན་ན་ལུ་ད་ང་བཅས་ར་ཊིཀ་ཊོཀ་ཕེསི་བུཀ་འདི་ཚུ་ཚར་གཅིག་བ་ཚར་གཅིག་ཡོད། Today, we have all these digital tools, mobile phones, social media, and countless online platforms that occupy much of our attention. Instead of seeing them as distractions, we can use them as bridges to learn about Buddhism. That's how we bring timeless values into our modern lives. ཟུང་འབྲེལ་སྦེ་འགྱོ་ཚུགས་པ་ཅིན་ཏེ་ད་ནང་ཆོས་ཀྱི་ད་གདོང་ལེན་ཟེར་སླབ་སྟེ་འབད་ས་ཅིག་རུང་ར་ཏེ་དེ་ཚུ་གིས་འབད་འགྱོ་ཚུགས་ནི་མས་ཟེར་མནོཝ་མས་ལགས། The seminar also highlighted the deep connection between Buddhism and the Dzongkha language, highlighting the need to preserve both. Organizers say the event was held in response to concerns over the declining use of Dzongkha among younger generations. Conducting discussions and teachings in Dzongkha, they say, plays a vital role in keeping the language thriving. By actively involving students studying Dzongkha, such seminars also help prepare future teachers to pass on not only the language but also the Buddhist wisdom it carries. ང་བཅས་ཀྱི་ནང་ཆོས་ཟེར་རུང་གཙོ་བོ་འདི་ང་བཅས་མཐར་ཐུག་ས་འདི་ག་ཅི་སྨོ་ཟེར་བ་ཅིན་རྫོང་ཁ། Even when we talk about Buddhism, it ultimately connects to the Dzongkha language. Many students today are studying Dzongkha, and seminars like these will not only help them strengthen the language but also prepare future teachers who will pass on that knowledge to thousands of students. That way, we can keep both the language and the wisdom it carries alive. We are also planning to organize more such seminars in the future. ཕུལ་སྦེ་ང་བཅས་ཀྱིས་ལོ་ལྟར་བཞིན་དུ་འགོ་འདྲེན་འཐབ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། The organizers plan to hold more such seminars in the future to help students understand Buddhism better while keeping the Dzongkha language alive. For Karma Samten Wangda in Paro, Tashi Dekar, BBS News. A recap of the headlines. His Majesty the King grants audience to Gyalsups at Pemathang, Samdrup Jongkhar, and first batch of Pelsups in Gelephu. Restoration works underway in flood-hit districts, over 30 bridges and 10 roads severely damaged. And Tala Dam overtopping under control as power generation resumes at major hydropower plants following flood disruption. In the weather forecast, partly to mostly cloudy weather is expected over the country with very light rainfall over a few places during the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. རྗེ་བཙུན་དང་ང་བཅས་ཨ་ལུ་ཚུ་ཏེ་ག་ར་ནཱ་ཨོསི་ཊྲེ་ལི་ཡ་ལུ་འོང་དགོ་མི་གི་དོན་དག་གཙོ་བོ་འདི་ར་ང་བཅས་ར་འབྲུག་ཕོ་སྐྱེས་དང་ཨམ་སྲུ་ཨ་ལུ་བུ་ཚུ་ཚུ་ཁྱབ་འོང་མི་ཟེར། Take care, sir. Thank you very much. བཏུབ་ག་ལགས། Drukair Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 PM and arriving at 2:05 PM. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. The Department of Surface Transport under the Ministry of Infrastructure and Transport announces that private entities are hereafter allowed and encouraged to establish electric vehicle charging stations at self-identified locations after obtaining necessary approvals from competent authorities. The government will provide a monthly O&M fee of Ngultrum 26,955.26 per station and cover electricity costs. Private entities receiving this support should offer charging services free of cost to users. This arrangement will remain effective until the end of 2029. Interested entities are required to sign a service level agreement with the Department of Surface Transport. For any clarifications, please contact through email unurbu@moit.gov.bt or tsheringdendup@moit.gov.bt. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Sui Gewog, will be organizing 11th Chomolhari Snow Leopard Mountain Festival 2025 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. Kuzuzangpo and a very warm welcome to Bhutan This Week, our weekly news magazine program with me, Namgay Dem. Our top stories this week. Hundreds gather at Hindu temple in Thimphu as His Majesty and Her Majesty grant tika and offer prayers on Dasai. Two dead and one missing after heavy rains cause widespread flooding. And economists warn Bhutan could face ripple effect of depreciating Indian rupee against US dollars. His Majesty the King and Her Majesty the Gyaltsuen celebrated Dasai with the people, granting tika and offering prayers in Thimphu. Hundreds of people gathered at the Devi Panchayan temple to celebrate the day together with their majesties. भवाय च नमः, शङ्कराय च महेश्वराय च नमः, शिवाय च शिवतराय च। Dashain is the most important of festivals celebrated by the Bhutanese Hindu community. Families gather on the day to receive tika and blessings from parents and elders. The festival celebrates the victory of good over evil, commemorating the victory of Dharmaraja Ram, a reincarnation of Lord Vishnu, over the demon Ravana. As told in the Ramayana, Lord Ram, an incarnation of Vishnu, is a Dharmaraja, the righteous king. The king is therefore regarded as the embodiment of Vishnu in the form of Lord Ram, a protective figure whose reign is a golden age for the people. स्वाहा स्वधा नमोऽस्तु ते। जयन्ती मङ्गलाकाली भद्रकाली कपालिनी। For the Hindu community, the festival holds deep meaning, celebrating righteousness as well as community and family, where the bonds between king and people, parents and children, and between generations are reinforced. Singye Dema, BBS News. Her Majesty the Gyaltsuen graced the inaugural session of the third annual Pema Symposium at Shechen Khar, Thimphu. The three-day symposium is being held under the theme Empowering Young Minds, Building Futures, Investing in Children and Adolescents' Mental Health and Well-being. The Prime Minister, ministers, senior government officials, and representatives from stakeholder agencies, international organizations, civil society, and education institutions attended the event. The annual Pema Symposium, initiated under the leadership of Her Majesty the Gyaltsuen, serves as a national platform to strengthen collaboration and advance mental health and well-being in Bhutan. This year's symposium focuses on promoting the mental health of children and adolescents and strengthening systems within the health, education, and social sectors. The inaugural session also saw the launch of the National Mental Health Strategy and the BRAVE program, key initiatives to strengthen coordinated national action for mental health and well-being. This is Kipchu for BBS News. Heavy rainfall across the country caused widespread damage, washing away bridges, blocking roads, and disrupting daily life. The Department of Local Governance and Disaster Management reports that some 18 bridges have been destroyed. Damages have been reported in Phuentsholing, Samtse, and several western districts. In Phuentsholing, a quarantine facility at Amochu was partially submerged, while a few individuals stranded opposite Kidu housing were rescued. There have also been several reports of property damage. ཕུན་ཚོགས་གླིང་ལུ་ཏེ་ཨ་མོ་ཆུ་འདི་གནམ་མེད་ས་མེད་འདྲེས་སྦོམ་ཐལ་སྦེ་ཏེ་ཕར་ཀོ་རེན་ཊིན་སེན་ཊར་ནང་ལུ་སྡོད་མི་གི་མི་འདི་ཚུ་ཏེ་ག་ར་ང་བཅས་ར་མར་རེསི་ཀིའུ་ཝར་འདི་ཚུ་འགྱོ་སྦེ་ཏེ་ག་ར་ཁོང་སྟབས་བདེ་ས་ལུ་བཏོན་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ཡོདཔ་ཅིག་མི་བཞི་དེ་ཅིག་ཕར་ཆུ་གི་སྦུག་ལུ་ཏེ་ཁོང་བཏོན་མ་ཚུགས་པར་ལུས་མི་འདི་ཚུ་ཡང་ད་ཅི་ཁམས་ཅིག་ལས་ང་བཅས་ར་ནཱ་མར་ང་བཅས་ར་འབྲུག་གི་དམག་མི་གིས་སྦེ་ཏེ་མར་རྒྱ་གར་དམག་མི་ལུ་སླབ་སྦེ་མར་ལས་ཧེ་ལི་ཀོབ་ཊར་འདི་ཚུ་འོང་སྦེ་ཁོང་ཡང་བཏོན་ཚུགས་ཅི་ལགས། དེ་གི་རྟིང་བདའ་འདི་ར་ང་བཅས་ར་ནཱ་ཧེ་མ་འབདཝ་ད་ལུ་ང་བཅས་ར་ནཱ་འབྲུག་པའི་གི་ཧེ་ལི་ཀོབ་ཊར་འདི་ནཱ་ལས་མར་འགྱོ་མ་ཚུགས་ལགས། འབྲུག་རྒྱལ་གྱི་ཧེ་ལི་ཀོབ་ཊར་འདི་གནམ་གཤིས་གནས་སྟངས་ལེགས་ཤོམ་མེདཔ་ལས། ཏེ་ཤུལ་མ་འབདཝ་ད་ལུ་ནཱ་ལས་མར་ཧེ་ལི་ཀོབ་ཊར་འདི་འཕུར་ཚུགས། དེ་ལས་ཕར་ལས་མི་ཅིག་ཡང་ཏེ་ང་བཅས་ར་འབྲུག་པའི་གི་ཧེ་ལི་ཀོབ་ཊར་གྱིས་བཏོན་ཡི་ཟེར་ཞུ་ནི། Meanwhile, several gewogs in Chhukha experienced similar damage from swollen rivers. In Bongo, two bridges have been washed away, leaving several chiwogs cut off. The bridge connecting Baikunza Chiwog and another bridge towards Toktogom has also been washed away. In Dungna, two bridges have been washed away. The bridge connecting Metekha and Dungna gewogs, including another bridge at Tumichu, has been washed away. Two houses have also been buried by landslide. Although no casualties to people have been reported, several cattle have been killed by the landslide. Meanwhile, there are also reports of many roadblocks in the district due to the incessant rainfall. The situation was no better in Samtse. The Bailey Bridge at Jitte, the suspension bridge at Norbugang, and the Bailey Bridge at Denshoka were washed away, while the Bailey Bridge at Diana River was damaged. The bridge over Namche River has been submerged, and one house was affected by a landslide. In Wangdue Phodrang, a man was washed away by the Chuchuna stream in Kaji Gyo around noon today. The body was found later this evening. Likewise, in the district, the incessant rainfall triggered flash floods, washing away two wooden bridges in Ekorok Chowk under Gangtey Gyo and leaving some tourists stranded in homestays. Agricultural land and farm roads in Khumbu Jangchey and Taweting Yusa Chiu were also damaged, though the situation has since returned to normal. And in Rubisa Gyo, the Panza RCC bridge was washed away this morning, leaving Ula Chiu completely cut off. In Tsirang, the heavy rainfall has damaged around 1 acre cardamom orchard and three fishery ponds in Pungtenchhu Gyo. There are also reports of paddy fields being damaged by strong winds triggered by the rainfall in Mendigang Gyo. Meanwhile, according to the District Disaster Management Focal Person, no major damage reports have been received from the Gewogs in Dagana so far. However, the official said there are reports of minor farm road blockages in some parts of the district. In Thimphu, heavy rainfall that began last night intensified around 6 this morning, causing the Dechencholing stream to swell and completely closing the road to traffic, leaving residents unable to commute. While no casualties have been reported, residents voiced frustration and concern over the recurring risk of such disasters whenever heavy rain strikes. Today as well, around 6 in the morning, the stream started swelling again. We do not know what might happen again. It's uncertain. We would be very grateful if a bridge could be constructed here, instead of installing home pipes every time such a disaster happens. The Department of Local Governance and Disaster Management is collecting data on the extent of the destruction. The exact figures are expected to be available tomorrow. Tashi Dekar, BBS News. Works to build affordable homes for low-income families under the Green and Resilient Affordable Housing Project are on track. The Infrastructure and Transport Minister assured that the project will complete within the project duration, which ends by June 2028. It will provide secure homes for more than 800 families, easing the country's housing shortage. The minister said that 32 housing units in Trashiyangtse have been completed and were allotted to families in August this year. The project will finish constructing another 32 units in Samdrup Jongkhar by this month and allot them in November. Other sub-projects in Samdrup Jongkhar, Nganglam and two sites in Phuentsholing are under construction, while those in Thimphu, Tzimalakhang, Samtse and Pema Gatshel are at various stages of the design phase. The project initially targeted more than 1,000 units. However, rising construction costs reduced the number to a little more than 800. With 37 million US dollars in financing from the Asian Development Bank, the houses will be constructed across 10 locations, including Thimphu, Samtse, Pema Gatshel and Chukha. མི་སེར་ཉམ་ཆུང་ད་འོང་འབབ་འབད་རུང་40,000 ལས་ཟླཝ་རེ་གི་འོག་འཇུག། Families with a gross monthly income below 40,000 ngultrum will be prioritized when it comes to allocating the units. Similarly, it will also give priority to single female-headed households, municipal workers, and persons with disabilities. While this is the general criteria, the agency has its own eligibility criteria. དེ་འབདཝ་ད་རོགས་ག་གིས་ཐོབ་ན་གུ་གིས་ཐོབ་ན་དེ་རོགས་ཁོང་ར་ལས་འཛིན་ཁོང་ར་གིས་འདུག་ཟེར། The construction works began since 2022. The minister added that the Ministry of Infrastructure and Transport is developing a national housing strategy with international experts. The strategy will guide future housing policies, covering home ownership, condominium regulations, finance, and long-term sector planning. The strategy will incorporate home ownership schemes with a savings-linked mechanism. This mechanism will enable individuals to save for home ownership While the government will support these efforts through bonuses, subsidies, and other financial incentives. Tashi Dekar, BBS News. Despite continued sensitization and advocacy, people continue to fall victim to online scams. The issue is more rampant in rural areas where the majority of smartphone and social media users lack digital literacy. In a continued effort to mitigate such scams, Jigme Namgyal Engineering College is conducting awareness campaign in the East. Recently, a team from the college visited Ngatsang in Mongar, educating the public about cyber security. To make the awareness program more engaging, the team communicated in local dialect. The rural residents were advised on do's and don'ts on social media and how to handle unknown calls. Not too long ago, a family in Ngatsang Gewog fell victim to voice phishing scam and lost almost 300,000 ngultrum. So far this year, two such scam cases were reported to relevant offices in Mongar. ཁོང་ཚུ་གིས་ཀོལ་ལྷོདཔ་ད་ལུ་ཀོལ་ལྷོདཔ་ད་ལུ་དེ་ལས། We got a call from an unknown man. They were asking us for our CID number and to confirm our mobile number. They said it is to update our bank account. However, knowing it is a scam, we immediately blocked the unknown number. The program today highlighted that in such cases, we must report it to the police. ད་ལྟོ་གི་ཐད་ཁར་འབད་བ་ཅིན་འདི་པོ་ལིསི་ལུ་ཀོལ་བཏང་དགོ་པས། The word of our fellow villager falling victim to such scam spread quickly. The victim is from our gewog and is our relative. The family lost 280,000 ngultrum to scam. Today, after attending such a meeting, we have understood the risks in this digital world. We were told to keep our passwords strong and how to deal with unidentified callers. མ་གཞི་རོགས་སྨོ་ལགས་འབྲེལ་ཡོད་ཀྱི་ཏེ་ཡིག་ཚང་འདི་ཚུ་གི་ཧོངས་ལས་ད། Relevant offices are continuously reminding us through various platforms to be mindful of such scams. But unfortunately, people still fall victim. གི་སྦེ་བྱ་ཐབས་མ་བདེཝ་འདི་ཏེ་ཐོན་ནུག་ཟེར་བའི་གི་ཐད་ཁར་འདི་གོང་ལུ་ཞུ་དོ་བཟུམ་སྦེ་ང་བཅས་ལུ་འདི་མ་ཧེ། ཁྲིག་ཁྲིག་ར་འབད་དགོ་པས་ལགས་ཨ་ནི་བཟུམ་འདི། I think such a workshop should be held regularly because people tend to fall victim easily when they receive scam calls about winning lottery. Now that we attended the campaign, I am sure many will be mindful about it. ད་རིས་འབདཝ་ད་འདི་མི་མང་ཤོས་ཀྱིས་ར་ཧ་གོ་ཡི་ཟེར་ཞུ་ནི་ལགས། The college representatives in teams visited six eastern districts, conducting sessions at schools, monastic institutions, and gewog. Just recently, we also had, like, real cases in our campus as well, and it happened right in front of my eyes. So we had a colleague who got a call, and then it was a foreign number, not our Bhutanese number. And then they were like, they were pretending to be, you know, Bhutanese, and then they were like, "We want this kind of, you know, details, like, you know, your ID and such a, like, PIN and all." So first thing we did was record it. So we recorded it, and then we also confronted the scammer right there, then and there. And then I don't actually remember reporting the police, but that's what we should be doing. People were also sensitized on digital safety practices, including safe mobile use, strong password management, social media safety, two-factor authentication, and ways to handle and report cyberbullying. The program is a joint initiative of GovTech, BT CERT, Jigme Namgyal Engineering College, with funding from Asia Pacific Network Information Center and Information Society Innovation Fund Asia. For Namgyal Wangchuck in Mongar, this is Sangay Chezom for BBS News. According to the National Education Assessment 2024, children who attended early childhood care and development or ECCD centers performed significantly better in studies than those who did not. Studies show this highlights the crucial role of ECCDs in preparing children for school and helping them develop essential life skills through play and interaction. The National Education Assessment 2024 found that children who attended ECCD generally outperformed their peers across almost all measured domains in Dzongkha, English, science, and maths in both grade third and grade fourth. Officials from Bhutan Early Childhood Education and Development Association said that ECCD provides children with stimulating experiences through play, social interaction, and exploration. They said that these will help them develop language, motor, and emotional skills. It also helps children adjust better when they enter primary school. འབྲེལ་བ་འཐབ་དགོ་པས། ཨ་ནི་འབད་ནི་དེ་གིས་ཏེ་ད་མ་འདྲཝ་མ་འདྲཝ་མཐོང་ཁོང་གིས། They learn through interaction by touching, seeing, and exploring their surroundings. In just a single day, children in ECCD centers absorb far more than those who stay at home. For instance, when a child who has attended ECCD joins pre-primary alongside who hasn't, there is a clear difference in their communication skills, confidence, and social interaction. རིག་རྩལ་གྱི་ཐོག་ལས་འབད་རུང་ཁ་སླབ་ཐངས་ཀྱི་ཐོག་ལས་འབད་རུང་མི་དང་གཅིག་ཁར་འབྲེལ་བ་འཐབ་ཐངས་ཀྱི་ཐོག་ལས་འབད་རུང་དེ་ནང་ལུ་ཁྱད་པར་སྦོམ་ར་ཡོད་ཟེར་ཞུ་དོ་ལགས། Despite this, the officials said that some parents still believe that sending children to ECCD centers puts pressure on them to study from a young age. However, they clarified that ECCD is not about formal academic learning, but about learning through play. ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཕམ་མང་ཆེ་ཤོས་ཅིག་གི་ཚོར་སྣང་འདི་ག་དེ་སྦེ་འདུག་ཟེར་བ་ཅིན། Many parents in the country believe that early childhood is only a time for children to play and should be spent at home. However, experts say children learn best in ECCD centers, where play and interactive activities such as drama help them develop important skills and knowledge. ཁྱིམ་ནང་ལས་ཡོན་ཏན་ཐོབ་མི་དེ་བ་འདི་བཅོལ་སྐྱོང་ལྟེ་བ་ནང་ལུ་ལམ་ལུགས་སྒྲིག་གཞི་ལམ་ལུགས་ལེགས་ཤོམ་སྦེ་ཡོད་ནི་དེ་གིས་ཏེ་ཡོན་ཏན་འདི་རྣམ་པ་སྣ་ཚོགས་སྦེ་ཕར་བཅོལ་སྐྱོང་ལྟེ་བ་ནང་ལས་ཐོབ་ཚུགས་ཟེར། According to UNESCO, the years from birth to 8 are a crucial period of brain development. Children who are healthy, safe, and learning during these years are more likely to reach their full potential and contribute meaningfully to society as adults. Officials say the National Education Assessment 2024 findings serve as a reminder that providing children with the right start through ECCD can have long-lasting benefits on their learning, growth, and future success. SDG གི་ནང་ལས་བལྟ་བ་ཅིན་2030ནང་ལས་འདི་བཅོལ་སྐྱོང་ལྟེ་བ་འདི་ཚུ་ནང་ལུ་ཨ་ལུ་ག་ར་བཙུགས་ཚར་དགོཔ་ཨིན་མས་པ་ལགས། དེ་ལས The Sustainable Development Goals aim to ensure that by 2030, all children have access to early childhood care and development programs through government and private centers. In Bhutan, we aim to achieve this target by 2029. However, the government and private efforts alone are not enough. Parents must also understand the importance of ECCD and be willing to enroll their children. རྩ་བ་ར་ཕམ་གྱི་ཁ་ཐུག་ལས་ཏེ་གདོང་ཁར་འཐོན་ཏེ་གི་སྦེ་ཨ་ལུ་བཅོལ་སྐྱོང་ལྟེ་བ་འདི་ཁག་ཆེ་ཟེར་ཏེ་ཁོང་གིས་སྦེ་བཅོལ་སྐྱོང་ལྟེ་བ་ནང་འབག་འོང་དགོ་པས་ལགས། Furthermore, the assessment recommends conducting further studies to better understand the performance of students who attended ECCD. It also calls for a review and strengthening of ECCD programs across the country to enhance their quality and effectiveness. For Sangay Chozom, Tashi Dekar, BBS News. The Indian rupee continues to fall against US dollar, weakened by a strong dollar and uncertainties over the India-US trade deal. Indian rupee depreciated from 85.8 in January this year to 88.75. Since ngultrum is pegged to rupee, it also loses its value against the dollar. Economists warn that this depreciation could increase the country's external debt and raise the cost of essential imports. Economists pointed out that Bhutan's external debt, much of which is denominated in US dollars, will come under strain if the rupee continues to depreciate. They say the debt stock will rise, increasing repayment obligations. As of June this year, the country's convertible currency debt stood at nearly 1.12 billion US dollars. Economists say one ngultrum depreciation, or a fall from 85.8 to 86.8 against the US dollar, would increase country's debt by more than 1.12 billion ngultrum. This means Bhutan would need to spend more ngultrum to repay the same amount of dollar debt. Moreover, inflation in Bhutan could rise if the US dollar continues to strengthen against the rupee. More than 80% of Bhutan's trade is with India and most transactions are done in rupees. Economists warn that this could push prices higher and increase the cost of living, particularly in urban areas that rely entirely on store-bought goods. Items such as fuel, machinery, medicines, and certain food products could become more expensive. Since India imports these goods using US dollars, rising costs would also affect Bhutan indirectly. As per RMA's monthly statistical bulletin, the country's foreign exchange reserve stood at more than 816 million US dollars as of May this year, which includes convertible currency, INR, and monetary gold. Weaker ngultrum could make Bhutan more affordable for dollar-paying tourists and slightly increase remittance earnings. To mitigate the negative effects, the economists suggested building foreign reserves, promoting import substitution, and encouraging domestic production. Experts say the only way to make the economy resilient is by achieving self-sufficiency. This is Kinley Bidha for BBS News. From next year, doctors and chief medical officers will focus solely on patient care. Administrative and management duties will no longer fall under their responsibilities. The health minister said this change is part of the ongoing health transformation approved by the cabinet in August. The move follows the healthcare motion passed last year to relieve doctors of administrative duties and decentralize the National Medical Services roles. According to a health survey conducted in 2023, 19% of healthcare providers were dissatisfied with the balance between clinical and administrative work. Doctors were the most dissatisfied group. Currently, chief medical officers are required to handle administrative duties, including overseeing health facilities in their respective districts while also treating patients. While the centralization of healthcare centers in 20 districts under NMS was aimed at improving efficiency, it also introduced operational challenges for oversight and coordination. Additionally, placing public health centers under CMO supervision shifted their focus from the core mandate of preventive and promotive health to predominantly curative services, resulting in significant reduction in preventive care delivery. The minister said that these additional burdens affected both service delivery efficiency and public health outcomes. So, to ease their workload, the Health Ministry is planning to recruit new district health officers to carry out the administrative and management of health centers. However, the ministry is waiting for the Royal Civil Service Commission's approval. Public health centers, the then BHUs, will be decentralized to their respective Dzongkhag administration. The Dzongkhag health officer will be responsible for overall administration and management of Dzongkhag health sector, supported by chief medical officer and public health officer. The CMO will focus primarily on clinical service delivery, overseeing all hospitals, while public health officer will oversee public health programs, regulatory and policy functions, and management of all public health centers. The National Medical Services, which currently oversees all healthcare centers, will only focus on the two regional referral hospitals, 10 cluster hospitals, and the Royal Centre for Infectious Diseases. However, human resources and medical equipment management of all health centers will still function under the National Medical Services. Other reforms under the health transformation include upgrading the traditional medicine division to the National Center for Traditional Medicines and reinstating operational autonomy to the National Referral Hospital. The ministry aims to complete the transformation by this year. Singye Dema, BBS News. That's all we have for you this week. Join us again next week for yet another edition of Bhutan This Week. Until then, from me and my team here, it's goodbye. ར་ཏེ་ལས་རིམ་བཟོ་ལྷོད་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་ཉན་གསན་གནང་ཟེར་ཞུ་ནི། རྩ་ཚན་23པ་བཙག་འཐུ། དང་པ་རྩ་ཁྲིམས་ཆེན་མོ་དེའི་ནང་གསལ་ལྟར་གཞུང་གི་གཞི་གནས་དེ་མི་སེར་སྤྱིར་གྱི་བསམ་དོན་ཨིནམ་ད་བསམ་དོན་དེ་དུས་མཚམས་ཅན་གྱི་བཙག་འཐུའི་ཐོག་ལས་གསལ་སྟོན་འབད་དགོ། གཉིས་པ། མི་གཅིག་གིས་བཙག་འཐུ་གཅིག་ནང་གསང་བའི་ཚོགས་རྒྱན་ཐོག་ལས་ནཱ་བློན་ཚོགས་རྒྱན་ཐད་ཀར་བཙུགས་ནིའི་ཐོབ་དབང་ཡོད་མི་དེ་ཡང་གལ་སྲིད་མི་ངོ་དེ་ཀ་པ་མི་ཁུངས་ལག་ཁྱེར་གྱི་སྒྲུབ་བྱེད་སྟོན་ནི་ཡོད་པའི་འབྲུག་པའི་མི་སེར་དང་ཁ་པ་སྐྱེས་ལོ་18ལས་མ་ཆུང་བ། ག་པ་བཙག་འཐུའི་ཚེས་གྲངས་ཀྱི་སྔ་གོང་ལས་ལོ་ངོ་གཅིག་ལས་